པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སངས་རྒྱས་ཀྱི་རིང་བསྲེལ་འདི་ཐིམ་ཕུག་བཀྲ་ཤིས་ཆོས་རྫོང་ནང་ཕེབས་བསུ་ཞུ་ཡོདཔ་ཨིན་མས། ཏེ་རིང་བསྲེལ་འདི་རྒྱ་གར་ལས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་གཙོས་ཏེ་ཏེ་བསུ་བ་སེར་སྦྲེང་དང་བཅས་པའི་ཕེབས་བསུ་ཞུ་ནུག། ཏེ་རིང་བསྲེལ་ཕེབས་བསུ་ཞུ་ས་ལུ་ནང་སྲིད་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་རྒྱ་གར་སྐུ་ཚབ་ཡིག་ཚང་ནང་ལས་འགོ་དཔོན་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ཁ་ཙ་དགེ་རྡོར་ཚོང་འབྲེལ་མཐོ་རིམ་སློབ་གྲྭ་གིས་ལཱ་གཡོག་གི་གོ་སྐབས་དང་ཏེ་སློབ་ཕྲུག་ཚུ་གི་རིག་རྩལ་གཉིས་འབྲེལ་བ་ཡར་དྲག་གཏང་ནི་གི་དོན་ལུ་གནས་སྐབས་ལཱ་གཡོག་གི་ལས་རིམ་ཅིག་འགོ་བཙུགས་ཡོདཔ་ཨིན་མས། ཏེ་ཟླཝ་6་གི་སྦྱོང་བརྡར་ལས་རིམ་འདི་གིས་སློབ་ཕྲུག་ཚུ་མཐོ་རིམ་ཤེས་ཚད་མཐར་མ་འཁྱོལ་བའི་གི་ཧེ་མ་ཏེ་ལཱ་གཡོག་གི་ཉམས་མྱོང་ཐོབ་ཚུགས་ནི་ལུ་དམིགས་ཏེ་བསྐྱེདཔ་ཨིན་མས། Different representative of different organization. ལས་རིམ་འདི་གིས་སློབ་ཕྲུག་350་ལྷགཔ་ཅིག་འབད་མི་སྡེ་ཚན་དང་པ་འདི་གིས་ཤུལ་མའི་ཟླཝ་ལས་སྦྱོང་བརྡར་ལས་རིམ་འགོ་བཙུགས་ནི་ཨིནམ་ད་སྦྱོང་བརྡར་འདི་ཡང་ལོ་ངོ་བཞི་པའི་གི་སློབ་ཚན་གྱི་སློབ་དེབ་གྲུབ་པའི་སྐབས་ལུ་འགོ་འདྲེན་འཐབ་ནི་ཨིན་མས། ཏེ་ཁོང་སློབ་ཕྲུག་ཚུ་གིས་སླབ་མིའི་ནང་དེ་བཟུམ་གྱི་ལས་རིམ་ལས་བརྟེན་ལཱ་གཡོག་གི་དགོས་མཁོ་ཚུ་ག་དེ་སྦེ་ར་དགོཔ་ཨིན་ན་ཚུ་ཧ་གོ་ཚུགས་ཟེར་ཨིན་མས། དགེ་རྡོར་ནང་ལས་ལྷབ་མི་གི་ཡོན་ཏན་འདི་ཏེ་ང་བཅས་ར་གི་ཏེ་ཡིག་ཚང་ནང་ལས་མར་ཏེ་ཐེམ་ཐད་ཀར་ལས་མར་དེ་བཟུམ་ཏེ་ལཱ་འབད་ཐོབ། དེ་དང་གཅིག་ཁར་ལུ་ཏེ་མ་འོངས་པ་ནང་ལུ་ཡང་ཏེ་ང་བཅས་ར་ལོ་ངོ་བཞི་གི་རིང་ལུ་ཏེ་ཟླཝ་6་ཏེ་ཨིན་ཊརན་ཤིབ་འབད་མི་འདི་ལས་བརྟེན་ཏེ་གིས་སྦེ་ཏེ་ཕན་ནི་ཏེ་ང་བཅས་ར་མ་འོངས་པ་ནང་ལུ་ལཱ་འབད་བའི་སྐབས་སུ་ལས་ཏེ་འཇམ་ནི་མས་ཞུ་ནི་ཨིན་ལགས། ད་ལྟོ་དཔེ་ཆ་ལྟ་བའི་སྒང་ཡོད་པ་ལགས། ད་ཤུལ་ལས་ཨ་ནི་དཔེ་ཆ་ལྟ་ཚར་སྦེ་ད་ལཱ་འབད་ནི་གི་དོན་ལས་གྲ་སྒྲིག་འགྱོ་ཚུགསཔ་བཟོ་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་དོ་ལགས། ཏེ་མ་འོངས་པ་འདི་ང་བཅས་ར་ན་གཞོན་ང་བཅས་ར་གི་ནུ་གཅུང་ནུམོ་ཏེ་ག་ར་གི་དོན་ལས་གོ་སྐབས་སྦོམ་བཟོ་ཚུགས་པས་ཟེར་ཞུ་ནི་ལགས། ཏེ་ཁོང་སློབ་ཕྲུག་རེ་རེ་གིས་རང་སོའི་སྦྱོང་བརྡར་གྱི་ཞུ་བ་ཚུ་བཏང་དགོཔ་ད་མཐོ་རིམ་སློབ་གྲྭ་གིས་འབད་བ་ཅིན་སློབ་ཕྲུག་ཚུ་གིས་ལཱ་འབད་སའི་ས་ཁོངས་ནང་སྟབས་མ་བདེ་བའི་གནད་དོན་ཚུ་ག་ནི་ཡང་འོང་མ་བཅུག་ནིའི་དོན་ལས་ལྟ་རྟོག་དང་ལམ་སྟོན་ཚུ་འབད་འོང་ཟེར་ཨིན་མས། དེ་མ་ཚད་མཐོ་རིམ་སློབ་གྲྭ་གིས་སློབ་ཕྲུག་ཚུ་རྒྱལ་ས་ལྟེ་བ་ནང་རྐྱངམ་ཅིག་མེན་པར་རྫོང་ཁག་གཞན་ཚུ་ནང་དང་ཕྱི་རྒྱལ་ཚུ་ནང་ཡང་སྦྱོང་བརྡར་འབད་བར་བཏང་ནི་གི་འཆར་གཞི་ཚུ་ཡང་འདུག། I believe that for the students particularly, before they graduate, སློབ་ཕྲུག་འདི་ཚུ་གིས་ལཱ་གཡོག་གི་གོ་སྐབས་དང་ཁེ་ཕན་ཚུ་གི་སྐོར་ལས་སློབ་གྲྭ་འདི་ལས་མཐར་འཁྱོལ་མ་འགྱོ་བའི་ཧེ་མ་ལས་ར་ཤེས་པས། དེ་འབདཝ་ལས་མ་འོངས་པའི་ན་གཞོན་སྒྲིང་སྒྲིང་བཟོ་ནི་གི་གོ་སྐབས་བཟངམ་ཅིག་ཨིན། Participate in developing the next generation of talents. Human resource ནང་ལུ་ང་བཅས་ཀྱི་ནང་ལུ་ལ་ལུ་ཅིག་མི་རློབས་མ་ལངམ་ད་ལུ་ལགས་ང་བཅས་ཁོང་འདི་ཚུ་སབ་སི་ཊིའུཊ་སྦེ་བཏང་རུང་བཏུབ་པས་ལགས་གཅིག་འདི་ལགས། ཏེ་གཉིས་འབདཝ་ད་ལུ་ལགས་ང་བཅས་ཁ་ཐུག་ལས་འབད་རུང་ད་ཨིན་ཊར་བིའུ་རྐྱབ་ད་ལུ་ཚར་གཅིག་གུ་སྦེ་ང་བཅས་ཨིན་ཊར་བིའུ་རྐྱབ་སྦེ་ང་བཅས་ཀྱིས་མི་ལེནམ་ད་ཡང་ད་རེས་ནངས་པ་ཨ་ཙི་ཙི་ལཱ་ཁག་འདུག། སོ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ང་བཅས་ལུ་ཨིན་ཊརན་སྦེ་ནཱ་ཅིག་ང་བཅས་ཀམ་པ་ནི་ནང་ལས་ཕར་གཟིགསཔ་ད་ལུ་ང་བཅས་ཀྱིས་ཟླཝ་དྲུག་གི་རིང་ནང་ལུ་ལགས་ང་བཅས་ཀྱིས་ཕར་གྱི་མི་འདི་ལེགས་ཤོམ་སྦེ་ངོ་ཤེས་པས་ལགས། ཏེ་གནས་སྐབས་ཀྱི་ལཱ་གཡོག་ལས་རིམ་སྒོ་འབྱེད་འབད་མི་དེ་གིས་མཐོ་རིམ་སློབ་གྲྭ་དེ་གི་སློབ་ཕྲུག་དེ་ཚུ་ལཱ་གཡོག་གི་སྐོར་ལས་ཧ་གོ་ཚུགསཔ་བཟོ་ནི་གིས་མ་དོ་བར་བཟོ་གྲྭ་ཁང་ཚུ་དང་གཅིག་ཁར་མཐུན་འབྲེལ་ཡར་དྲག་བཏང་སྟེ་ལས་མི་རིག་རྩལ་དང་ལྡནམ་སྦེ་བཟོ་ནི་ནང་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་9་པའི་ཚེས་19་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དུས་ཚོད་ངན་པ་ཉི་ནས་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལཱ་འབད་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ས་གཞི་དང་རྒྱུ་ནོར་གཅིག་ཁར་བཏང་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་20་ཆད་པའི་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཏེ་ཉིན་ཕྱེད་ཚུན་ཚོད་ལུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11་པའི་སྤྱི་ཚེས་4་ལས་19་ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023་དང་2025་ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་21་ལས་24་ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025་ལོའི International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། སྤ་རོ་རྫོང་ཁག་ལུགས་གཉིས་རྒེད་འོག་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་བྱུང་སྟེ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ནང་ལུ་སྦེ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་དབུ་བཞུགས་ཐོག་མཁན་པོ་དང་སློབ་དཔོན་དེ་ལས་ཞལ་གྲངས་55་ལྷག་ཙམ་གྱིས་སྤྱི་ཟླ་11་པའི་སྤྱི་ཚེས་11་ལས་14་ཚུན་སྨོན་ལམ་ཆེན་མོ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཡོངས་སྨོན་ལམ་ཆེན་མོ་གནང་ས་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏང་སྲིདཔ་ཀྱི་རྒེད་འོག་བདག་སྐྱོང་དང་སྤྱན་ལྡེབ་ཀྱི་བསམ་པ་ལྷུན་གྲུབ་བཀོད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་གྱི་དོན་ལུ་རང་ཟླ་9་པའི་21་ལས་25་སྤྱི་ཟླ་11་པའི་སྤྱི་ཚེས་10་ལས་14་ཚུན་སྤྱན་ལྡེབ་ཀྱི་མཆོད་རྟེན་ལུ་སྦེ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60་དང་སྤྱན་ལྡེབ་ཀྱི་ལས་30་འབདཝ་ད་ཞལ་གྲངས་90་ལྷག་ཙམ་ཅིག་གིས་ལོ་ལྟར་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་25་ལུ་ཚོགས་འཁོར་དང་སྒང་སྟེང་སྤྲུལ་སྐུ་རིན་པོ་ཆེ་གིས་ཉིན་མ་ཆུ་ཚོད་1་ལས་སྒྲོལ་མ་འཇིགས་སྐྱོབ་མའི་དབང་གནང་སྟེ་སྨོན་ལམ་གྲོལ་གནང་ནི་ཨིནམ་ལས་བསམ་པ་ལྷུན་གྲུབ་དང་བཛྲ་གུ་རུ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཡོངས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304་དང་17431416་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་གྱི་མདའ་གཞུ་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་ཝེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགེ་ལེགས་ཕུག་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོད་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་གྲུ་ནག་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1785735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ནང་གི་འབངས་མི་སེར་འདི་ཚུ་ལུ་ད་ང་བཅས་ར་ངག་དབང་རྣམ་རྒྱལ་དང་ཨོ་རྒྱན་གུ་རུ་རིན་པོ་ཆེ་ངག་དབང་རྣམ་རྒྱལ་དེ་ལས་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་ད་ཨ་ནི་ཚུ་གི་སྐུ་དྲིན་ལས་ཏེ་ང་བཅས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་མི་འདི་ར་ཏེ་འབྲུག་རྒྱལ་བཞི་པ་ཁོ་ར་འབད་རུང་སྐུ་ཚེ་ཞབས་པད་བརྟན་སྦེ་བཞུགས་ནི་འདི་གིས་ད་ང་བཅས་འབངས་མི་སེར་གྱིས་འབད་ས་ཅིག་རུང་ཏེ་ཁོ་སྐུ་ཚེ་བསྐལ་པ་ལས་བརྒྱ་ལས་བརྒྱ་སྦེ་བཞུགས་བཅུག་ཟེར་ད་ངེའི་ཁ་ཐུག་ལས་ཞུ་ནི་ཟེར་སླབ་རུང་ག་ར་གིས་སྨོན་ལམ་ཨ་ནི་སྦེ་བཏབ་གནང་དགོ་ཟེར་ཞུ་ནི་སྦེ། ང་བཅས་རའི་རྒྱལ་ཁབ་ནང་ལུ་གསོལ་རས་དང་འདྲཝ་སྦེ་ང་བཅས་ར་ད་ཨིང་སྐད་ནང་ལུ་འབད་བ་ཅིན་ཌེ་མོ་ཀེ་ར་སི་ཟེར་ང་བཅས་ར་པོ་ལི་ཊི་ཀལ་མི་སེར་ལུ་གསོལ་རས་བཟུམ་ཅིག་སྦེ་ཏེ་ད་གནང་ཡི་ཟེར་མི་ཅིག་ང་བཅས་རའི་ཁ་ཐུག་ལས་སྦེ་ཏེ་ད་གནམ་མེད་ས་མེད་འཁྲུངས་སྐར་འདི་འཁྲུངས་སྐར་དུས་ཆེན་འདི་གི་ཉིནམ་འདི་ལུ་ཏེ་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་སྦེ་ཏེ་ད་ང་བཅས་ར་སྐུ་ཚེ་ཧ་ཡང་ད་ལྟོ་ཚུན་ཚོད་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་ཏེ་ནཱ་ལས་ཕར་འབད་རུང་ད་ལོ་བརྒྱ་དང་བརྒྱ་སྦེ་མཐུད་བཅུག་ནི་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཕུལ་དོ་ཞུ་དོ། ཏེ་མི་དབང་རྒྱལ་སྲས་རྣམས་ག་ར་ལེགས་ཤོམ་སྦེ་ར་བཞུགས་བཅུག། སྐུ་ཚེ་ཞབས་པད་བརྟན་ཏེ་སྦེ་ཏེ་སྐུ་ཚེ་བྲག་ལས་རིང་དེ་ལས་མར་ཆུ་ལས་རིང་བཅུག་ཅིག་ཟེར་ཏེ་སྨོན་ལམ་འདི་དེ་སྦེ་ར་བཏབ་དོ་ཟེར་ཞུ་དོ་ལགས། ཏེ་ཕྱག་ལཱ་མཛད་རེ་མཛད་ས་ཅིག་ང་བཅས་ར་གི་མི་སེར་དང་ཏེ་ག་ར་ལུ་ཕན་མི་གི་ལཱ་ཙང་ཙང་འབདཝ་ལས་བརྟེན་ཏེ་ད་དེ་ཚུ་ལོ་གཅིག་ལས་ལོ་གཅིག་ཏེ་གནམ་མེད་ས་མེད་ཡར་རྒྱས་གོང་འཕེལ་ད་ལས་ཕར་འབད་རུང་ཏེ་མ་འོངས་པ་ལུ་འབད་རུང་གོང་འཕེལ་ ལེགས་ཤོམ་སྦེ་ར་འགྱོ་བཅུག་ཅིག་ཟེར་ཏེ་ང་རའི་ཁ་ཐུག་ལས་སྨོན་ལམ་དང་བཅས་པའི་སྦེ་ཞུ་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ཨ་ནི་ང་འབྲུག་གུ་རུ་བཞི་པ་མཆོག་གི་འཁྲུངས་སྐར་དུས་ཆེན་གྱི་ནང་ལུ་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ང་བཅས་མི་སེར་ཚུ་ལུ་ས་མེད་ས་ས་གི་སྐྱིད་སྡུག་ནང་ཏེ་སྟབས་མ་བདེཝ་ག་དེ་ཅིག་ཡོད་དེ་འབད་རུང་ག་ར་སེལ་ཐབས་གཟིགས་གནང་སྟེ་ག་ར་སྟབས་བདེ་ཏོག་ཏོ་བཟོ་གནང་མི་དེ་ལུ་མི་དབང་འབྲུག་རྒྱལ་བཞི་པ་མཆོག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ལུ་སྐུ་ཚེ་ཆུ་ལས་རིང་མཛད་པ་ཟླ་བཞིན་རྒྱས་ཏེ་བཞུགས་བཅུག་ཟེར་བའི་གི་སྨོན་འདེབས་ཞུ་ནི་ཨིན་ལགས། འབྲུག་རྒྱལ་ཁབ་འདི་ཧེ་མ་མུན་པའི་ཡུལ་སྦེ་ལུས་ཏེ་འབད་ས་ཅིག་རུང་དུས་རབས་བརྒྱད་པའི་ནང་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་བྱོན་ཏེ་ས་གནས་ཐེམ་ཐེ་ཁ་ལས་ཕར་བྱིན་གྱིས་བརླབས་གནང་། ནང་པ་སངས་རྒྱས་ཀྱི་ཆོས་ཀྱི་བསྟན་པ་གཞི་བཙུགས་གནང་མི་ལས་བརྟེན་རྒྱལ་ཁབ་ནང་ནང་པའི་ཆོས་ཀྱི་ཤེས་ཡོན་ཅིག་དེ་ལས་ཚུར་བྱུང་ཡོདཔ་ཨིནམ་ད། དེ་གི་ཤུལ་ལས་དུས་རབས་13པའི་ནང་ཀུན་མཁྱེན་ཀློང་ཆེན་རབ་འབྱམས་བྱོན་ཏེ་སྦེ་བུམ་ཐང་ཐར་པ་གླིང་ལུ་ནང་པའི་བཤད་གྲྭ་དང་པ་གཞི་བཙུགས་གནང་མི་དང་སྤྱི་ལོ་1621ལུ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་སྒྲིག་མཐུན་གྱི་སྒོ་ལས་ནང་པའི་བཤད་གྲྭ་ཅིག་ཐིམ་ཕུག་ལྕགས་རི་ལུ་གཞི་བཙུགས་གནང་མི་ལས་ཚུར་འབྲུག་རྒྱལ་ཁབ་ནང་ནང་པའི་ཤེས་ཡོན་འདི་ཚར་གཅིག་བ་ཚར་གཅིག་དྲག་སྦེ་ཡར་རྒྱས་འགྱོ་ཡོདཔ་ཨིནམ་ད། དེ་གི་ཤུལ་ལས་ཡབ་རྗེ་དམ་པ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་གི་རྒྱལ་རབས་དང་པ་སྦེ་དབུ་བརྙེས་ཏེ་ལོ་ངོ་བཅུ་ཕྲག་གཅིག་གི་རྒྱབ་ལས་དེང་སང་ཤེས་རིག་གི་ས་བོན་སློབ་གྲྭ་འགོ་དང་པ་གཞི་བཙུགས་གནང་ཞིནམ་ལས་ཚུར་རིམ་པ་བཞིན་འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་ཀྱི་ས་གནས་ལྟེ་བ་ཚུ་ནང་ལས་ཕར་སློབ་གྲྭ་གཞི་བཙུགས་གནང་བ་གིས་མ་ཚད་རྒྱལ་ཁབ་གོང་འཕེལ་གྱི་འགྱུར་བ་དང་བསྟུན་ཤེས་རིག་གི་ལམ་ལུགས་ལེགས་བསྒྱུར་གནང་བའི་གི་གྲས་ལས་གལ་ཆེན་ཅིག་ཧེ་མ་ཆོས་སྐད་ནང་ལྷབ་སྲོལ་ཡོད་མི་དེ་རྫོང་ཁ་ལུ་ལེགས་བསྒྱུར་གནང་ཡོདཔ་ལས་རྒྱལ་ཁབ་ནང་ཤེས་རིག་གོང་འཕེལ་གྱི་ལམ་བཟང་པོ་ཅིག་ལུ་གྱུར་ནུག། འབྲུག་གི་རྒྱལ་རབས་བཞི་པ་མི་དབང་ཆོས་རྒྱལ་དམ་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་ཁྲི་ཐོག་ལུ་བཞུགས་པའི་གི་རིང་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་སློབ་གྲྭ་ཁག་མ་འདྲཝ་དང་སྦྱོང་བརྡར་སྤེལ་ཁང་ལེ་ཤ་ཅིག་གཞི་བཙུགས་གནང་མི་ལས་ཚུར་འབྲུག་རྒྱལ་ཁབ་ནང་ཤེས་རིག་གོང་འཕེལ་ཡང་མགྱོགས་དྲགས་སྦེ་འགྱོ་ཡོདཔ་ད་ལྷག་པར་དུ་སྤྱི་ལོ་1990ལས་ཚུར་གཞི་རྟེན་ཤེས་ཡོན་གྱི་སློབ་སྦྱོང་ཟེར་འབྲུག་མི་ཤེས་ཡོན་མེད་མི་ཚུ་གི་དོན་ལུ་ཤེས་ཡོན་ལྷབ་ནི་གི་ལས་རིམ་ཅིག་གཞི་བཙུགས་གནང་མི་དེ་ད་རེས་ལོ་ངོ་35ཡི་རྒྱབ་ལས་གྲུབ་འབྲས་སྦོམ་ཅིག་ལུ་གྱུར་ཡོདཔ་ཨིན་མས། ད་ག་ར་གིས་པར་མཐོང་མས་སྨོ། མཐོང་མས་ལགས། ད་ཡི་གོ་ཤིག་པ། ད་ག་ཅི་ག་ཅི་གོ་ལེ་མེན་པ་པ། གཞི་རྟེན་ཤེས་ཡོན་ལས་རིམ་འདི་འབྲུག་མི་ག་ར་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་ཐབས་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་བཟང་པོ་ཅིག་ཨིནམ་ད་ལས་རིམ་འདི་ཡང་དམིགས་བསལ་གྱིས་མི་སྡེ་དང་དཔལ་འབྱོར་གྱི་སྟབས་མ་བདེཝ་ལས་བརྟེན་སྤྱིར་བཏང་སློབ་གྲྭ་ནང་ཤེས་ཡོན་ལྷབ་ནི་གི་གོ་སྐབས་མ་ཐོབ་པར་ལུས་མི་མཐའ་ཟུར་གྱི་མི་སེར་ཚུ་དང་ཨམ་སྲུ་ཚུ་གི་དོན་ལས་སྦེ་འགོ་བཙུགས་གནང་ནུག། ལས་རིམ་འདི་འགོ་དང་པ་འགོ་བཙུགས་པའི་གི་སྐབས་ལུ་སྤྱིར་བཏང་སློབ་གྲྭ་ནང་འགྱོ་མ་ཚུགས་མི་ཨམ་སྲུ་ཚུ་ལུ་གཞི་རྟེན་འབྲི་ལྷག་དང་རྩིས་རྐྱབ་ཐངས་ཀྱི་རིག་རྩལ་དེ་ལས་རྫོང་ཁ་སླབ་ཐངས་ཅིག་སྟོན་ནི་གི་དོན་ལས་སྦེ་འགོ་བཙུགས་ནུག། གཞི་རྟེན་ཤེས་ཡོན་གྱི་ལས་རིམ་འདི་བཟུམ་ཅིག་འབད་བ་ཅིན་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ལས་འཆར་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་སྤྱི་ལོ་འབད་བ་ཅིན་1990ལུ་ཏེ་གཞི་བཙུགས་འབད་ནུག་ལགས། ཏེ་དེ་གི་སྐབས་ལུ་ཏེ་ཨམ་སྲུ་ཚོགས་པ་ཅིག་གིས་སྦེ་དེ་ལས་འགོ་འདྲེན་འཐབ་སྦེ་སྦེ་ཏེ་ཁོང་གིས་ཨ་ནི་སྦེ་འགོ་བཙུགས་ཏེ་གིས་སྦེ་ཨ་ནི་སྦེ་ཏེ་འདི་ནུག་ཟེར་ཞུ་ནི། དེ་གི་ཤུལ་ལས་སྤྱི་ལོ་1993ཚུན་རྫོང་ཁ་གོང་འཕེལ་ལྷན་ཚོགས་ཀྱིས་རྒྱུན་སྐྱོང་འཐབ་ཡོདཔ་ད་ཏེ་ལས་རིམ་འདི་ལུ་སྤྲོ་བ་བསྐྱེད་མི་ཨམ་སྲུ་དང་ཕོ་སྐྱེས་ལེ་ཤ་ཅིག་ཐོན་ཡོདཔ་ལས་སྤྱི་ལོ་1993ལས་གཞི་རྟེན་ཤེས་ཡོན་ལས་རིམ་འདི་གི་འགན་དབང་འདི་ཤེས་རིག་ལས་ཁུངས་ལུ་རྩིས་སྤྲོད་ནུག། ཏེ་ཧེ་མ་ཨམ་སྲུ་ཚོགས་པ་གིས་འགོ་འདྲེན་འཐབ་པའི་གི་ཤུལ་ལུ་དེ་ལས་དེ་གི་ཤུལ་ལུ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་ཏེ་ལོ་ངོ་གཉིས་དེ་ཅིག་ཨ་ནི་སྦེ་འགོ་འདྲེན་འཐབ་སྟེ་སྡོད་ནུག་ལགས། དེ་ནང་ལུ་ལྷབ་སྦྱང་འབད་མི་མང་སུ་མང་སུ་ཐོན་སྦེ་སྦེ་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་སྦེ་ཏེ་ཤེས་རིག་ལྷན་ཁག་ལུ་རྩིས་སྤྲོད་གནང་ནུག་ལགས། ཏེ་ཤེས་རིག་ལྷན་ཁག་ལུ་རྩིས་སྤྲོད་གནང་ཚར་བའི་ཤུལ་ལུ་ལས་ཁུངས་སོ་སོ་ཅིག་ཨ་ནེམ་སྦེ་སྦེ་ཏེ་ང་བཅས་ཀྱི་ནཱ་ལེནྡྲ་མཐོ་རིམ་ཤེས་ཡོན་ལས་ཁུངས་ཟེར་གཞི་བཙུགས་འབད་སྦེ་ཏེ་དེ་ནང་ལུ་ང་བཅས་ཀྱི་གཞི་རྟེན་ཤེས་ཡོན་གྱི་ཏེ་ཨ་ནཱ་ལུ་གཅིག་ཁར་ལུ་ཨ་ནེམ་སྦེ་སྦེ་ཏེ་དེ་ནང་ལུ་ལས་རིམ་དང་ལས་འཆར་དེ་ཚུ་ང་བཅས་ཨ་ནཱ་ལས་སྦེ་ཕྱག་བཞེས་བརྩམས་ཏེ་གིས་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལས་རིམ་དང་ལས་འཆར་ཚུ་ཡང་དམིགས་དོན་ཁག་ལེ་ཤ་ཅིག་ལུ་གཞི་བཞག་སྟེ་བརྩམས་ཡོདཔ་ད་དེ་ཡང་ཧེ་མ་ཤེས་ཡོན་སྦྱང་མ་ཚུགས་པར་ལུས་མི་ན་གཞོན་དང་ནཱ་ལེན་ཚུ་ལུ་འབྲི་ལྷག་དང་ཨང་རྩིས་ཤེས་ཡོན་བྱིན་ནི་དང་རྒྱལ་ཁབ་ནང་ནཱ་ལེན་འབྲི་ལྷག་ཤེས་ཡོན་གྱི་ཚད་གཞི་ཡར་སེང་བཏང་ནི་དེ་བཟུམ་སྦེ་ཁ་སྐོང་ཤེས་ཡོན་དང་མི་ཚེའི་རིང་ཤེས་ཡོན་ལྷབ་ནི་གི་ལས་རིམ་བྱིན་ནི། རྒྱལ་ཡོངས་སྐད་ཡིག་རྫོང་ཁ་དང་མི་སྡེའི་བློ་སྟོབས་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་ལས་རིམ་ཚུ་བརྩམས་ཡོདཔ་ཨིན་མས། ཏེ་ད་ཧེ་མ་རོགས་ཆུང་ཀུ་སྦེ་སྡོདཔ་ད་ལུ་སློབ་གྲྭ་ནང་འགྱོ་མ་ཚུགས་སྨོ་ལགས། ལ་ལུ་ཅིག་སློབ་གྲྭ་ཐག་རིང་ནི་འདི་གིས་འགྱོ་མ་ཚུགས། ཏེ་ལ་ལུ་ཅིག་ད་ཧེ་མ་ང་བཅས་ར་ཕམ་གྱི་ངོ་སྒང་ལུ་ཨ་ནི་འདུག་པ་ཏེ་ལགས། ཕོ་སྐྱེས་འདི་དཔེ་ཆ་ལྟ་དགོ། ཏེ་ཨམ་སྲུ་འདི་ཁྱིམ་ནང་ལཱ་འབད་སྦེ་སྡོད་དགོ་ཟེར་ཁོང་གི་མནོ་ཐངས་ཅིག་ཨ་ནི་འདུག་ལགས། ཏེ་ཨ་ནི་འབད་ནི་འདི་གིས་ལ་ལུ་ཨ་ནི་སྦེ་དཔེ་ཆ་ལྷབ་མ་ཚུགས་པར་སྡོད་ནུག་པ་ལགས། ཨ་ནི་འདི་ཚུ་གི་དཀའ་ངལ་སེལ་ནི་གི་དོན་ལུ་མི་དབང་འབྲུག་རྒྱལ་བཞི་པ་གིས་ཧེ་མ་དཔེ་ཆ་མ་ལྟ་མི་འདི་ཚུ་ལུ་ག་ར་ལུ་གོ་སྐབས་གསེར་གྱི་ཐིགས་པ་བཟུམ་ཨིན་པས་ལགས། ད་གཅིག་འདི་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལི་ཊི་རེ་སི་རེཊ་འདི་100%བཟོ་ནི་གི་ཨིན་པས་པ་ལགས། ཨ་ནི་གཞི་རྟེན་ཤེས་ཡོན་འགོ་བཙུགས་མི་འདི། གཞི་རྟེན་ཤེས་ཡོན་ལས་རིམ་འདི་འགོ་བཙུགས་ཞིནམ་ལས་ཚུར་ཤེས་ཡོན་ལྷབ་ནི་ལུ་སྤྲོ་བ་བསྐྱེད་མི་ཡང་མང་སུ་སྦེ་ཐོན་འོངམ་ལས་ཤེས་ཡོན་ལྷབ་མི་གི་གྱངས་ཁ་དང་འཁྲིལ་ཏེ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གཞི་རྟེན་ཤེས་ཡོན་ལྟེ་བ་ཡང་མང་སུ་སྦེ་བཙུགས་ཡོདཔ་ལས་སྤྱི་ལོ་1990 གོ་གྲངས་དང་2000ལོ་གྲངས་ནང་གཞི་རྟེན་ཤེས་ཡོན་ལྷབ་མི་གྱངས་ཁ་ཡང་མཐོ་དྲགས་ཙམ་སྦེ་ཐོན་ཡོདཔ་ཨིན་མས། གཞི་རྟེན་ཤེས་ཡོན་གྱི་ལས་རིམ་འདི་མངམ་ཏེ་ནམ་ལས་ཡོངས་གྲགས་སོང་ནུག་ཟེར་བ་ཅིན་སྤྱི་ལོ་འབད་བ་ཅིན་ཏེ་90 གོ་གྲངས་ལས་འགོ་བཙུགས་ཏེ་གིས་སྦེ་2008 9 གི་ནང་འཁོད་ལུ་ཏེ་གནམ་མེད་ས་མེད་དར་ཁྱབ་སོང་སྟེ་གིས་སྦེ་ཏེ་དེ་ནང་ལུ་ལྟེ་བ་འདི་ཚུ་ཡང་གནམ་མེད་ས་མེད་མངམ་སྦེ། མ་གཞི་གཞི་རྟེན་ཤེས་ཡོན་ལས་རིམ་འདི་གཞི་བཙུགས་འབད་དེ་ལོ་ངོ་ལེ་ཤ་ཅིག་འགྱོ་ཡོདཔ་ཨིན་རུང་ད་ལྟོའི་བར་ན་ཡང་ལྟེ་བ་ལ་ལུ་ཅིག་ནང་ལུ་ལས་རིམ་འདི་འཕྲོ་མཐུད་དེ་ར་འགོ་འདྲེན་འཐབ་དོ་ཡོདཔ་ཨིནམ་ད་དེ་ཡང་རང་རང་སོ་སོ་གི་གནད་དོན་མ་འདྲཝ་ཚུ་ལས་བརྟེན་ད་ལྟོའི་བར་ན་ཡང་འབྲི་ལྷག་ཤེས་ཡོན་ཐོབ་མ་ཚུགས་པར་ལུས་ཏེ་ཡོད་མི་ནཱ་ལེན་ཚུ་གིས་ཤེས་ཡོན་ལྷབ་པར་འོང་དོ་ཡོད་མི་ལུ་བརྟེན་ཏེ་ཨིན་མས། ཨིན་རུང་ཏེ་ལྟེ་བ་ཚུ་ནང་ཤེས་ཡོན་ལྷབ་པར་འོང་མི་གི་གྱངས་ཁ་འདི་ལོ་ལྟར་བཞིན་དུ་མར་བབས་འགྱོ་ས་མཐོངམ་ཨིནམ་ད་དེ་ཡང་ནཱ་ལེན་མང་ཤོས་ཅིག་གིས་ཤེས་ཡོན་ཚུ་ཧེ་མ་ལས་ལྷབ་ཚར་ནི་དེ་གིས་ཨིན་མས། ནཱ་ཁྲོམ་ཁར་འབད་རུང་ཧེ་མ་འདི་གནམ་མེད་ས་མེད་ལེ་ཤ་ར་འདུག་ལགས་དཔེ་ཆ་ལྷབ་མི། ཏེ་དེ་ལས་ཤུལ་ལས་ཤུལ་ལས་འབད་སྒང་ལས་ཏེ་རོགས་ག་ར་ད་དཔེ་ཆ་ལྷབ་ཚར་སྦེ་འབད་སྒང་ལས་ད་ད་ལྟོ་འདི་ཡོདཔ་ཅིག་ད་15 16 ཨ་ནེམ་ཅིག་འདི་འོངམ་མས་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ད་སློབ་ཁང་ནང་ཤོང་མ་ཤོང་སྦེ་འོང་ནི་ལགས། སློབ་ཁང་རེ་རེ་ནང་ལུ་མི་30 40 50 སྦེ། ཏེ་དེ་སྒང་དཔེ་ཆ་མ་ལྟ་མི་ཨ་ཙི་མང་སུ་ཡོད་པའི་གི་ཨ་ནི་ཨིན་པས་ལགས་ད། ཏེ་ད་རེས་ནངས་པ་འབདཝ་ད་ལུ་ཨ་ཙི་ཙི་ཉུང་སུ་ཉུང་སུ་འགྱོ་མི་འདི་ད་དཔེ་ཆ་ལྷབ་ཅི་ལྷབ་ཅི་སྦེ་རོགས་ཆུང་ཀུ་འདི་ཚུ་འདི་སློབ་གྲྭ་ནང་ཚུད། དེ་ལས་དཔེ་ཆ་མ་ལྟ་མི་མི་ལུས་མས་སྨོ་ལགས། དེ་ལས་སྦོམ་འདི་ཚུ་ག་ར་དཔེ་ཆ་གཞི་རྟེན་ཤེས་ཡོན་ལྷབ་ཅི་ལྷབ་ཅི་སྦེ་བཟོ་འབདཝ་ད་ལུ་ཏེ་གྱངས་ཁ་ཨ་ཙི་ཉུང་སུ་འགྱོ་མི་འདི་ཏེ་དེ་གིས་སྦེ་ཨིན་པས་ཟེར། ཏེ་ཨ་ནི་ལུ་ང་བཅས་ར་སེམས་དགའ་དགོཔ་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ལི་ཊི་རེ་སི་རེཊ་འདི་ཨ་ཙི་ཧའི་འགྱོ་བའི་རྟགས་ཨིན་པས་ལགས། གཞི་རྟེན་ཤེས་ཡོན་ལས་རིམ་འདི་སྐྱེས་ལོ་15ཡན་ཆད་འབད་མི་ཤེས་ཡོན་མ་ལྷབ་མི་ཚུ་གི་དོན་ལས་སྦེ་བཟོ་བཀོད་འབད་ཡོདཔ་ཨིནམ་ད་ཏེ་ལས་རིམ་འདི་ནང་ལུ་གནས་རིམ་གསུམ་སྦེ་འདུག། གནས་རིམ་དང་པ་འདི་རྫོང་ཁའི་འབྲི་ལྷག་ཤེས་ཡོན་གྱི་རིག་རྩལ་བྱིན་ཐབས་ལུ་ཟླ་ངོ་12འབད་མི་གཞི་རིམ་ཤེས་ཡོན་གྱི་ལས་རིམ་འདི་ཨིནམ་ད་འདི་ནང་ལས་མཐར་འཁྱོལ་མི་ཚུ་གིས་ཟླ་ངོ་12འབད་མི་ཁ་སྐོང་ཤེས་ཡོན་ལྷབ་ནི་གི་གོ་སྐབས་འདི་ཐོབ་ཨིན་མས། ཁ་སྐོང་ཤེས་ཡོན་གྱི་སྐབས་ལུ་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་དང་དང་འདོད་ཡོད་མི་དགེ་སློང་དང་ཨ་ནེམ་ཚུ་ལུ་ཡང་གོ་སྐབས་བྱིན་མི་མས། དེ་ལས་གནས་རིམ་གསུམ་པ་མི་སྡེ་ཤེས་ཡོན་ལྟེ་བ་འདི་ཁ་སྐོང་ཤེས་ཡོན་ལྷབ་ཚར་མི་དང་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་དང་དེ་ལས་དགེ་སློང་དང་ཨ་ནེམ་དེ་བཟུམ་སྦེ་འབྲི་ལྷག་ཤེས་མི་ག་ར་འབད་རུང་རང་སོའི་མི་ཚེ་སྐྱོང་ཚུགས་ནི་གི་དོན་ལས་ཚེམ་རྐྱབ་ཐངས་དང་ཚེམ་དྲུབ་འཐུ་ཐངས་དེ་ལས་ཐགས་འཐག་ནི་དང་ཤིང་བཟོ་རྐྱབ་ནི་ལ་སོགས་པའི་གི་རིག་རྩལ་ཚུ་སྟོན་བྱིན་ཐབས་ལུ་སྤྱི་ལོ་2000ལས་ཚུར་འགོ་བཙུགས་ནུག། རྒྱལ་ཁབ་གོང་འཕེལ་དང་དེང་སང་དུས་ཀྱི་འགྱུར་བ་དང་བསྟུན་སྤྱིར་བཏང་སློབ་གྲྭ་ནང་ལས་ཕར་ལམ་ལུགས་དང་རྩ་གཞུང་ཚུ་བསྒྱུར་བཅོས་འབད་དོ་བཟུམ་སྦེ་གཞི་རྟེན་ཤེས་ཡོན་གྱི་ལམ་ལུགས་དང་རྩ་གཞུང་ཚུ་ཡང་ཧེ་མ་དང་ཕྱདཔ་ད་དུམ་གྲ་རེ་བསྒྱུར་བཅོས་སོང་སྟེ་འདུག། དུས་རབས་21པའི་གི་གནས་སྟངས་དང་འཁྲིལཝ་ད་ལུ་རྫོང་ཁ་རྐྱངམ་ཅིག་གིས་མི་བཏུབ་པས་ཟེར། དེ་ནང་ལུ་ང་བཅས་ཨིང་སྐད་ཀྱི་ཆོས་ཚན་ཅིག་བཙུགས། དེ་ལས་ཌི་ཇི་ཊལ་ཟེར་སྨོ་ལགས། ཨང་གནས་ཅན་གྱི་ཤེས་ཡོན་འདི་ཚུ་བཙུགས། དེ་ལས་མཐའ་འཁོར་གྱི་ཆོས་ཚན་འདི་ཚུ་ཡང་ང་བཅས་ཨ་ནི་སྦེ་གོ་བརྡ་སྤྲོད་དགོ་པའི་ཆོས་ཚན་འདི་ཚུ་ཡང་ག་ར་ཨིང་སྐད་ཀྱི་ཐོག་ལས་སྦེ་བཙུགས་སྦེ་སྦེ། དེ་ལས་རིམ་ལུགས་ཅིག་བཟོ་དོ་ལགས། སིསི་ཊེམ་ནང་སྦེ་ཁོང་གིས་མར་ལས་ཐོ་བཀོད་འདི་ཚུ་ཡང་ཏེ་མར་ལས་ཁོང་ར་གིས་སྦེ་འབད་ཡ་པིརིན་སི་རྒཔོ་ལས་སྦེ་བརྒྱུད་དེ་གིས་སྦེ་དེ་ལས་ཏེ་ཡ་པིརིན་སི་པཱལ་གྱིས་སྦེ་དེ་ལས་ཏེ་མར་རྫོང་ཁག་ནང་རྫོང་ཁག་ལས་སྦེ་དེ་ལས་ནཱ་ང་བཅས་ནང་ཨ་ནི་སྦེ་ཡོད་ལགས། ཨ་ནི་སྦེ་སྦེ་ཏེ་ཐོ་བཀོད་འདི་ཚུ་ཨ་ནི་སྦེ་སིསི་ཊེམ་གྱི་ཐོག་ལས་སྦེ་ཨ་ནི་སྦེ་བཟོ་སྟེ་ཡོད། དེ་བཟུམ་སྦེ་སློབ་སྟོན་འབད་ཐངས་དང་སློབ་སྟོན་འབད་བའི་སྐབས་ལུ་ཅ་ཆས་ལག་ལེན་འཐབ་ཐངས་ལ་སོགས་པ་ཚུ་ཡང་བསྒྱུར་བཅོས་སོང་སྟེ་འདུག། ཧེ་མ་བཟུམ་ཅིག་འབད་བ་ཅིན་སློབ་གྲྭ་ནང་ར་ཨ་ནི་སྦེ་མཐུན་རྐྱེན་ད་ལྟོ་བཟུམ་ཅིག་མིན་འདུག་སྨོ་ལགས། ཏེ་འདི་དང་གཅིག་ཁར་སྦེ་ང་བཅས་ནཱ་ལུ་གཞི་རྟེན་ཤེས་ཡོན་ནང་འབད་རུང་ཡང་ཧེ་མ་བཟུམ་ཅིག་འབད་བ་ཅིན་ཨ་ནི་སྦྱང་ཤིང་འདི་ཚུ་ར་འདི་བཟུམ་མེད་པ་ལགས། ཨ་ནི་བེལེཀ་བོཌ་ཟེར་བེལེཀ་གི་འདུག། དེ་ལས་འདི་གི་ཤུལ་ལས་གིརིན་བོཌ་སླབ་མི་ཅིག་ཐོན། ཏེ་ད་ལྟོ་འབདཝ་ད་ལུ་ཨ་ནི་ཝའིཊ་བོཌ་སླབ་མི་ཅིག་ཐོན་ལགས། ཨ་ནི་འབདཝ་ད་ལུ་ང་བཅས་ཅོག་འདི་ཚུ་ཡུསི་འབད་མི་དགོ་པས། མར་ཀར་གྱིས་བྲིས་འབདཝ་ད་ལུ་སྟབས་བདེ་ཏོག་ཏོ་འདུག་ལགས། ཝའིཊ་བོཌ་གིས་མ་ཚད་པར་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཨ་ནི་ཨིན་ཊར་ཨེག་ཊིབ་བོཌ་ཟེར་ཏེ་རོགས་སློབ་གྲྭ་གིས་སྦེ་འབད་འབད་ཏེ་ཨ་ནི་བཟུམ་ལག་ལེན་འཐབ་སྦེ་སྦེ་སྟོན་དོ་ཟེར་ཞུ་ནི་ཨིན། དེ་ལས་གཅིག་འདི་ལྷག་དེབ་ཀྱི་ཐད་ཁར་ལུ་ཡར་རྒྱས་ག་ཅི་འགྱོ་ཡི་སླབ་པ་ཅིན་ཧེ་མ་འབད་བ་ཅིན་ཨ་ནི་དོན་ཚན་རེ་རེ་ནང་ལུ་ཀི་ཏབ་ཆུང་ཀུ་སྦེ་ཡོད་པ་ལགས། 30 ཨ་ནི་བཟུམ་30། ཏེ་འདི་བདག་འཛིན་འཐབ་ནི་ལཱ་ཁག་བཏང་པས་ལགས་ཁོང་འབག་ནི་གི་ཡང་། ཏེ་ད་ལྟོའི་ཐད་ཁར་འབདཝ་ད་ལུ་ད་ལེ་བཱལ་1 2 3 ཟེར་ཨ་ནི་སྦེ་དེབ་རིམ་གསུམ་སྦེ་ག་ར་གཅིག་ཁར་སྟབས་གཅིག་གུ་བཟོ་སྦེ་ཡོད་པ་ལགས། ཏེ་ཨ་ནི་གིས་ད་སྟོན་མི་ལུ་འབད་རུང་ཡང་ལྷབ་མི་ལུ་འབད་རུང་ཡང་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར། དེ་འབདཝ་ལས་ད་རེས་གཞི་རིམ་དང་ཁ་སྐོང་ལྷབ་མི་ཚུ་ལུ་ཧེང་སྐལ་གོ་སྐབས་བཟང་པོ་ཅིག་ཨིནམ་ད་ད་ལྟོ་འབད་བ་ཅིན་རྒྱལ་ཁབ་ནང་སློབ་སྟོན་པ་ཡོངས་བསྡོམས་300མ་ལངམ་ཅིག་དང་ཤེས་ཡོན་ལྷབ་མི་ཡོངས་བསྡོམས་2900མ་ལངམ་ཅིག་གི་དོན་ལུ་ལས་རིམ་དེ་འཛིན་སྐྱོང་འཐབ་བཞིན་དུ་འདུག། ད་ད་ལྟོ་གི་གནས་ཚད་ནང་བཟུམ་ཅིག་འབད་བ་ཅིན་ང་བཅས་ཀྱི་གཞི་རིམ་ཤེས་ཡོན་ནང་བཟུམ་ཅིག་འབད་བ་ཅིན་སློབ་སྟོན་པ་156དེ་ཅིག་ཡོད་ལགས། དེ་ལས་ཁ་སྐོང་ཤེས་ཡོན་གྱི་ནང་འབད་བ་ཅིན་དེ་ལས་ཏེ་140དེ་ཅིག་འདུག་ལགས། བསྡོམས་ཀྱིས་296དེ་ཅིག་ཡོད་ལགས། དེ་ལས་ད་ལྟོ་ལྷབ་སྦྱང་པ་བཟུམ་ཅིག་འབད་བ་ཅིན་ཏེ་ཁོང་ལྷབ་སྦྱང་པ་ཕོ་བཟུམ་ཅིག་འབད་བ་ཅིན་552དེ་ཅིག་འདུག། དེ་ལས་ཁོང་ལྷབ་སྦྱང་པ་ཨམ་སྲུ་བཟུམ་ཅིག་མོ་འདི་ཚུ་འབད་བ་ཅིན་ཁོང་2346འདུག་ལགས། ཨ་ནི་འབདཝ་ད་བསྡོམས་ཀྱིས་ང་བཅས་2894དེ་ཅིག་ཨ་ནེམ་ཅིག་ད་ལྟོ་ལྟེ་བ་ནང་ལུ་ང་བཅས་ཨ་ནེམ་ཅིག་ཁོང་ལུ་འཛིན་སྐྱོང་འཐབ་དོ་ལགས། ཁམས་ལྔ་ལུ་འདི་ཏེ་ད་ཤིང་སྨོ། དེ་ལས་མེ། ཤེས་ཡོན་ལྷབ་པར་འོང་མི་ཚུ་ལུ་ད་ལྟོ་ཚུན་ཚོད་གཞི་རྟེན་ཤེས་ཡོན་ལྷབ་མ་ཚུགས་པར་ག་དེ་སྦེ་ལུས་སོཔ་ཨིན་ན་དྲི་བ་ཚུ་དྲི་བའི་སྐབས་ལུ་ཁོང་གིས་རང་རང་སོ་སོ་གི་གནད་དོན་མ་འདྲཝ་ཚུ་ལས་བརྟེན་ཧེ་མ་གོ་སྐབས་ལེན་མ་ཚུགས་པར་ལུས་ཡོདཔ་ལས་ད་རེས་གོ་སྐབས་འདི་འཕྲོ་མཐུད་དེ་ར་ཡོདཔ་ཨིན་པའི་གི་ལོ་རྒྱུས་ཚུ་གོ་ཡོདཔ་ལས་གོ་སྐབས་ལེན་པར་འོངམ་སྦེ་བཤད་ནི་འདུག། སི་ཀུལ་མཐར་ཕྱིན་འབད་ཞིནམ་ལས་དེ་ལས་སྟབས་ཡང་མ་བདེ། དེ་ལས་སྤུན་ཆ་ནང་ལས་སྦོམ་ཤོས་ང་ར་ཨིན། དེ་གིས་དེ་ལས་ཆུང་ཀུ་ག་ར་ང་ཨ་ལུ་ལྟ་བུ་ཨིན་ལགས། ལོ་ཧ་ལམ་དེ་ལས་ཨ་ནི་སྦེ་ར་ནཱ་ཐིམ་ཕུག་ཧེཇ་ལིམ་འདི་ང་ལོ་ལ་ཆུང་ཀུ་ཅིག་འབད་དོ་ལགས། ཨ་ནི་ལཱ་འབད་འབད་ལོ་ཧ་ལམ་ཡར་སོ་གཉིས་ལོ་གཉིས་གསུམ་དེ་ཅིག་ཡར་སོ་ལགས། ཨ་ནི་ཆ་རོགས་འདི་ཚུ་སླབ་དེས་ལགས། ནཱ་ཨ་ནི་ཟི་ལི་ཁ་ལུ་འཇིག་རྟེན་ཤེས་ལྟེ་བ་ཅིག་འདུག་ཟེར། ཨ་ནཱ་གོ་སྐབས་ཅིག་ཐོབ་ནི་མས་ཟེར་མནོ་སྦེ་ང་ཨ་ནཱ་གཟིགས་ད་གཟིགས་སྦེ་འོངམ་ཨིན་ལགས། ད་ཆུང་ཀུ་འདི་བཙུགས་ནུག་ལགས་ཕམ་གྱིས་ཚར་གཅིག། ཏེ་བཙུགས་འབདཝ་ད་ལུ་ཏེ་ད་དེ་ཁར་དཔེ་ཆ་ལུ་སྤྲོ་བ་མ་སྐྱེས་པས་ལགས་ང་གིས། ཏེ་ད་གཡུས་ཁར་ལཱ་འཐོན། ཏེ་ད་ཕོ་རྒནམ་སྦོམ་འདི་ཚུ་ཨིན་མས། འདི་ཚུ་ད་ག་ར་ཁོང་ར་བློ་ལཱ་འབད་འབད་ཕྱི་ཁར་ཏེ་ག་ཅི་ལོ་དམག་མི་ནང་ཕར་འགྱོ་འབདཝ་ད་ཏེ་གཡུས་ཁར་ཕམ་གྱིས་ཆ་རོགས་འབདཝ་མེད་པར་ཏེ་སི་ཀུལ་འདི་ང་གིས་སྤྲོ་བ་མ་སྐྱེས་པས་ལགས། ཏེ་གཡུས་ཁ་གི་ལཱ་སྤྲོ་བ་སྐྱེས་ཏེ་ལཱ་འབད་ལུས་སོ་ནུག་ལགས། ང་བཅས་གཡུས་ཡང་ཨ་ཙི་ཅིག་མཐའ་ཟུར་མཚམས་སུ་ཅིག་ཨིན་པས་ལགས། ཧེ་མ་འདི་ཏེ་ཨ་པ་འདི་བླ་མ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ཨ་པ་དང་ཨའི་ལུ་ཆ་བཞག་མི་མེད་པར་ཏེ་ལྟ་མི་མེད་པར་ཅིག་ཕམ་ཉམ་ཆུང་གི་དཀའ་ངལ་ཅིག་ཏེ་དེ་ལས་སི་ཀུལ་ཐག་རིང་འབད་ནི་འདི་གིས་ཏེ་ཨ་ནི་གིས་ལྟ་མ་ཚུགས་ཟེར་ཞུ་དོ་ལགས། ཏེ་ད་སྔོན་ཆད་རྐྱབ་དེ་ལས་ཨ་ནཱ་ལས་ཏེ་ཐིམ་ཕུག་ལྷོད་དེ་དེ་ལས་ཆ་རོགས་འདི་ཚུ་གིས་ནཱ་ཟི་ལིང་ཁ་ལུ་ཨ་ནི་བཟུམ་སྦེ་ཨེན་ཨེཕ་གོ་སྐབས་ཅིག་འདུག། སློབ་དཔོན་དབུ་འཛིན་མཆོག་དང་ནཱ་མེ་རམ་གྱི་ཏེ་སྟོང་པ་སྦེ་འདུག། ཨ་ནི་སྦེ་ཏེ་ལོ་རྒྱུས་གོ་སྦེ་ཏེ་ནཱ་འོང་ཡི་ལགས། གཞི་རྟེན་ཤེས་ཡོན་ལྷབ་པར་འོང་མི་ཚུ་རང་རང་སོ་སོ་གི་འགན་ཁུར་དང་འཁྲིལ་ཏེ་ཤེས་ཡོན་ལྷབ་པར་འོང་དགོ་པའི་གི་དམིགས་ཡུལ་མ་འདྲཝ་ལེ་ཤ་ཡོད་དེ་འབད་ས་ཅིག་རུང་མང་ཤོས་ཅིག་གིས་ར་ཁ་ཐུན་ལེགས་ཤོམ་སྦེ་བཏང་ཚུགསཔ་འགྱོ་ནིའི་དོན་ལས་དམིགས་གཏད་བསྐྱེད་དེ་ཤེས་ཡོན་ལྷབ་པར་འོང་དོ་ཡོདཔ་ཨིན་མས། ཁོང་ནཱ་དཔེ་ཆ་ལྟ་བར་འོང་མི་འདི་གཙོ་བོ་ར་དམིགས་ཡུལ་འདི་ད་ཁ་ཐུན་དགེ་སྦྱོར་ཅིག་བཏང་ཚུགས་པ་ཅིན་ཟེར་མནོ་སྦེ་འོངམ་མས་ལགས། ཏེ་ང་བཅས་ཀྱིས་ཐུན་ཡང་བསྟེན་ཡོད་ལགས། ཐུན་བསྟེན། དེ་ལས་ལ་ལུ་ཅིག་རོགས་ཕྲེང་བ་ནང་འཛུལ། དེ་ལས་ནང་ཆེན་ནང་འཛུལ། སྔོན་འགྲོ་བཏང་སྦེ་ཨ་ནི་སྦེ་ལེ་ཤ་ཡོད་ལགས། ཨ་ནི་བཟུམ་འབད་ཚུགས་མི། ཏེ་ཨ་ནི་སྦེ་ད་རང་ཡང་སློབ་སྟོན་པ་ཅིག་འབད་འབདཝ་ད་ངེ་རང་མས་ལགས་ཨ་ནི་བཟུམ། ང་ར་འཇིག་རྟེན་ཤེས་ཡོན་ལྷབ་དགོ་མི་དམིགས་ཡུལ་གཙོ་བོ་ར་འདི་ང་ར་ཐུན་བཏང་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ནཱ་ལས་མཐར་འཁྱོལ་ཞིནམ་ཅིག་ང་ཐུན་འདི་ཚུ་བཏང་ནི་གི་མནོ་བསམ་ཨིན་ལགས། མ་པ་ཚེམ་གྱི་སྦྱོང་བརྡར་གོ་སྐབས་འདུག་ལགས། དོན་འདི་དེ་འབདཝ་ད་ང་འདི་ཨ་ལཱ་ཆུང་ཀུ་ཅིག་ལགས། ཨ་ནི་འབད་ནི་སྟབས་མི་བདེ་མས་ལགས། ང་ར་གླ་འཁོར་བཏང་མི་ཅིག་འབད་ནི་འདི་གིས་ད་གླ་འཁོར་ནང་ལུ་མི་ཨ་ཙི་འདྲ་མིན་སྣ་ཚོགས་སྦེ་འོངམ་མས་པ་ལགས། དཔེ་ཆ་འདི་ཨ་ཙི་ཨིང་སྐད་འབད་རུང་ཏེ་ད་རྫོང་ཁ་འབད་རུང་ཨ་ཙི་ཤེས་པ་ཅིན་ཁོང་དང་གཅིག་ཁར་འབྲེལ་བ་འཐབ་ད་ལུ་ཏེ་ཨ་ནི་འཇམ་མས་ཟེར་མནོ་སྦེ་ཏེ་ང་རའི་ཁ་ཐུག་ལས་ད་དཔེ་ཆ་ལྟ་དགོ་མི་འདི་དུས་ཚོད་བཏོན་སྦེ་འོང་མི་འདི་ཏེ་ཨ་ནི་ཟེར་ཞུ་ནི་ལགས། Our king is like a sun who make our country bright. I always pray for him. འདི་ག་གཞི་རྟེན་ཤེས་ཡོན་ལས་རིམ་འདི་འགོ་བཙུགས་པའི་སྐབས་ཨིང་སྐད་སྟོན་སྲོལ་མེད་རུང་ཏེ་སྐབས་ཅིག་ལས་ཨིང་སྐད་ཡང་སྟོན་དོ་ཡོདཔ་ལས་ཏེ་ཤེས་ཡོན་ལྷབ་མི་ལ་ལུ་ཅིག་གིས་ཨིང་སྐད་ཡང་ཧ་ལམ་ཤེས་ཚུགས་ཏེ་འབད་རུང་ལ་ལུ་ཅིག་གིས་ཨིང་སྐད་ལྷབ་ནི་ལུ་གདོང་ལེན་བྱུངམ་ལས་ཏེ་རྫོང་ཁ་ལུ་ར་སྤྲོ་བ་སྐྱེས་ཏེ་ཡོད་མི་དེ་གིས་ཨིང་སྐད་དུམ་གྲ་ལས་བརྒལ་མ་ཤེས་ཏེ་འབད་རུང་དེ་གིས་ཡང་ཏེ་ཁོང་ལུ་ཕན་ཐོགས་དོ་ཡོདཔ་སྦེ་བཤདཔ་ཨིན་མས། ད་ཨིང་སྐད་འདི་ཧེ་མ་ལས་ར་མ་བཏང་འདི་གིས་ཏེ་ད་ཨིང་སྐད་ལུ་གནམ་མེད་ས་མེད་ཅིག་ང་གིས་འབད་ར་མི་ཚུགས་པས་ལགས། ད་ཨིང་སྐད་དང་ཕྱདཔ་ད་འདི་རྫོང་ཁ་ར་འཇམ་མས་ཟེར་ཞུ་ནི་ལགས། ཁ་སླབ་ནི་གི་བརྒྱུད་ར་མི་བཏང་པས་པ་ལགས། ཨ་ནི་གི་དཀའ་ངལ་ཅིག་འདུག། དེ་འབདཝ་ད་ཁོང་ཚུ་སྤྲོ་བ་དེ་འདུག་ལགས། གཉིས་ཆ་ར་ནང་འདུག། ཨིང་སྐད་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནངས་པ་ཨ་ཙི་ག་ཅི་འདི་སྦེ་ཟེར་ཞུ་རུང་ཨིང་སྐད་ནང་ལུ་གནམ་མེད་ས་མེད་སླབ་དགོཔ་འབད་ནི་གིས་ཏེ་ད་ཨིང་སྐད་མ་པ་ལྷབ་ནི་གི་གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ད་གམ་ཅིག་རྩ་འགེངས་ཚུགསཔ་ཅིག་ལྷབ་དོ་ཟེར་ཞུ་དོ་ལགས། ལྷབ་ནི་འདི་ད་ཨིང་སྐད་ལྷབ་ནི་ཟེར་ཞུ་དོ་ལགས། དེ་འབདཝ་ད་མངམ་འདི་རྫོང་ཁ་ར་ལྷབ་དོ་ཟེར་ཞུ་དོ་ལགས། ང་བཅས་ད་ལྟོ་འདི་བརྒྱུད་འཕྲིན་ནང་ཨ་ནི་ཚུ་ལྟ་ཚུགས་པས་པ་ལགས། ང་བཅས་ཨིང་སྐད་ད་ཨ་ནི་འདི་ཕན་ཐོགས་པས་ཟེར་ཞུ་དོ་ལགས། གཞི་རྟེན་ཤེས་ཡོན་གྱི་ཆོས་ཚན་ནང་ཡི་གུ་འབྲི་ལྷག་རྐྱངམ་ཅིག་མ་དོ་བར་གཙང་སྦྲ་དང་མི་ཚེའི་ལམ་སྟོན་ལ་སོགས་པའི་ཐབས་དང་གནས་སྐབས་ཚུ་ཡང་ལེ་ཤ་ཅིག་ར་ལྷབ་དོ་ཡོདཔ་ད་ལྷབ་སྦྱོང་པ་ཚུ་སྤྲོ་བ་འབྱུང་ཚུགས་ནིའི་དོན་ལས་དོན་ཚན་རེ་རེ་ནང་ལུ་ཏེ་དོན་ཚན་དང་འཁྲིལ་ཏེ་ཞབས་ཁྲ་གི་ཐོག་ལས་གོ་བ་བརྡ་སྤྲོད་ཚུ་ཡང་སྤེལ་དོ་ཡོདཔ་ལས་ཐ་ན་ཞབས་ཁྲ་ཚུ་ལས་ཡང་ཏེ་ཡོན་ཏན་ལེ་ཤ་ཐོབ་དོ་ཡོདཔ་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ང་གིས་སྲུང་ཅིག་ལྷབ་ནི་ཨིན་ལགས། ཧེ་མ་ནགས་ཚལ་སྦོམ་ཅིག་ནང་བུམོ་བཟང་མོ་ཟེར་མི་ཅིག་དང་ཆ་རོགས་རྒྱ་པའི་ནོར་བུ་དེ་ལས་རོ་ཁྱི་སེང་འབྲུག་ཟེར་མི་ཁོང་གསུམ་ཆུང་ཀུ་སྒང་ལས་ར་འཆམ་ཏོག་ཏོ་སྦེ་སྡོད་དོ་ཡོདཔ་ཨིན་མས། གཞི་རྟེན་ཤེས་ཡོན་ལས་རིམ་འདི་ལས་བརྟེན་ཤེས་ཡོན་ལྷབ་མི་ཚུ་ལུ་ཁ་སྐོང་ཤེས་ཡོན་འདི་མཇུག་མ་བསྡུ་ལས་ར་འབྲི་ལྷག་ཤེས་ཡོན་གྱིས་མ་དོ་བར་ནང་གི་བསམ་སྤྱོད་དང་ལྟ་རྒྱ་མཐོང་རྒྱ་ལས་འབད་རུང་ཡར་དྲག་འགྱོ་དོ་ཡོདཔ་ལས་ཉིན་ལྟར་གྱི་ལཱ་འབད་ཐངས་ལས་འགོ་བཙུགས་ཁོང་རའི་བཟའ་ཚང་སྐྱོང་ཐངས་ཚུན་བསྒྱུར་བཅོས་འགྱོ་ནི་ལུ་ཕན་ཐོགས་ཏེ་འདུག། ཐུན་ལས་འགོ་བཟུང་སྟེ་དེ་མ་ཚད་ནང་ཆོས་ཀྱི་གུ་རུབ་ནང་ཡང་ཚུད་དེ་ནང་ལུ་གོ་སྐབས་གནམ་མེད་ས་མེད་བཟང་པོ་འདུག། ཏེ་ཨ་ནཱ་འདི་ཐུན་འདི་ཚུ་ཡང་བཏོན་ཏེ་ནཱ་མེ་རམ་གྱི་བཀའ་དྲིན་ལས་བརྟེན་སྦེ་ཏེ་དཔེ་ཆ་འདི་ཚུ་ཡང་ལྷབ་འབདཝ་ད་ལུ་ད་ག་ཅི་ཐད་ལས་འབད་རུང་ཐ་ན་ཕྱི་ཁ་གི་ལཱ་འབད་དེ་འབད་ཟེར་ཅི་རུང་ནང་འཁོད་ནང་གི་ལཱ་འབད་དེ་འབད་ཟེར་ཅི་རུང་འགན་ཁུར་ག་ཅི་ཨིན་ན་ཏེ་ཕྱི་ཁ་གཡུས་ཁ་ལུ་ལཱ་འབད་དེ་འབད་ཟེར་ཅི་རུང་སོ་ནམ་ཞིང་ལམ་གྱི་ལཱ་བཏོན་ཐངས་ག་དེ་སྦེ་ཨིན་ན་ཏེ་ཨ་ནི་འདི་ཚུ་པུ་ར་ལྷབ་ནི་ཨིན། འདི་ཏེ་ཁེ་ཕན་འདི་སྦོམ་སྦེ་ར་འདུག་ཟེར་ཞུ་དོ་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ད་མ་པ་ལས་ར་མི་ཤེས་ལགས། ང་ཕྲང་སྟེ་ར་ཞུ་དགོ་པས། ཏེ་ད་ད་ལྟོ་ལྟོ་འབདཝ་ལས་ཨ་ནི་འཇིག་རྟེན་ཤེས་ཡོན་འདི་བལྟ་ཞིནམ་ལས་ཏེ་སའིན་བོཌ་འབད་རུང་ཡང་ཏེ་ད་ཧེ་མ་ལྷབ་མི་ཤེས་ལགས་ང་གིས། ཏེ་ད་ལྟོ་ག་ཏེ་ར་མི་སྐྱེལ་བར་འགྱོ་འབད་རུང་ཡང་ཏེ་ད་སའིན་བོཌ་འདི་ཚུ་ལྷབ། ཏེ་ད་ཨ་ནི་སྦེ་བལྟ་སྦེ་ང་གིས་ཨ་ནི་སྦེ་སྐད་ཅིག་སྐྱེལ་དོ་ལགས། ད་ཨ་ནི་ཨ་ཙི་ཨ་ནི་དཔེ་ཆ་བལྟ་སྦེ་ཏེ་ད་ཨ་ནི་ཤེས་ཅི་ཟེར་ཞུ་ནི་ལགས། ཧེ་མ་འདི་ཀ་ཁ་ག་ང་ག་ཅི་མི་ཤེས་སྨོ་ལགས། ད་ལྷབ་སྦེ་གནམ་མེད་ས་མེད་ཡར་སོ་ཡི་ལགས། ཕན་ཐོགས་ཡི་ལགས། ཨ་ནི་རྩིས་རྐྱབ་ནི་གི་ཨ་ནི་འདི་ཚུ་ཡི་གུ་འབྲི་ནི་ཨ་ནི་མིང་འདི་ཚུ་འབྲི་ནི་གི་རོགས་ཀྱིས་ཨ་ནི་ཅ་ལ་འདི་ཚུ་བང་ཨ་ནི་འབག་ད་ལུ་ཨ་ནི་མིང་འདི་ཚུ་འབྲི་ནི་གི་འདི་ཚུ་ཕན་ཐོགས་ཡི་ཟེར་ཞུ་ནི་ལགས། ཧེ་མ་ད་ང་གིས་ཨ་ནི་ཐུན་ཚེ་མ་པ་ར་བཏང་མི་ཤེས་ལགས་སྨོ། ད་ཐུན་འདི་ཚུ་ང་པུ་ར་མཐར་བཏང་ཚུགས་ཟེར་ཞུ་ཚུགས་ལགས། ཨེ་མ་ཧོ། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནས། སྣང་བ་མཐའ་ཡས་ཐུགས་རྗེའི་བྱིན་རླབས་ཀྱིས། སྤྲུལ་སྐུ་པདྨ་འབྱུང་གནས་བྱིན་རླབས་ཏེ། འཛམ་གླིང་བོད་ཀྱི་སེམས་ཅན་དོན་ལ་བྱོན། འགྲོ་དོན་རྒྱུན་ཆད་མེད་པའི་ཐུགས་རྗེ་ཅན། ཨོ་རྒྱན་པདྨ། དེ་ལས་ང་བཅས་ར་ཕར་ཚུར་འགྱོཝ་ད་ཡང་དཀའ་ངལ་མིན་འདུག་ཟེར་ཞུ་དོ་ལགས། སྨན་ཁང་ནང་ལུ་ཕར་འགྱོཝ་ད་སྨོ་ག་ར་ཨ་ནི་ལྟ་ཚུགས་པས་ཟེར་ཞུ་དོ་ལགས་ང་བཅས། ད་ང་ར་གིས་རྩིས་འབད་བ་ཅིན་འདི་ཏེ་སྔོན་མ་དང་ཕྱདཔ་ད་ཏེ་ད་རེས་ནངས་པ་འདི་གཞན་དང་མ་འདྲཝ་ཅིག་ར་ཡར་སོ་ཡི་ཟེར་ཞུ་དོ་ལགས། ཏེ་སྔོན་མ་འབད་བ་ཅིན་ག་ཏེ་འགྱོ་རུང་ར་ཏེ་ཕར་ཕྱི་ཁ་ལས་ཕར་བརྡ་བྱང་ནང་ལས་ཕར་བྲིས་བཞག་བཞག་ཡོད་རུང་ར་ང་ག་ཅི་ག་ཅི་ཟེར་མི་འདི་ཨིན་ན་ཟེར་ཨ་ནི་བཟུམ་མནོ་བསམ་བཏང་སྦེ་ག་ཏེ་འགྱོ་རུང་ར་ཏེ་ཧ་མ་ཤེས་པར་ཨ་ནི་སྦེ་ལུས་ཡི་ཟེར། ཏེ་ང་བཅས་ཡར་དཔེ་ཆ་ལྟ་བར་འགྱོ་བའི་ཉིནམ་འདི་ལས་འགོ་བཙུགས་ཏེ་ང་བཅས་འདི་ག་ཏེ་འགྱོ་རུང་ར་ཨ་ཙི་ཙི་ཕན་ཐོགས་ཡི་ཟེར་ཞུ་དོ་ལགས། ཤེས་ཅི་ཟེར་ཞུ་དོ་ལགས། རོགས་ཡར་ལས་སློབ་དཔོན་འདི་ཚུ་གིས་དཔེ་ཆ་ཧོམ་ཝརཀ་འདི་ཚུ་རེ་ཁྱིམ་ནང་བཏང་སྦེ་འབདཝ་ད་ཏེ་རོགས་ཨ་ལུ་འདི་ཚུ་གིས་མ་ཤེས་པར་འབདཝ་ད་ཏེ་ང་ར་གིས་ཨ་ཙི་རེ་དཔེ་ཆ་སྟོན་བྱིན་ནི་གི་ཨ་ཙི་ཙི་ཆ་རོགས་འབད་ཚུགས་པས་ཟེར་ཞུ་དོ་ལགས། ཁ་སྐོང་ཤེས་ཡོན་མཇུག་བསྡུ་མི་མང་ཤོས་ཅིག་གིས་རང་གི་སྤྲོ་བ་ཡོད་མི་རིག་རྩལ་ཚུ་ལྷབ་ནི་གི་དོན་ལས་མི་སྡེའི་ཤེས་ཡོན་ལྟེ་བ་ཚུ་ནང་སྦྱོང་བརྡར་འབད་དོ་ཡོདཔ་ཨིནམ་ད་ཏེ་ཨམ་སྲུ་ཚུ་འབད་བ་ཅིན་མང་ཤོས་ཅིག་ར་ཚེམ་གྱི་སྦྱོང་བརྡར་འབད་ནི་ལུ་སྤྲོ་བ་བསྐྱེད་དེ་འདི་ནང་བཅའ་མར་གཏོགས་དོ་ཡོདཔ་ཨིན་མས། རྒྱལ་ཁབ་ནང་མི་སྡེའི་ཤེས་ཡོན་ལྟེ་བ་ལེ་ཤ་ཅིག་ཡོད་པའི་གི་གྲས་ལས་ཚེམ་གྱི་སྦྱོང་བརྡར་འབད་ས་གི་མི་སྡེའི་ཤེས་ཡོན་ལྟེ་བ་ཅིག་ཐིམ་ཕུག་རིན་ཆེན་ཀུན་འཕེལ་སློབ་གྲྭ་ཆུང་བའི་གི་ས་གོ་ནང་ལུ་སྒོ་ཕྱེ་སྟེ་ཡོད་དོ། ནཱ་རིན་ཆེན་ཀུན་འཕེལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་སྦྱོང་བརྡར་འབད་བ་ཅིན་གནམ་ལོ་2018ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ནཱ་ལུ་འབད་བ་ཅིན་ལྷབ་ནི་གི་འབད་བ་ཅིན་སྟོད་གོ་འོག་འཇུག་དེ་ལས་དཀྱིལ་ར་དེ་ལས་གོ་དེ་ལས་ཕྱེད་གཟིགས་ཀྱི་རིགས་བཏབ་དེ་ལས་ཨ་ནི་སྡོམ་མཁྱེན་རྒྱ་འདི་ཚུ་ག་ར་ཡོད་ཟེར་ཞུ་ནི་ལགས། ག་ར་ཨ་ནི་ལྷབ་ནི་གི། དེ་ལས་ལོ་འབད་བ་ཅིན་ང་བཅས་ལོ་གཅིག་དང་ཟླཝ་དྲུག་གི་ཡུན་རིང་ནང་ལུ་ཨ་ནི་ལྷབ་ནི་འདི་ཚུ་དེམ་ཅིག་ཨ་ནི་མཇུག་བསྡུ་དགོ་ཟེར་ཞུ་ནི་ལགས། 2023ནང་ནཱ་དཔེ་ཆ་ཡང་ནཱ་ར་ལྷབ་ཚར་སྦེ་ནཱ་ཊེ་ནིང་རྐྱབ་དོ་ལགས། གཞི་རིམ་ཤེས་ཡོན་དང་ཁ་སྐོང་ཤེས་ཡོན་འདི་མར་འཇིགས་མེད་བློ་གསལ་ལས་ལྷབ་མཇུག་བསྡུ་ད་ནཱ་ཨ་ནི་ཆུ་ཚེམ་ལྷབ་ནི་སྦྱོང་བརྡར་འབད་ནི་གི་གོ་སྐབས་ཅིག་ཐོབ་ད་ལྟོ་ནཱ་ལྷོད་པས། ད་ལྟོ་མཇུག་བསྡུ་ད་ལུ་ཤོག་སྡེ་བཞི་མཇུག་བསྡུ་འོང་ཟེར་ཞུ་ནི་ལགས། ཧེ་མ་ཤོག་སྡེ་གསུམ་མཇུག་བསྡུ་ཡི་ལགས། ཤོག་སྡེ་གསུམ་མཇུག་བསྡུ་ད་ཏེ་མི་འདི་ཧ་ལམ་50གི་རྩིས་ཨ་ནེམ་ཅིག་དེ་ཅིག་ཨ་ནི་ནཱ་ལས་པཱས་ཨའུཊ་ཡར་སོ་ཡི་ལགས། ནཱ་ལས་མཇུག་བསྡུ་སྦེ་འགྱོ་ཡི་ལགས། ཏེ་ད་རེས་འབད་བ་ཅིན་ཁོང་ལྷབ་མི་ཨམ་12ཡོད་ལགས། ཏེ་ད་རེས་དབྱིན་ཟླ་12པ་ནང་ལས་མཇུག་བསྡུ་འོང་ལགས་ནཱ་ལས། གཞི་རྟེན་ཤེས་ཡོན་ལས་རིམ་འདི་ལས་བརྟེན་ཤེས་ཡོན་ལྷབ་མི་ཚུ་ལུ་ཕན་ཐོགས་མ་འདྲཝ་ལེ་ཤ་སྦེ་བྱུང་ཡོདཔ་ཨིནམ་ད་འདི་ཚུ་གི་གྲས་ལས་གཅིག་ཕོ་སྐྱེས་དང་ཨམ་སྲུ་ཚུ་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི་གི་སེམས་ཤུགས་ཚུ་ཐོབ་ཡོདཔ་མ་ཚད་བཅའ་མར་གཏོགས་པའི་གི་སྐབས་ལུ་ཡང་ཏེ་མང་ཤོས་ཅིག་གིས་ས་གནས་གཞུང་གི་བཙག་འཐུ་ནང་ལས་རྒྱལ་ཁ་ཐོབ་དོ་ཡོད་མི་འདི་ཨིན་མས། ཏེ་འདི་ཡང་དཔེར་ན་སྤྱི་ལོ་2016ལོ་ལུ་གཞི་རྟེན་ཤེས་ཡོན་ལྷབ་མི་ཚུ་གིས་རྒཔོ་དང་དམག་མི་དེ་བཟུམ་སྦེ་ཚོགས་པའི་གི་བཙག་འཐུ་ནང་བཅའ་མར་གཏོགས་ཡོདཔ་ད་དེ་གི་སྐབས་མང་ཤོས་ཅིག་གིས་ར་བཙག་འཐུ་གྲུབ་ཚུགས་ཏེ་ཡོདཔ་ལས་མི་སྡེ་ལུ་ཕན་ཐོགས་པ་གིས་ཡང་མ་ཚད་ཁོང་ར་གི་བཟའ་ཚང་འཛིན་སྐྱོང་འཐབ་ནི་ལུ་ཡང་ཕན་ཐོགས་ཏེ་འདུག། གཞི་རྟེན་ཤེས་ཡོན་ལས་བརྟེན་མི་ཚེ་ནང་ལུ་ཁེ་ཕན་སྦོམ་བྱུང་དོ་ཡོད་མི་ལེ་ཤ་ཡོད་པའི་གི་གྲས་ལས་གཅིག་སྐྱེས་ལོ་58ལང་མི་ཚོགས་པ་ཨོ་རྒྱན་འདི་ཨིན་མས། ཁོ་ར་གཞུང་དང་མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཞུ་མི་ཅིག་ཨིནམ་ལས་མི་སེར་ཚུ་གིས་ཡང་ཁོ་ལུ་བློ་གཏད་དང་ངོས་ལེན་སྦོམ་ཡོདཔ་ལས་སྤྱི་ལོ་2011ལས་ཐིམ་ཕུག་ཁྲོམ་སྡེ་གི་མངའ་འོག་ལུ་སྟག་བར་བདེ་ཆེན་ཆོས་གླིང་འདེམས་ཁོངས་ཀྱི་ཁྲོམ་སྡེ་འཐུས་མི་སྦེ་ཕྱག་ཞུ་ནི་གི་འགོ་བཙུགས་ནུག། ཏེ་སྤྱི་ལོ་2017ལས་ལོ་ངོ་གཉིས་ཀྱི་རིང་ལུ་ཁོ་གིས་གཞི་རྟེན་ཤེས་ཡོན་ལས་རིམ་ནང་བཅའ་མར་གཏོགས་ནུག། ཏེ་མ་གཞི་ཁོ་གིས་རྫོང་ཁ་ཡི་གུའི་འབྲི་ལྷག་ཤེས་ཡོན་འདི་ཧེ་མ་ལས་ཤེས་ཏེ་འབད་རུང་ཨིང་སྐད་ལྷབ་ནི་གི་དོན་ལས་ལས་རིམ་འདི་ནང་བཅའ་མར་གཏོགས་ཡོད་བཞིན་དུ་ཁ་སྐོང་ཤེས་ཡོན་འདི་མཇུག་བསྡུ་བའི་གི་ཤུལ་ལས་ཁོ་གིས་ཨིང་སྐད་ཡང་ཧ་ལམ་ཅིག་ཤེས་ཚུགས་ཏེ་ཡོདཔ་ལས་ལཱ་འབད་ནི་ལུ་ཧེང་སྐལ་སྟབས་བདེ་ཏོག་ཏོ་སོང་ཡོདཔ་ཨིན་མས། རོགས་ཀྱིས་ཕར་ལས་ད་ག་དེམ་ཅིག་སྦེ་ཏེ་ཨིང་སྐད་ནང་གསུངས་པ་ཅིན་ང་ཨ་ནི་ཧ་གོ་ཚུགས་ཟེར། ཏེ་ཧ་གོ་བའི་སྒོ་ལས་ཏེ་ནཱ་ལས་ཕར་ང་བཅས་ཀྱིས་ཏེ་ཞུ་ནི་འདི་ཚུ་ཏེ་ད་རང་གིས་ལྕོགས་གྲུབ་ག་ལྕོགས་གོ་ཆོད་ཅིག་ཏེ་ད་རྒྱལ་ཁབ་ཀྱི་དོན་ལས་རང་གི་སྡེ་ཐིམ་ཕུག་རྒྱལ་ས་ལྟེ་བ་གི་རང་གི་ད་ ད་བར་དུ་ཤུལ་ལས་ཀྱི་འདེམས་ཁོངས་ནང་གི་མི་སེར་གྱི་དོན་ལས་ཁག་ཆེ་བའི་གི་ཏེ་ད་ཞུ་དགོཔ་བཅར་དགོཔ་འདི་ཚུ་ཏེ་ང་གིས་ཏེ་ད་རང་གིས་ཧ་གོ་ཞིནམ་ལས་ཞུ་ཚུགས་པས། ཞུ་ཚུགས་པའི་སྒོ་ལས་དེ་ནང་གི་མི་སེར་གྱི་དཀའ་ངལ་འདི་ཏེ་རང་བཞིན་གྱིས་ར་སེལ་འགྱོཝ་མས་ཟེར། དཔེ་ཆ་ཅིག་རང་གིས་ཤེས་པ་ཅིན་རང་གི་ཨ་ལུ་འདི་ལས་རང་གིས་སྟོན་ཚུགས་པས་ལགས། ཤེལ་རྩི་བཏབ་ཟེར་མི་འདི་ག་ཅི་ཨིན་ན། བཞེས་སྒོ་ཟ་རནམ་ད་ར། ཤེལ་རྩི་བཏབ་ཟེར་སྨོ་ཤིག། ཤེལ་བ་འོང་དོ་བཟུམ་སྦེ་བཟོ། ཝའི་ག་དེ་སྦེ་འབད་དོ་ཟེར། ག་དེ་སྦེ་ཡོདཔ་ཟེར། ཨ་ནི་བཟུམ་སྦེ་དྲིས་ཞིནམ་ད་སྦེ་ཤེལ་བ་འོང་དོ་མས། ཏེ་ཁྱིམ་ནང་འོང་པའི་སྒང་ལས་ཏེ་ད་རུང་བཞེས་སྒོ་ཟ་བའི་གི་དུས་ཚོད་གུ་ཨིན་མས། ཝའི་ལྟོ་ཟ་བ་ཅིན་ལྟོ་ཟ་ཟེར་སླབ་འོང་། ཇ་འཐུང་མི་དགོ་པ་ཅིན་ཇ་འཐུང་ཟེར་སླབ་འོང་། ཏེ་ཨ་ནི་སྦེ་ཨིན། ཏེ་ཨ་ནི་ཚུ་ཁྱེད་ཀྱིས་ཡི་གུ་ལྷབ་པའི་གི་ནམ་དུས་འདི་ལུ་ལེགས་ཤོམ་སྦེ་ཨ་ནི་དོན་དག་འདི་ཧ་གོ་དགོ། ཏེ་ང་ལུ་ཨ་ནེམ་ཅིག་གི་ཏེ་ཁེ་ཕན་ཅིག་ཨ་ནི་སྦེ་བྱུང་སྟེ་ཡོད་ཟེར་ཨ་ནི་ཞུ་ནི་ལགས། ད་རེས་འབདཝ་ད་ཁོ་གིས་ཐིམ་ཕུག་ཁྲོམ་སྡེ་གི་འཐུས་མི་སྦེ་ཕྱག་ཞུ་སྟེ་ར་ལོ་ངོ་14ལང་ཡོདཔ་ད་ཏེ་ད་ལྟོ་འབད་བ་ཅིན་འཐུས་མི་གི་གྲལ་ལས་ཁྲོམ་སྡེ་ཚོགས་སྡེའི་ཁྲི་འཛིན་འོག་མའི་གོ་གནས་ལུ་ལྷོད་དེ་འདུག་ཟེར་ཞུ་ནི། དེ་བཟུམ་སྦེ་ཁ་སྐོང་ཤེས་ཡོན་ལྷབ་ཞིནམ་ན་མི་སྡེའི་ཤེས་ཡོན་མཇུག་བསྡུ་མི་ཚུ་བཟུམ་ཅིག་འབད་བ་ཅིན་ཤེས་ཡོན་འདི་ལྷབ་ཚར་ཞིནམ་ལས་ཁོང་རའི་མི་ཚེ་ནང་ལུ་ག་ཅི་གི་ཐད་ལས་འབད་རུང་འགྱུར་བཅོས་དང་ཡར་དྲག་སྦོམ་སྦེ་ར་འགྱུར་ཏེ་འདུག། ལ་ལུ་ཅིག་འཚེམ་ཁང་ནང་ལཱ་འབད་འཚེམ་ཁང་བཙུགས། དེ་ལས་ལ་ལུ་ཅིག་རང་གི་ཁྱིམ་ནང་སྦེ་ཨ་ནི་འཚེམ་རྐྱབ་སྦེ་ཁོང་ར་གི་མི་ཚེ་ནང་ལུ་འགྱུར་བ་སྦོམ་འོང་ས་མཐོང་ཡི་ལགས། ཨ་ནི་འདི་སྐྱེས་ལོ་46ལང་མི་སྐལ་བཟང་ལྷ་སྒྲོན་ཨིནམ་ད་མོ་ར་འབད་བ་ཅིན་བཀྲ་ཤིས་སྒང་ཁྲིམས་ཤིང་ལས་མས། ཏེ་མོ་གིས་གཞི་རྟེན་ཤེས་ཡོན་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་གཞི་རིམ་དང་ཏེ་ཁ་སྐོང་ཤེས་ཡོན་གཉིས་ཆ་ར་ལེགས་ཤོམ་སྦེ་མཐར་འཁྱོལ་གྱི་ཤུལ་ལས་མི་སྡེའི་ཤེས་ཡོན་ལྟེ་བ་ནང་ལུ་ལོ་ངོ་གཅིག་དང་ཟླཝ་དྲུག་ཚེམ་གྱི་སྦྱོང་བརྡར་འབད་ནུག། ཚེམ་གྱི་སྦྱོང་བརྡར་འདི་མཇུག་བསྡུ་ཞིནམ་ལས་མོ་གིས་ཚེམ་ཁང་ཆུང་ཀུ་ཅིག་འགོ་བཙུགས་ཚུགས་ཏེ་ཡོདཔ་ལས་ད་རེས་འབདཝ་ད་འབྲི་ལྷག་ཤེས་ཡོན་ཡང་ལེགས་ཤོམ་སྦེ་ཤེས་པའི་གི་ཁར་ལུ་མོ་ར་གི་བཟའ་ཚང་ནང་ལུ་ཧེ་མ་དང་ཕྱདཔ་ད་དཔལ་འབྱོར་གྱི་གནས་སྟངས་ཡང་ཡར་དྲག་སོང་སྟེ་འདུག། དེ་ཡང་ཧེ་མ་ཁྱིམ་ཆུང་ཀུ་ཅིག་ནང་ལུ་སྡོད་ཡོདཔ་ཨིན་རུང་ད་རེས་ཁྱིམ་སྦོམ་ཅིག་ནང་ལུ་ཁང་གླ་སྤྲོད་དེ་སྦེ་སྡོད་དོ་ཡོདཔ་མ་ཚད་ཨ་ལོ་ཚུ་ལུ་ཟད་འགྲོ་ཡང་མ་བཏུབ་བཏུབ་སྦེ་བཏང་ཚུགས་པའི་གི་གནས་ཚད་ཁར་ལྷོད་དེ་འདུག། ཧེ་མ་ག་ཅི་ཡང་མི་ཤེས་ལགས། ཕམ་ཉམ་ཆུང་སྦེ་དཔེ་ཆ་ཡང་ག་ནི་ཡང་མ་ཤེས། ད་ལྷབ་ནི་གི་གོ་སྐབས་ཡང་མ་ཐོབ། ཨ་ནི་སྦེ་ར་ད་ཨ་ནཱ་ལས་འདི་ཨ་ལུ་གི་ཨའི་འབད་ད་ཨ་ནི་སྦེ་ར་ང་གི་མི་ཚེ་འདི་ནཱ་དུ་ནཱ་ར་ལུས་ཅི་ཟེར་ཞུ་དོ་ལགས། ད་ཨ་ནི་གོ་སྐབས་གནང་མི་འདི་ལུ་འདི་གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་གིས་ང་འདི་ད་གནམ་མེད་ས་མེད་འཛམ་གླིང་ནང་མི་ཏི་དུ་བཟུམ་སྦེ་ར་ཡར་སོ་ཡི་ཟེར་ཞུ་དོ་ལགས། ང་གི་མི་ཚེ་ནང་ཧེ་མ་འདི་ང་ནང་གི་ཨམ་སྦེ་ཏེ་ད་མ་སྐྱིད་ཙམ་ཅིག་འབདཝ་ད་ད་ཨ་ཙི་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ད་ཨ་ལུ་འདི་ལེ་ཤ་འབད་ད་ལྟོ་ད་གོ་སྐབས་ཨ་ནི་བཟུམ་ཅིག་ཐོབ། དེ་ལས་ང་གིས་ཚེམ་ཁང་ཆུང་ཀུ་ཅིག་སྒོ་ཕྱེ། ཨ་ནི་འབདཝ་ད་ད་ཨ་ཙི་མ་སྐྱིད་ལང་མ་ཚུགསཔ་ད་ང་གིས་ཨ་ཙི་རེ་འཐོན། ད་ད་ལྟོ་འདི་སྟབས་བདེ་ཏོག་ཏོ་ཡར་སོ་ཡི། ད་ཨ་ལུ་འདི་ཚུ་ད་སི་ཀུལ་ནང་བཏང་འབདཝ་ད་ཧེ་མ་འདི་ཏེ་སི་ཊི་བཱས་ནང་བཏང་དགོ་ལགས། ད་འདི་ཊེག་སི་ནང་བཏང་སྦེ་ཨ་ནི་སྦེ་འབད་ཚུགས་པས་ཟེར་ཞུ་དོ་ལགས། གཞི་རྟེན་ཤེས་ཡོན་ལས་རིམ་འདི་ལས་བརྟེན་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་མི་འབུམ་གཉིས་དང་སྟོང་ཕྲག་ཕྱེད་དང་བཞི་དེ་ཅིག་ལུ་འབྲི་ལྷག་ཤེས་ཡོན་ཐོབ་ཚུགས་ཏེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ནཱ་ལེནྡྲ་ཤེས་ཡོན་ཡོད་མི་གི་ཚད་གཞི་ཡར་སེང་འབད་ནི་ལུ་ལྷན་ཐབས་སྦོམ་སྦེ་ར་བྱུང་ཡོདཔ་ད་དེ་ཡང་སྤྱི་ལོ་2017ཚུན་གྱི་ནང་འཁོད་ལུ་ར་ནཱ་ལེནྡྲ་ཤེས་ཡོན་ཡོད་མི་གི་ཚད་གཞི་དེ་བརྒྱ་ཆ་66.6ལུ་ལྷོད་ཚུགས་ཏེ་ཡོདཔ་ཨིན་མས། ད་རེས་ལོ་ངོ་35ཡི་རྒྱབ་ལས་ནཱ་ལེནྡྲ་ཤེས་ཡོན་ཡོད་མི་གི་ཚད་གཞི་དེ་ཧེང་སྐལ་ར་ཡར་སེང་སོང་ཡོདཔ་ད་ཏེ་གྲུབ་འབྲས་དེ་བཟུམ་ཅིག་ཐོན་མི་དེ་གཙོ་བོ་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཐུགས་རྗེ་བཟང་པོ་ལུ་བརྟེན་ཏེ་གིས་བྱུང་བྱུངམ་ཨིནམ་ལས་གཞི་རྟེན་ཤེས་ཡོན་སློབ་སྟོན་པ་དང་ཤེས་ཡོན་ལྷབ་ཚར་མི་ཚུ་གིས་ཡང་མི་དབང་མཆོག་ལུ་བཀའ་དྲིན་བསམ་ཨིན་མས། ཏེ་ཁོང་ལྷབ་མི་ལུ་འབད་རུང་ཡང་གོ་སྐབས་ཨིན་པས། ང་བཅས་ལུ་ཡང་གོ་སྐབས་ཨིན་པས། ཨ་ནི་འབདཝ་ད་ད་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཡོན་ཏན་མ་ཤེས་མི་འདི་ཚུ་ལུ་ཡོན་ཏན་གནང་། ད་རུང་དཔེ་ཆ་ལྷབ་ཚར་ཞིནམ་ལས་ཨ་ནི་བཟུམ་ཚེམ་རྐྱབ་ནི་གོ་སྐབས་ཅིག་གནང་། ཨ་ནི་འབདཝ་ད་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། འབྲུག་རྒྱལ་བཞི་པ་མཆོག་ལུ། ང་བཅས་ར་འབྲུག་རྒྱལ་བཞི་པ་གི་སྐུ་དྲིན་ལས་ང་བཅས་ཏི་རུ་ཤི་ཀི་ཅིག་སྤྲོད་མ་དགོ་པར་ཨ་ནི་བཟུམ་གྱི་གོ་སྐབས་ང་བཅས་ཨམ་སྲུ་ག་ནི་ཡང་མ་ཤེས་མི་འདི་ཚུ་ལུ་ ཧེ་མ་ཆོས་ཡོན་ཏན་ག་ནི་མ་ཤེས། དང་པ་ཆོས་ཡོན་ཏན་ལྷབ་ནི་ཐོབ། དེ་ལས་འདི་མཇུག་བསྡུ། དེ་ལས་ང་བཅས་ར་རང་གྲོང་བཤད་གྲྭ་སླབ་མས་པ། རང་གྲོང་བཤད། ཏེ་ང་བཅས་རང་དབང་རང་སྒྲུབ་འབད་ས་ནི་གི་དོན་ལས་ཨ་ནི་བཟུམ་ཅིག་ཐོབ་པས་གནམ་མེད་ས་མེད་སེམས་དགའ། འབྲུག་རྒྱལ་བཞི་པ་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཁོང་གི་ཧོངས་ལས་མི་དབང་མཆོག་གིས་དམ་པ་མཆོག་སྐུ་ཚེ་རིངམོ་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཚུ་ཡང་སེམས་ཀྱི་གཏིང་ལས་ར་ཕུལཝ་ཨིན་མས། སྐུ་ཚེ་ཆུ་ལས་རིང་བཅུག་ཟེར་སྨོན་ལམ་འདི་སྐར་མ་ཅིག་ཕུལ་རུང་ག་ཅི་ར་འབད་རུང་ད་ཁྱེད་གཤམ་ནང་ཅིག་འགྱོ་རུང་ད་སྨོན་ལམ་འདི་ཨ་ནི་ར་བཏབ་དོ་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་བཞི་པ་དུས་ཅི་འབད་བ་ཅིན་དགུང་ལོ་74མས་སྨོ་ལགས། ད་ལས་ཕར་འབད་རུང་སྐུ་ཚེ་རིངམོ་སྦེ་བཞུགས་བཅུག་ཟེར་སྨོན་ལམ་བཏབ་ནི་ལགས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་གྱི་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17671673 དང་17961514གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་80སྒྲུབ་ཁང་ཨ་ཇན་ཏ་ཨི་ལོ་ར། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་གསོ་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་11པའི་སྤྱི་ཚེས་9ལས་15ཚུན་ཏེ་དམིགས་བསལ་གྱི་བརྒྱ་ཆ་5ལས་15ཚུན་ཏེ་གོང་ཚད་མར་ཕབ་སྦེ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500ཙམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས21ཉིནམ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་བརྒྱད་ཀྱི་ངོ་སྤྲོད་ལག་ཁྱེར་སྦྲགས་ད་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་110,000་ཨང་གཉིས་པ་ལུ་996,000དང་གཞན་མི་རང་རྐྱང་གི་གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་རྒྱན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒན་ཤོས་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། རྒྱན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་525309དང་ཀླད་ཀོར་254993དེ་ལས་179་8137དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2-25ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་ International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། སྤ་རོ་རྫོང་ཁག་ལུགས་གཉིས་རྒེད་འོག་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་བྱུང་སྟེ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རི་ནང་ལུ་སྦེ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་དབུ་བཞུགས་ཐོག་མཁན་པོ་དང་སློབ་དཔོན་དེ་ལས་ཞལ་གྲངས་55ལྷག་ཙམ་གྱིས་སྤྱི་ཟླ་11པའི་སྤྱི་ཚེས་11ལས་14ཚུན་སྨོན་ལམ་ཆེན་མོ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཡོངས་སྨོན་ལམ་ཆེན་མོ་གནང་ས་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏང་སྲིདཔ་ཅིག་རྒེད་འོག་བདག་སྐྱོང་དང་སྤྱན་ལྡནམ་ཅིག་བསམ་པ་ལྷུན་གྲུབ་བཀོད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་གྱི་དོན་ལུ་རང་ཟླ་དགུ་པའི་21ལས་25སྤྱི་ཟླ་11པའི་སྤྱི་ཚེས་10ལས་14ཚུན་སྤྱན་ལྡནམ་ཅིག་མཆོད་རྟེན་ལུ་སྦེ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་སྤྱན་ལྡནམ་ཅིག་ལས་30འབདཝ་ད་ཞལ་གྲངས་90ལྷག་ཙམ་ཅིག་གིས་ལོ་ལྟར་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་25ལུ་ཚོགས་འཁོར་དང་སྒང་སྟེང་སྤྲུལ་སྐུ་རིན་པོ་ཆེ་གིས་ཉི་མ་ཆུ་ཚོད་1ལས་སྒྲོལ་མ་འཇིགས་སྐྱོབ་མའི་དབང་གནང་སྟེ་སྨོན་ལམ་གྲོལ་གནང་ནི་ཨིནམ་ལས་བསམ་པ་ལྷུན་གྲུབ་དང་བཛྲ་གུ་རུ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཡོངས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་གྱི་གདན་ཞུ་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་བེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགེ་ལེགས་ཕུག་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་ཀུན་བཟང་དོན་གྲུབ་དང་གཅིག་ཁར་7738244གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་ལས་སངས་རྒྱས་ཀྱི་རིང་བསྲེལ་འདི་འབྲུག་ལུ་ཕེབས་གནང་ཡོད་མི་དང་བསྟུན་ཏེ་མི་ཚུ་གིས་རིང་བསྲེལ་འདི་སྤྱི་ཟླ་འདི་གི་སྤྱི་ཚེས་12ལས་17ཚུན་མཇལ་ཁ་ཞུ་ཚུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁ་བཀའ་འགྱུར་ལྷ་ཁང་དང་སྐལ་བཟང་མདོ་སྔགས་བཤད་སྒྲུབ་གླིང་ལས་འགུལ་གྱི་དོན་ལས་ས་གླང་རྟེན་འབྲེལ་འདི་ད་རིས་རྩིས་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱ་གར་ལས་སངས་རྒྱས་ཀྱི་རིང་བསྲེལ་འདི་འབྲུག་ལུ་ཕེབས་ཏེ་ཡོདཔ་ཨིན། ཏེ་རིང་བསྲེལ་འདི་སྤྱི་ཟླ་འདི་གི་སྤྱི་ཚེས་12ལས་17ཚུན་ཚོད་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་མི་མང་ལུ་མཇལ་ཁ་གནང་ནི་ཨིན་མས། རིང་བསྲེལ་འདི་ལྡི་ལི་ལས་དམིགས་བསལ་གྱི་གནམ་གྲུ་ནང་ད་རིས་དྲོ་པ་ཆུ་ཚོད་10ལུ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་ཡོདཔ་ཨིན། ཏེ་རིང་བསྲེལ་དང་གཅིག་ཁར་རྒྱ་གར་གྱི་མི་སྡེ་དབང་ཆའི་བློན་པོ་གིས་གཙོས་ཏེ་ཆེ་མཐོའི་འཐུས་མི་སྡེ་ཚན་ཚུ་བྱོན་ནུག། རིང་བསྲེལ་འདི་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་བསུ་བ་སེར་སྦྲེང་དང་བཅས་པའི་ཕེབས་བསུ་ཞུ་ནུག། རིང་བསྲེལ་ཕེབས་བསུ་ཞུ་ས་ལུ་ནང་སྲིད་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་རྒྱ་གར་སྐུ་ཚབ་ཡིག་ཚང་ནང་ལས་འགོ་དཔོན་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ང་བཅས་ར་གི་འབྲུག་རྒྱལ་ཁབ་ནང་ག་དེམ་བ་རྩ་ཆེ་བའི་གི་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་ད་དགུང་ལོ་70བཞེས་པའི་གི་ད་འཁྲུངས་སྐར་གྱི་དུས་ཆེན་འདི་ད་ད་རེས་ཀྱི་ང་བཅས་ཀྱི་ད་དབྱིན་ཟླ་11པའི་གི་ཏ་རིག་11ཟེར་བ་ཅིན་ད་གནམ་མེད་ས་མེད་རྟེན་འབྲེལ་བཟང་པོ་ཅིག་ཨིན། ག་ཅི་སྨོ་ཟེར་བ་ཅིན་དུས་ཅི་དབྱིན་ཟླ་11པའི་ཏ་རིག་11འདི་ང་བཅས་ར་གི་སངས་རྒྱས་བཅོམ་ལྡན་འདས་ལྷ་ཡུལ་སུམ་ཅུ་རྩ་གསུམ་ལས་སླར་ལོག་ནཱ་འཛམ་བུ་གླིང་ནང་ཕེབས་པའི་གི་དུས་ཆེན་བརྩི་སྲུང་དང་འབྲེལ་ཏེ་སྦེ་ཏེ་ད་རེས་རྒྱ་གར་ནང་ལས་ནང་རྟེན་ཨ་ནི་བཟུམ་ཅིག་རྩ་ཆེ་དྲགས་ཅིག་ང་བཅས་ར་ནཱ་ལུ་གདན་འདྲེན་ཞུ་དགོ་མི་དོན་དག་འདི། རིང་བསྲེལ་དེ་ཡང་དུས་རབས་19པའི་ནང་བྲི་ཊིཤ་གི་གནའ་ཤུལ་བརྟག་ཞིབ་མཁས་མཆོག་ཅིག་གིས་ཨུ་ཏར་པྲ་དེཤ་མངའ་སྡེ་ནང་ཡོད་པའི་པི་པྲ་ཝ་གི་མཆོད་རྟེན་གྱི་ས་གོ་ནང་ལས་ཐོབ་ཡོདཔ་ཨིན་མས། ཏེ་པི་པྲ་ཝ་གི་ས་གོ་འདི་ཤཱཀྱ་རིགས་རྒྱུད་ཀྱི་གདན་ས་གཙོ་བོ་ཅིག་ཨིནམ་མ་ཚད་རྒྱལ་སྲས་དོན་ཀུན་གྲུབ་པ་མཆོག་སངས་མ་རྒྱས་པའི་ཧེ་མ་སྐུ་ན་ཕྲ་བ་སྦེ་བཞུགས་པའི་སྐབས་ས་གོ་འདི་ནང་བཞུགས་ཡོདཔ་ཨིན་མས། སངས་རྒྱས་ཤཱཀྱ་ཐུབ་པའི་གི་ད་རིང་བསྲེལ་ཟེར་སླབ་རུང་སྐུ་གདུང་ང་བཅས་འབད་བ་ཅིན་ཞེ་ས་མ་ཞུ་བ་ཅིན་རུ་ཏོ། ད་ཨ་ནི་ཁོང་ར་གི་སངས་རྒྱས་ཤཱཀྱ་ཐུབ་པའི་གི་རྒྱལ་བརྒྱུད་འདི་ཏེ་སེར་སྐྱའི་གི་རྒྱལ་པོའི་གི་རྒྱལ་བརྒྱུད་འབདཝ་ད་པ། ད་ཨ་ནི་སེར་སྐྱའི་གི་རྒྱལ་པོའི་གི་ད་ང་བཅས་ར་འབད་བ་ཅིན་ཕྱག་མཛོད་ནང་གི་རྩིས་སྤྲོད་བཟུམ་མའི་ནང་ལུ་ཁོང་ར་རྒྱལ་པོ་རིམ་བྱོན་གྱི་ཏེ་ནང་རྟེན་གྱི་གྲངས་སུ་ཡོད་དོ་ཨིན་མས། ད་ཨ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་རིང་བསྲེལ་འདི་སྤ་རོ་ལས་ཐིམ་ཕུག་ལུ་གདན་འདྲེན་ཞུ་བའི་སྐབས་ལམ་བདའ་སྟེ་སློབ་ཕྲུག་དང་དད་ཅན་གྱི་མི་སེར་ཚུ་གིས་སྤོས་དང་བསང་ཚུ་ཕུལ་བར་འཛོམས་ནུག། དེ་ལས་རིང་བསྲེལ་འདི་བཀྲ་ཤིས་ཆོས་རྫོང་ནང་ཕེབས་པའི་སྐབས་རང་ལུགས་ཆིབས་གྲལ་བརྩམས་ཏེ་བློན་ཆེན་གྱིས་ཕེབས་བསུ་ཞུ་ཡོདཔ་མ་ཚད་དྲག་པོའི་ཏི་སོ་ཡང་ཞུ་ཡོདཔ་ཨིན་མས། ཏེ་རིང་བསྲེལ་འདི་བཀྲ་ཤིས་ཆོས་རྫོང་གི་ཀུན་རའི་ནང་བཞུགས་སུ་གསོལ་ནུག། ད་ང་བཅས་ར་རིང་བསྲེལ་མཇལ། ཏེ་དེ་ལས་དེའི་སྐབས་སུ་ལུ་ཏེ་དེ་ལས་སྨོན་ལམ་གཙོ་བོ་འདི་སེམས་ཅན་ཐམས་ཅད་བདེ་བ་དང་ལྡན་བཅུག་ཟེར། ད་རིས་ང་གིས་རིང་བསྲེལ་མཇལ་བའི་གི་ད་ག་ཅི་སླབ་ནི་ན་ཐུགས་རྗེ་བྱིན་རླབས་འདི་ལུ་བརྟེན་ཞིནམ་ལས་སེམས་ཅན་ཐམས་ཅད་བདེ་བ་དང་ལྡན་བཅུག། སེམས་ཅན་ཐམས་ཅད་སྡུག་བསྔལ་ལས་གྲོལ་བཅུག་ཟེར། ཨ་ནི་གཉིསཔོ་འདི་བཏབ་ད་པ་ཅིན་མི་བཏུབ་ག་ཟེར། འཛམ་གླིང་ནང་ནང་པའི་ཆོས་ལུགས་ཟེར་མི་ཚུ་གིས་དབང་དང་བྱིན་རླབས་ཚུ་ཞུ་དོ་ཡོད་མི་རིང་བསྲེལ་དེ་ལས་བརྟེན་སྟོན་པ་སངས་རྒྱས་བཅོམ་ལྡན་འདས་དང་གཅིག་ཁར་ཐད་ཀར་དུ་འབྲེལ་བ་ཡོད་པའི་ཚོར་སྣང་ཤརཝ་ཨིན་མས། ཏེ་རིང་བསྲེལ་དེ་ནིའུ་ལྡི་ལི་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་ནང་བཞུགས་སུ་གསོལ་ཏེ་ཡོདཔ་ད་ད་རིས་འབྲུག་ལུ་གདན་འདྲེན་ཞུ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ཆོས་དང་ལམ་སྲོལ་གྱི་འབྲེལ་བ་ཚུ་སྦོམ་སྦེ་ར་ཡོད་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དེ་གཞི་བཙུགས་འབད་དེ་མི་ལོ་50འཁོརཝ་དང་འབྲེལ་ཏེ་ད་རིས་སྤ་རོ་དུང་དཀར་རྫོང་ནང་སྦེ་སྤྱི་ལོ་2025ལོའི་རྒྱལ་སྤྱིའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གྲོས་འཛོམས་འགོ་དང་པ་དེ་སྒོ་འབྱེད་འབད་ཡི། ཏེ་ཉིན་གྲངས་བཞི་གི་རིང་ཞལ་འཛོམས་ནང་འབྲུག་དང་ཕྱི་རྒྱལ་གྱི་འགོ་ཁྲིདཔ་དང་མཁས་པ་ཚུ་གིས་གྲལ་ཁར་གཏོགས་ནུག། གྲོས་འཛོམས་འདི་གིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། The Global GNH Forum seeks to respond to one of the greatest needs of our time, to redefine progress in a world confronted by deep challenges. Here, we aspire to reconnect humanity to what truly matters: happiness, harmony, and the well-being of all life. It is a call to reimagine our leadership, our systems, and our shared future through the lens of wisdom, and to do so together. ལས་རིམ་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། འཛམ་བུ་གླིང་རྒྱལ་ཁབ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ལས་དགོངས་གཏེར་ལས་འཁྲུངས་པའི་གི་ཏེ་ལྟ་བ་འདི་ང་བཅས་ར་འབྲུག་པའི་མི་ཚུ་གིས་བདག་འཛིན་འཐབ་ནི་འདི་ཏེ་ལེགས་ཤོམ་སྦེ་ད་ཨ་ནི་བཟུམ་མའི་གི་གཞི་ཚོགས་ཀྱི་ཐོག་ལས་སྦེ་ཏེ་མི་དབང་ག་ཅི་ལོ་ད་འཛམ་བུ་གླིང་རྒྱལ་ཁབ་ནང་ལུ་ད་ཏན་ཏན་ནི་འདི་གནམ་མེད་ས་མེད་ཏེ་དུས་ཚོད་རན་ར་རན་ཆི་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་རེས་ལས་རིམ་སྒོ་འབྱེད་ཀྱི་སྐབས་ལུ་ཤེས་རིག་གི་ཐད་ཁར་གྲོས་བསྡུར་ཚུ་འབད་ནུག། So the aim of education is far beyond preparing people. ཤེས་རིག་གི་དམིགས་ཡུལ་གཙོ་བོ་འདི་ར་ལཱ་གཡོག་གི་དོན་ལུ་སྒྲིང་སྒྲིང་བཟོ་ནི་འདི་ཨིནམ་ད་ཤེས་རིག་འདི་གིས་དམིགས་པ་རྒྱ་ཆེཝ་ཚུ་སྒྲུབ་ནི་ནང་ཁེ་ཕན་ཡོད། དེ་མ་ཚད་ཤེས་རིག་ནང་མ་རྩ་གཞི་བཙུགས་འབད་མི་ལས་ལྷག་སྟེ་དོན་དང་ལྡནམ་སྦེ་བཟོ་དགོཔ་ཨིན། ཏེ་ང་བཅས་ཀྱི་ན་གཞོན་ཚུ་གིས་ཤེས་ཡོན་ལྷབ་ནི་ནང་དུས་ཚོད་བཏོན་མི་འདི་གིས་ཤུལ་ལས་ཁེ་ཕན་སྦོམ་ར་འབྱུང་ནི་ཨིན། Our institutions will be worthwhile. ད་རེས་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་དགའ་སྐྱིད་དང་ཡུན་བརྟན་དེ་ལས་མི་སྡེའི་མཐའ་དོན་ལུ་གྲོས་བསྟུན་ཚུ་འཕྲོ་མཐུད་དེ་ར་འབད་དེ་གོང་འཕེལ་གྱི་དོན་ལུ་གྲོས་འཛོམས་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཁ་ཙ་སྒེར་སྡོད་ཚོང་རིག་མཐོ་རིམ་སློབ་གྲྭ་གིས་ལཱ་གཡོག་གི་གོ་སྐབས་དང་སློབ་ཕྲུག་ཚུ་གི་རིག་རྩལ་གཉིས་འབྲེལ་བ་ཡར་དྲག་གཏང་ནི་གི་དོན་ལུ་གནས་སྐབས་ཀྱི་ལཱ་གཡོག་གི་ལས་རིམ་ཅིག་འགོ་བཙུགས་ཡོདཔ་ཨིན་མས། ཏེ་ཟླཝ་དྲུག་གི་སྦྱོང་བརྡར་ལས་རིམ་འདི་གིས་སློབ་ཕྲུག་ཚུ་མཐོ་རིམ་ཤེས་ཚད་མཐར་མ་འཁྱོལ་བའི་གི་ཧེ་མ་ཏེ་ལཱ་གཡོག་གི་ཉམས་མྱོང་ཐོབ་ཚུགས་ནི་ལུ་དམིགས་གཏད་བསྐྱེདཔ་ཨིན་མས། Different representative of different organization. ལས་རིམ་འདི་གིས་སློབ་ཕྲུག་350ལྷགཔ་ཅིག་འབད་མི་སྡེ་ཚན་དང་པ་འདི་གིས་ཤུལ་མའི་ཟླཝ་ལས་སྦྱོང་བརྡར་ལས་རིམ་འགོ་བཙུགས་ནི་ཨིནམ་ད་སྦྱོང་བརྡར་འདི་ཡང་ལོ་ངོ་བཞི་པའི་གི་སློབ་ཚན་གྱི་སློབ་དེབ་གྲུབ་པའི་སྐབས་ལུ་འགོ་འདྲེན་འཐབ་ནི་ཨིན་མས། ཏེ་ཁོང་སློབ་ཕྲུག་ཚུ་གིས་སླབ་མི་ནང་དེ་བཟུམ་གྱི་ལས་རིམ་ལས་བརྟེན་ལཱ་གཡོག་གི་དགོས་མཁོ་ཚུ་ག་དེ་སྦེ་ར་དགོཔ་ཨིན་ན་ཚུ་ཧ་གོ་ཚུགས་ཟེར་ཨིན་མས། སྒེར་སྡོད་ནང་ལས་ལྷབ་མི་གི་ཡོན་ཏན་འདི་ཏེ་ང་བཅས་ར་གི་ཏེ་ཡིག་ཚང་ནང་ལས་མར་ཏེ་ཐེམ་ཐེ་ཁ་ལས་མར་དེ་བཟུམ་ཏེ་ལཱ་འབད་ཐོབ། དེ་དང་གཅིག་ཁར་ལུ་ཏེ་མ་འོངས་པ་ནང་ལུ་ཡང་ཏེ་ང་བཅས་ར་ལོ་ངོ་བཞི་གི་རིང་ལུ་ཏེ་ཟླཝ་དྲུག་ཏེ་ཨིན་ཊརན་ཤིབ་འབད་མི་འདི་ལས་བརྟེན་ཏེ་གིས་སྦེ་ཏེ་ཕན་ནི་ཏེ་ང་བཅས་ར་མ་འོངས་པ་ནང་ལུ་ལཱ་འབད་བའི་སྐབས་སུ་ལས་ཏེ་འཇམ་ནི་མས་ཞུ་ནི་སྦེ་ལགས། ད་ལྟོ་དཔེ་ཆ་ལྟ་བའི་སྒང་ཡོད་པ་ལགས། ད་ཤུལ་ལས་ཨ་ནི་དཔེ་ཆ་ལྟ་ཚར་སྦེ་ད་ལཱ་འབད་ནི་གི་དོན་ལས་གྲ་སྒྲིག་འགྱོ་ཚུགསཔ་བཟོ་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་དོ་ལགས། ཏེ་མ་འོངས་པ་འདི་ང་བཅས་ར་ན་གཞོན་ང་བཅས་ར་གི་ནུ་གཅུང་ནུམོ་ཏེ་ག་ར་གི་དོན་ལས་གོ་སྐབས་སྦོམ་བཟོ་ཚུགས་པས་ཟེར་ཞུ་ནི་ལགས། ཏེ་ཁོང་སློབ་ཕྲུག་རེ་རེ་གིས་རང་སོའི་སྦྱོང་བརྡར་གྱི་ཞུ་བ་ཚུ་བཏང་དགོཔ་ད་མཐོ་རིམ་སློབ་གྲྭ་གིས་འབད་བ་ཅིན་སློབ་ཕྲུག་ཚུ་གིས་ལཱ་འབད་སའི་ས་ཁོངས་ནང་སྟབས་མ་བདེ་བའི་གནད་དོན་ཚུ་ག་ནི་ཡང་འོང་མ་བཅུག་ནིའི་དོན་ལས་ལྟ་རྟོག་དང་ལམ་སྟོན་ཚུ་འབད་འོང་ཟེར་ཨིན་མས། དེ་མ་ཚད་མཐོ་རིམ་སློབ་གྲྭ་གིས་སློབ་ཕྲུག་ཚུ་རྒྱལ་ས་ལྟེ་བ་ནང་རྐྱངམ་ཅིག་མེན་པར་རྫོང་ཁག་གཞན་ཚུ་ནང་དང་ཕྱི་རྒྱལ་ཚུ་ནང་ཡང་སྦྱོང་བརྡར་འབད་བར་བཏང་ནི་གི་འཆར་གཞི་ཚུ་ཡང་འདུག། I believe that for the students particularly, before they graduate, སློབ་ཕྲུག་འདི་ཚུ་གིས་ལཱ་གཡོག་གི་གོ་སྐབས་དང་ཁེ་ཕན་ཚུ་གི་སྐོར་ལས་སློབ་གྲྭ་འདི་ལས་མཐར་འཁྱོལ་མ་འགྱོ་བའི་ཧེ་མ་ལས་ར་ཤེས་པས། དེ་འབདཝ་ལས་མ་འོངས་པའི་ན་གཞོན་སྒྲིང་སྒྲིང་བཟོ་ནི་གི་གོ་སྐབས་བཟངམ་ཅིག་ཨིན། Participate in developing the next generation of talents. ཧིའུ་མེན་རི་སོརསི་ནང་ལུ་ང་བཅས་ཀྱི་ནང་ལུ་ལ་ལུ་ཅིག་མི་རློབས་མ་ལངམ་ད་ལུ་ལགས། ང་བཅས་ཁོང་འདི་ཚུ་སབ་སི་ཊི་ཊུཊ་སྦེ་བཏང་རུང་བཏུབ་པས་ལགས་གཅིག་འདི་ལགས། ཏེ་གཉིས་འབདཝ་ད་ལུ་ལགས་ང་བཅས་ཁ་ཐུག་ལས་འབད་རུང་ད་ཨིན་ཊར་བིའུ་རྐྱབ་ད་ལུ་ཚར་གཅིག་གུ་སྦེ་ང་བཅས་ཨིན་ཊར་བིའུ་རྐྱབ་སྦེ་ང་བཅས་ཀྱིས་མི་ལེནམ་ད་ཡང་ད་རེས་ནངས་པ་ཨ་ཙི་ཙི་ལཱ་ཁག་འདུག། སོ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ང་བཅས་ལུ་ཨིན་ཊརན་སྦེ་ནཱ་ཅིག་ང་བཅས་ཀམ་པ་ནི་ནང་ལས་ཕར་གཟིགསཔ་ད་ལུ་ང་བཅས་ཀྱིས་ཟླཝ་དྲུག་གི་རིང་ནང་ལུ་ལགས་ང་བཅས་ཀྱིས་ཕར་གྱི་མི་འདི་ལེགས་ཤོམ་སྦེ་ངོ་ཤེས་པས་ལགས། ཏེ་གནས་སྐབས་ཀྱི་ལཱ་གཡོག་ལས་རིམ་སྒོ་འབྱེད་འབད་མི་དེ་གིས་མཐོ་རིམ་སློབ་གྲྭ་དེ་གི་སློབ་ཕྲུག་དེ་ཚུ་ལཱ་གཡོག་གི་སྐོར་ལས་ཧ་གོ་ཚུགསཔ་བཟོ་ནི་གིས་མ་དོ་བར་བཟོ་གྲྭ་ཁང་ཚུ་དང་གཅིག་ཁར་མཐུན་འབྲེལ་ཡར་དྲག་བཏང་སྟེ་ལས་མི་རིག་རྩལ་དང་ལྡནམ་སྦེ་བཟོ་ནི་ནང་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་བཀའ་འགྱུར་ལྷ་ཁང་དང་སྐལ་བཟང་མདོ་སྔགས་བཤད་སྒྲུབ་གླིང་ལས་འགུལ་གྱི་དོན་ལས་ཏེ་ས་གླ་རྟེན་འབྲེལ་འདི་ད་རིས་བརྩིས་ཡོདཔ་ཨིན་མས། དེ་ཡང་འབྲི་གུང་སྐྱབས་མགོན་རིན་པོ་ཆེ་གི་ལམ་སྟོན་འོག་ལུ་འགོ་འདྲེན་འཐབ་མི་བཀའ་འགྱུར་ལྷ་ཁང་འདི་ཡང་དགེ་ལེགས་ཕུག་རྒེད་འོག་པདྨ་ཐང་གཡུས་ཚན་ནང་བཞེངས་ནི་ཨིནམ་ད་ས་གླ་རྟེན་འབྲེལ་འདི་ཡང་ཏེ་ཆོས་རྗེ་ཀུན་མཁྱེན་རིན་པོ་ཆེ་གིས་དབུ་བཞུགས་གནང་ནུག། ཏེ་ལས་འགུལ་འདི་ལུ་འགྲོ་སོང་ཡུ་ཨེསི་ཌོ་ལར་ས་ཡ་501གི་བར་ན་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོདཔ་ད་ ལྷ་ཁང་འདི་ཡང་སང་ཕོད་ལས་འགོ་བཙུགས་ཏེ་སྤྱི་ལོ་2029སྤྱི་ཟླ་12པའི་གི་ནང་ལུ་བཞེངས་ཚར་བའི་རེ་བ་འདུག། དེ་བཟུམ་སྦེ་ཞེ་ཆེན་རབ་འབྱམས་རིན་པོ་ཆེ་གིས་འགོ་འདྲེན་མཛད་གནང་མི་གི་སྐལ་བཟང་མདོ་སྔགས་བཤད་སྒྲུབ་གླིང་འདི་དགེ་ལེགས་ཕུག་རྒེད་འོག་དཔལ་རི་ཐང་གཡུས་ཚན་ནང་ལུ་བཞེངས་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱ་གར་ལས་སངས་རྒྱས་ཀྱི་རིང་བསྲེལ་འདི་འབྲུག་ལུ་ཕེབས་ཡོད་མི་དང་བསྟུན་ཏེ་ཏེ་མི་ཚུ་གིས་རིང་བསྲེལ་འདི་སྤྱི་ཟླ་འདི་གི་སྤྱི་ཚེས་12ལས་17ཚུན་མཇལ་ཁ་ཞུ་ཚུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་བཀའ་འགྱུར་ལྷ་ཁང་དང་སྐལ་བཟང་མདོ་སྔགས་བཤད་སྒྲུབ་གླིང་ལས་འགུལ་གྱི་དོན་ལས་ཏེ་ས་ལ་རྟེན་འབྲེལ་འདི་ད་རིས་བརྩིས་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དུས་ཚོད་ངན་པ་ཉི་ནག་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་གཡང་ཁ་ཡོདཔ་ལས་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ས་གཞི་དང་རྒྱུ་ནོར་ཆེ་ཁག་བཙོང་ནི་ཚུ་མི་བཏུབ་པས། ཏེ་དེ་བཟུམ་སྦེ་ས་ཐག་རིང་སར་ལམ་འགྲུལ་འབད་ནི་ཚུ་ཡང་མི་བཏུབ་པས་ཟེར་ཞུ་གེ། ཏེ་མཁའ་འགྲོའི་རྒྱུ་ལམ་འདི་སྟོད་ཁོག་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་20ཕྱེད་པའི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཏེ་ཉིན་ཕྱེད་ཚུན་ཚོད་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྐྱེལ་སྐྱེལ་ལེན་འབད་ནི་གཡང་ཁ་ཡོདཔ་ལས་ས་གཞི་ཆེ་ཁག་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་སྟོད་ཁོག་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་ International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། སྤ་རོ་རྫོང་ཁག་ལུགས་གཉིས་རྒེད་འོག་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་བྱུང་སྟེ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ནང་ལུ་སྦེ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་དབུ་བཞུགས་ཐོག་མཁན་པོ་དང་སློབ་དཔོན་དེ་ལས་ཞལ་གྲངས་55ལྷག་ཙམ་གྱིས་སྤྱི་ཟླ་11པའི་སྤྱི་ཚེས་11ལས་14ཚུན་སྨོན་ལམ་ཆེན་མོ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཡོངས་སྨོན་ལམ་ཆེན་མོ་གནང་ས་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏང་སྲིད་ཀྱི་རྒེད་འོག་བདག་སྐྱོང་དང་སྤྱན་ཐེབས་ཀྱི་བསམ་པ་ལྷུན་གྲུབ་བཀོད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་གྱི་དོན་ལུ་རང་ཟླ་9པའི་21ལས་25 སྤྱི་ཟླ་11པའི་སྤྱི་ཚེས་10ལས་14ཚུན་སྤྱན་ཐེབས་ཀྱི་མཆོད་རྟེན་ལུ་སྦེ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་སྤྱན་ཐེབས་ཀྱི་ལས་30འབདཝ་ད་ཞལ་གྲངས་90ལྷག་ཙམ་ཅིག་གིས་ལོ་ལྟར་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་ 25 ལུ་ཚོགས་འཁོར་དང་གངས་སྟོད་སྤྲུལ་སྐུ་རིན་པོ་ཆེ་གིས་ཉི་མ་ཆུ་ཚོད་1་ལས་སྒྲོལ་མ་འཇིགས་སྐྱོབ་མའི་དབང་གནང་སྟེ་སྨོན་ལམ་གྲོལ་གནང་ནི་ཨིནམ་ལས་བསམ་པ་ལྷུན་གྲུབ་དང་བ་ཚ་གུ་རུ་ས་གནས་ཀྱི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཡོངས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་པི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1717304དང་174314དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་གྱི་མདའ་གཞུ་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་ཝེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགེ་ལེགས་ཕུག་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1785735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་གྱི་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17671673 དང་17961514 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11 པའི་སྤྱི་ཚེས་21 ལས་ཉིན་གྲངས་11 གི་རིང་བག་གྲུ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཁང་ཨ་ཇན་ཏ་ཨི་ལོ་ར། དེ་བཟུམ་སྦེ་སྤྱི་ཟླ་12 པའི་སྤྱི་ཚེས་6 ལས་ཉིན་གྲངས་11 གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100,000 ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་གསོ་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་11 པའི་སྤྱི་ཚེས་9 ལས་15 ཚུན་ཏེ་དམིགས་བསལ་གྱི་བརྒྱ་ཆ་5 ལས་15 ཚུན་ཏེ་གོང་ཚད་མར་ཕབ་སྦེ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། གཞན་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100 གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50 དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000 ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500 རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12 པའི་སྤྱི་ཚེས་31 ཚུན་ལས་འགན་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11 པའི་སྤྱི་ཚེས་24 ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11 པའི་སྤྱི་ཚེས་20 དྲོ་པ་ཆུ་ཚོད་9 ལས་ཕྱི་རུ་ཆུ་ཚོད་5 ཚུན་འཛུལ་འཐུས་དངུལ་ཀྲམ་12000 སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས21 ཉིནམ་ཆུ་ཚོད་2 ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་བརྒྱད་ཀྱི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་120,000 ཨང་གཉིས་པ་ལུ་96,000 དང་གཞན་མི་རང་རྐྱང་གི་གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834 དང་17682423 གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12 པའི་སྤྱི་ཚེས་29 ལས་ཉིན་གྲངས་16 གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5 ལས་ཉིན་གྲངས་15 གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176་1135 དང་ཡང་ཅིན་ཡིག་ཚང་ནང་ལུ་17942914 དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་རྒྱན་ཐོ་འདི་ཡང་སྤྱི་ཟླ་11 པའི་སྤྱི་ཚེས་11 གི་ཕྱི་རུ་ཆུ་ཚོད་7 ལས་འབྲུག་རྒྱུན་ཤོག་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། རྒྱན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1 དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80 རེ་དེ་ལས་ཨང་གསུམ་པ་མི་ངོམ་10 ལུ་གསེར་གྲམ་20 རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱུན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱུན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱུན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5230-91 དང་ ཀླད་ཀོར་5254993 དེ་ལས་ 1798137 དང་ཡང་ན་བཅད་ཁྲལ་དགོངས་ཡངས་ཨང་ 225 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་གི་འབངས་མི་སེར་འདི་ཚུ་ལུ་ད་ང་བཅས་ར་ངག་དབང་རྣམ་རྒྱལ་དང་ཨོ་རྒྱན་གུ་རུ་རིན་པོ་ཆེ་ངག་དབང་རྣམ་རྒྱལ་དེ་ལས་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་ད་ཨ་ནི་ཚུ་གི་སྐུ་དྲིན་ལས་ཏེ་ང་བཅས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་མི་འདི་ར་ཏེ་འབྲུག་རྒྱལ་བཞི་པ་ཁོ་ར་འབད་རུང་སྐུ་ཚེ་ཞབས་པད་བརྟན་སྦེ་བཞུགས་ནི་འདི་གིས་ད་ང་བཅས་འབངས་མི་སེར་གྱིས་འབད་ས་ཅིག་རུང་ཏེ་ཁོ་སྐུ་ཚེ་བསྐལ་པ་ལས་བརྒྱ་ལས་བརྒྱ་སྦེ་བཞུགས་བཅུག་ཟེར་ད་ངེའི་ཁ་ཐུག་ལས་ཞུ་ནི་ཟེར་སླབ་རུང་ག་ར་གིས་སྨོན་ལམ་ཨ་ནི་སྦེ་བཏབ་གནང་དགོ་ཟེར་ཞུ་ནི་སྦེ། ང་བཅས་རའི་རྒྱལ་ཁབ་ནང་ལུ་གསོལ་རས་དང་འདྲཝ་སྦེ་ང་བཅས་ར་ད་ཨིང་སྐད་ནང་ལུ་འབད་བ་ཅིན་ཌེ་མོ་ཀེ་ར་སི་ཟེར་ང་བཅས་ར་པོ་ལི་ཊི་ཀལ་མི་སེར་ལུ་གསོལ་རས་བཟུམ་ཅིག་སྦེ་ད་གནང་ཡི་ཟེར་མི་ཅིག་ང་བཅས་རའི་ཁ་ཐུག་ལས་འབད་ད་གནམ་མེད་ས་མེད་འཁྲུངས་སྐར་དུས་ཆེན་འདི་གི་ཉིནམ་འདི་ལུ་ཏེ་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་འབད་ད་ང་བཅས་ར་སྐུ་ཚེ་ཧ་ཡི་ད་ལྟོ་ཚུན་ཚོད་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་ད་ནཱ་ལས་ཕར་འབད་རུང་ད་ལོ་བརྒྱ་དང་བརྒྱ་སྦེ་མཐུད་བཅུག་མནོ་བའི་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཕུལ་དོ་ཞུ་དོ། ཏེ་མི་དབང་གེ་སར་རྣམ་རྒྱལ་ལེགས་ཤོམ་སྦེ་ར་བཞུགས་བཅུག། སྐུ་ཚེ་ཞབས་པད་བརྟན་ཏེ་སྦེ་ཏེ་སྐུ་ཚེ་བྲག་ལས་རིང་དེ་ལས་མར་ཆུ་ལས་རིང་བཅུག་ཅིག་ཟེར་ཏེ་སྨོན་ལམ་འདི་དེ་སྦེ་ར་བཏབ་དོ་ཟེར་ཞུ་དོ་ལགས། ཏེ་ཕྱག་ལཱ་མཛད་རེ་མཛད་ས་ཅིག་ང་བཅས་ར་གི་མི་སེར་དང་ཏེ་ག་ར་ལུ་ཕན་མི་གི་ལཱ་ཙང་ཙང་འབདཝ་ལས་བརྟེན་ཏེ་ད་དེ་ཚུ་ལོ་གཅིག་ལས་ལོ་གཅིག་ཏེ་གནམ་མེད་ས་མེད་ཡར་རྒྱས་གོང་འཕེལ་ད་ལས་ཕར་འབད་རུང་ཏེ་མ་འོངས་པ་ལུ་འབད་རུང་གོང་འཕེལ་ལེགས་ཤོམ་སྦེ་ར་འགྱོ་བཅུག་ཅིག་ཟེར་ཏེ་ང་རའི་ཁ་ཐུག་ལས་སྨོན་ལམ་དང་བཅས་པ་སྦེ་ཞུ་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ང་བཅས་མི་སེར་ཚུ་ལུ་ས་མེད་ས་ས་གི་སྐྱིད་སྡུག་ནང་ཏེ་སྟབས་མ་བདེཝ་ག་དེ་ཅིག་ཡོད་དེ་འབད་རུང་ག་ར་སེལ་ཐབས་མཛད་གནང་སྟེ་ག་ར་སྟབས་བདེ་ཏོག་ཏོ་བཟོ་གནང་མི་དེ་ལུ་མི་དབང་འབྲུག་རྒྱལ་བཞི་པ་མཆོག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ལུ་སྐུ་ཚེ་ཆུ་ལས་རིང་མཛད་པ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་སྨོན་འདེབས་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ཏེ་དགུང་ལོ་70་བཞེས་པའི་གི་ཏེ་རྟེན་འབྲེལ་བརྩི་སྲུང་ཞུཝ་ད་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་ང་བཅས་འབྲུག་པའི་མི་སེར་ཡོངས་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་དང་ཏེ་གུས་ཞབས་ཕུལ་ནི་གི་གོ་སྐབས་གནམ་མེད་ས་མེད་བཟངམ་ཅིག་ཨིན་མས་ཟེར་ཞུ་ནི། ཏེ་ང་བཅས་ར་འབྲུག་པའི་གི་མི་སེར་ག་ར་གིས་མ་མཁྱེནམ་མེད། མི་དབང་མངའ་བདག་རིན་པོ་ཆེ་དགུང་ལོ་16་ལས་ཏེ་ལོ་34་གི་རིང་ལུ་ང་བཅས་རྒྱལ་ཁབ་ལུ་ཏེ་ག་དེ་སྦེ་ཕྱག་ལཱ་མཛད་ཅི་གོ། སྲིད་བྱུས་བཟངམ་ག་དེ་སྦེ་བརྩམས་གནང་ཡི་གོ། དེ་བཟུམ་སྦེ་ང་བཅས་ར་གི་ལམ་སྲོལ་ག་དེ་སྦེ་བདག་འཛིན་འབད་ཡི་གོ། ང་བཅས་ར་གི་མཐའ་འཁོར་གནས་སྟངས་ག་དེ་སྦེ་བདག་འཛིན་མཛད་ཅི་གོ། ཏེ་དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་རང་བཙན་དང་ཏེ་རྒྱལ་ཁབ་ཕྱིའི་རྒྱལ་ཁབ་ཀྱི་འཛམ་གླིང་ནང་རྒྱལ་ཁབ་གཞན་ཚུ་དང་གཅིག་ཁར་ཏེ་མཐུན་འབྲེལ་མ་བཏུབ་བཏུབ་སྦེ་མཛད་གནང་། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ནངས་པ་ང་བཅས་ར་རྒྱལ་ཁབ་ནང་ལུ་ཏེ་མི་སེར་ག་ར་ལུ་ཏེ་དབུལ་ཕོངས་ཀྱི་དཀའ་ངལ་ལས་ཏེ་ཐར། དེ་ལས་ང་བཅས་ར་ག་ར་ཏེ་གནམ་མེད་ས་མེད་ཏེ་ལེགས་ཤོམ་སྦེ་འགྱོ་ཡོདཔ་ཨིན། འདི་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ཨིན་ཟེར་ཞུ་ནི། ང་ར་གིས་མི་དབང་མངའ་བདག་རིན་པོ་ཆེ་གི་ཕྱག་ལོ་32་ཞུ་ཡི། ཏེ་ཨ་ནི་སྐབས་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ལཱ་ག་དེ་སྦེ་མཛད་ཅི་གོ། ཉིན་དུ་མེད་པར་ཐུགས་བསམ་ག་དེ་སྦེ་བཞེས་ཅི་གོ། ཏེ་དེ་ལས་ང་བཅས་ར་གི་ཏེ་འཆར་གཞི་ག་དེ་སྦེ་བརྩམས་ཡི་གོ། སྲིད་བྱུས་བཟངམ་མ་བཏུབ་བཏུབ་ད་རེས་ང་བཅས་ར་རྒྱལ་ཁབ་ཀྱི་མི་སེར་རྐྱངམ་ཅིག་མེན་པར་འཛམ་གླིང་གི་ག་ར་གིས་ཡིད་ཆེས་ཡོད་མི་གི་སྲིད་བྱུས་ཚུ་ག་དེ་སྦེ་བརྩམ་མི་གོ། དེ་བཟུམ་སྦེ་ང་བཅས་ར་གི་ཏེ་མི་སེར་གྱི་དཔལ་འབྱོར་གོང་འཕེལ་ཚུ་ག་དེ་སྦེ་མཛད་གནང་ཡི་གོ། ཏེ་དེ་ལས་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ད་རེས་ནངས་པ་ག་ར་གིས་འཛམ་གླིང་ཁ་ཐུག་ལས་ཏེ་ང་བཅས་རྒྱལ་ཁབ་ལུ་ཏེ་གུས་ཞབས་ཡོད་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་གཅིག་གི་བཀའ་དྲིན་ལས་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ནངས་པ་གནངས་ཚེ་ཨིན་ཚེས་11ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དགུང་ལོ་70བཞེས་པའི་གི་ཏེ་བརྩི་སྲུང་འདི་ཞུཝ་ད་ལུ་ང་བཅས་ར་ག་ཡང་ཁ་ཐུག་ལས་ཏེ་ང་བཅས་ར་གི་དྲིན་ཅན་གྱི་གོངམ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ནཱ་ལས་ཕར་སྐུ་ཚེ་ཞབས་པད་བརྟན་བཅུག་ཟེར་ཏེ་རེ་བ་བསྐྱེད་ནི་དང་སྨོན་ལམ་བཏབ་ནི་འདི་ང་བཅས་ར་ག་ཡང་ལུ་ཕོགཔ་ཨིན་ཟེར་ཞུ་ནི། ཏེ་ང་བཅས་ར་མི་སེར་ག་ར་གིས་འབད་རུང་ཏེ་ཨ་ནི་ཉིནམ་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་འདི་མ་བཏུབ་བཏུབ་སྦེ་ཕུལ་ནི་གི་གོ་སྐབས་བཟངམ་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་གྱི་ཉིནམ་འདི་ལུ་ང་བཅས་ལ་ཡ་མི་སེར་ཡོངས་ཀྱི་ཧོངས་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ང་བཅས་མི་སེར་འདི་ཚུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་ཐོབ་མི་འདི་ང་བཅས་མི་དབང་འབྲུག་རྒྱལ་བཞི་པའི་བཀའ་དྲིན་འདི་ཨིན་ཏེ། ད་ལས་ཕར་ད་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་ལམ་ཞུ་ནི་ཨིན་ལགས། ང་བཅས་རྩི་རང་རྫོང་ཁག་ཡོངས་ཀྱི་མི་སེར་ཚུ་གི་ཁ་ཐུག་ལས་ང་བཅས་འབྲུག་རྒྱལ་བཞི་པ་མཆོག་ལུ་སྐུ་ཚེ་རིངམོ་སྦེ་བཞུགས་བཅུག་མནོ་བའི་གི་སྨོན་ལམ་བཏབ་དོ་ཟེར་ཞུ་ནི་ཨིན་ལགས། དུས་ཅི་འབད་བ་ཅིན་ང་བཅས་ར་འབྲུག་རྒྱལ་བཞི་པ་མཆོག་དགུང་ལོ་70ལང་མི་ཉིནམ་འདི་ནང་ལུ་ང་བཅས་རྩི་རང་རྫོང་ཁག་ཡོངས་ཀྱི་ཁ་ཐུག་ལས་འབྲུག་རྒྱལ་བཞི་པ་མཆོག་གི་སྐུ་ཚེ་ལུ་ནདཔ་ག་ནི་ཡང་མེད་པར་ལེགས་ཤོམ་སྦེ་ར་བཞུགས་བཅུག་མནོ་བའི་གི་རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་གྱི་དུས་སྟོན་འདི་དང་འབྲེལ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ད་ལྟོ་ཚུན་ཚོད་རྒྱལ་ཁབ་ཀྱི་དོན་དུ་ལས་ཏེ་ཕྱག་ལཱ་ཉིན་ནུབ་མེད་པར་མཛད་དེ་གི་སྦེ་ང་བཅས་འབངས་མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྦེ་ལུས་བདེ་བའི་གི་ངང་ལུ་སྡོད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་སེམས་ལས་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། འདི་དང་འབྲེལ་ཏེ་གི་སྦེ་ཏེ་དབང་ཕྱུག་བརྒྱུད་འཛིན་གྱི་འོག་ལུ་ཕྱག་ཞུ་ནི་གི་གོ་སྐབས་ཐོབ་སྟེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ལགས། ཏེ་ཚེ་ཕྱི་མ་འབད་དེ་འབད་རུང་ཡང་དབང་ཕྱུག་བརྒྱུད་འཛིན་གྱི་མངའ་འོག་ལུ་ཏེ་ང་བཅས་འབངས་མི་སེར་ཚུ་ད་ལྟོ་བཟུམ་སྦེ་ར་ཕྱག་ཞུ་ནི་གི་གོ་སྐབས་ཐོབ་བཅུག་ཟེར་བའི་གི་སྨོན་འདེབས་དང་འབྲེལ་ཏེ་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་མཛད་པ་དར་ཞིང་རྒྱས་ཏེ་གི་སྦེ་ང་བཅས་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་སྦེ་ཏེ་ང་བཅས་ཀྱི་འབྲུག་མི་ཡོངས་ཀྱི་སྐྱབས་དང་མགོན་སྦེ་ཏེ་བསྐལ་པ་བརྒྱ་ལས་བརྒྱ་ཡི་བར་དུ་ཏེ་རྡོ་རྗེ་ལྟ་བུའི་སྐུ་གསུམ་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལ་ནི་ཨིན་ལགས། བཀའ་དྲིན་ཆེ། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་ NPPF Facebook page ནང་ལས་གཟིགས་ཚུགས་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་གྱི་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17671673 དང་17961514གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲུ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཁང་ཨ་ཇན་ཏ་ཨི་ལོ་ར། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100,000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་གསོ་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་11པའི་སྤྱི་ཚེས་9ལས་15ཚུན་ཏེ་དམིགས་བསལ་གྱི་བརྒྱ་ཆ་5ལས་15ཚུན་ཏེ་གོང་ཚད་མར་ཕབ་སྦེ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4Gདང་5Gལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས21ཉིནམ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་བརྒྱད་ཀྱི་ངོ་སྤྲོད་ལག་ཁྱེར་སྦྲགས་ད་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་120,000་ཨང་གཉིས་པ་ལུ་996,000དང་གཞན་མི་རང་རྐྱང་གི་གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176041135དང་ཡང་ཅིན་ཡིག་ཚང་ནང་ལུ་17942914་དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་རྒྱན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒྱན་ཤོག་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། རྒྱན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt་ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་52530991དང་ཀླད་ཀོར་5254993་དེ་ལས་1790813དང་ཡང་ན་བཅད་ཁྲལ་དགོངས་ཡངས་ཨང་225ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ད་དང་པ་ར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་སྐོར་ལས་ང་དུམ་གྲ་ཞུ་འགྱོ་འབད་བ་ཅིན་ལགས། ད་རེས་དབྱིན་ཟླ་11པའི་གི་དབྱིན་ཚེས་11འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་རྩ་ཆེ་ཏོག་ཏོ་གི་ཉིནམ་ཅིག་ཨིན་ལགས། ཁག་ཆེ་ཏོག་ཏོ་གི་ཉིནམ་ཅིག་ཨིན་ཟེར་ཞུ་ནི་ལགས། དེ་ག་དེ་སྦེ་ཟེར་བ་ཅིན་ང་བཅས་ར་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དགུང་ལོ་70བཞེས་པའི་གི་འཁྲུངས་སྐར་དུས་ཆེན་འདི་ཨིན་ཟེར་ཞུ་ནི་ལགས། ག་ར་གིས་མཁྱེན་ལགས། ད་དེ་ནང་དེ་ལས་ཉིནམ་འདི་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་མི་དབང་སྐུ་འཁོར་འདི་ཚུ་ག་ར་ང་བཅས་ར་ཐང་ནང་ལུ་འཛོམས་འབདཝ་ད་ལུ་ག་ར་གནམ་མེད་ས་མེད་ས་ལངས་ཏེ་འདུག་ལགས། མི་སེར་ག་ར་དེ་མཇལ་ནི་གི་དོན་ལུ་ལགས། དེ་བཟུམ་སྦེ་ད་ལོ་ལྟར་བཞིན་དུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁ་རྗེ་རྒྱན་ཤོག་གི་ལས་རིམ་ཅིག་འགོ་འདྲེན་འཐབ་ནི་ཡོད་ལགས། ཨ་ནི་ནང་ལུ་མི་འདི་ཚུ་ག་ར་ས་ལངས་ཏེ་འདུག་ཟེར་དེ་སྦེ་ཞུ་ནི་ལགས། ཏེ་མང་ཤོས་ཅིག་གིས་ར་དྲི་བ་ང་བཅས་ལུ་ག་ཅི་སྦེ་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ལགས། ཝའི་ང་བཅས་ཁ་རྗེ་རྒྱན་ཤོག་གི་ལས་རིམ་འདི་འབདཝ་ད་ལུ་ག་དེ་སྦེ་ཐོ་བཀོད་འབད་ནི་ཨིན་ན་ཟེར། ཧེ་མ་བཟུམ་སྦེ་ར་བཏུབ་ཨིན་ན་ཟེར་དྲི་བ་དྲིས་ལན་ལེ་ཤ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ལེགས་ཤོམ་སྦེ་ཧིང་སངས་ས་སྦེ་སེལ་ནི་གི་དོན་ལུ་ད་རེས་ང་བཅས་ལས་རིམ་འགོ་འདྲེན་འཐབ་དགོ་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ན་ཧིང་གི་བྷུ་ཊཱན་ཨེཔ་འདི་རྩ་ལས་ར་མེད་ལགས། དུས་ཅི་ལས་མའི་བྷུ་ཊཱན་ཟེར་མི་གི་ཨེཔ་ཅིག་འདུག། ཨ་ནི་འདི་གསརཔ་སྦེ་འགོ་བཙུགས་ཏེ་གིས་སྦེ་འབད་ནི་མས་ལགས། ཨ་ནི་སྐོར་ལས་ད་རེས་ང་བཅས་ར་ནཱ་མགྱོནམ་གཉིས་ཏེ་ལྷོད་དེ་གིས་སྦེ་ཡོད། ད་ག་དང་ག་སྨོ་ཟེར་བ་ཅིན་ང་བཅས་ར་ནང་སྲིད་ལྷན་ཁག་ནང་ལས་རྟའུ་ཅུ་དང་དེ་ལས་དེ་བཟུམ་སྦེ་ཏེ་ང་བཅས་ར་འབྲུག་གཞུང་འཕྲུལ་རིག་ནང་ལས་སྡེ་ཚན་ནང་ལས་ང་བཅས་ར་བསྟན་འཛིན་རྣམ་རྒྱལ་ཁོང་གཉིས་ནཱ་ལྷོད་དེ་ཡོད། ཏེ་ང་བཅས་ནཱ་ལས་རིམ་ནང་ལུ་ལས་རིམ་འགོ་འདྲེན་འཐབ་མི་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ཧིང་སངས་ས་སྦེ་ག་དེ་དྲག་དྲག་སྦེ་ལགས། འཇམ་ཏོང་ཏོ་སྦེ་ནཱ་བུ་ལུ་ཕུལ་གེ་ཟེར་ཞུ་ནི་ཨིན་ལགས། ལགས། དང་པ་ར་བསྟན་འཛིན་རྣམ་རྒྱལ་ལུ་ལགས། ད་ང་བཅས་ནི་ད་ཐོ་བཀོད་འདི་འབདཝ་ད་ལུ་ལགས། ཧེ་མ་འབད་བ་ཅིན་ཐིམ་ཕུག་ལྕང་གླིང་ཐང་ནང་ལུ་ག་ར་གྱལ་བཅར་ཏེ་སྨོ་ལགས། ཨེཔ་འདི་ཐོ་བཀོད་འབད་དེ་ལས་རེ་རེ་བཞིན་དུ་སྦེ་སི་ཀེན་འབད་དགོ་པས་སྨོ་ཤིག་ལགས། ནང་ན་འཛུལཝ་ད་ལུ། ད་དུས་ཅི་འདི་ང་གིས་གོ་དོ་བཟུམ་འབད་བ་ཅིན་ག་ར་ཕྲང་ཕྲང་ས་ར་ནང་ན་བྱོན་སྦེ་རང་རང་སོ་གི་བཞུགས་ས་གི་ས་གོ་ནང་ལུ་བཞུགས་སྦེ་སྡོད་པ་ཅིན་ཏེ་མར་ལས་བདེ་སྲུང་འདི་ཚུ་བྱོན་ཏེ་ཁོང་གིས་སྦེ་རྒྱབ་སྐྱོར་འབད་ནི་གི་ལུགས་ཅིག་ཨ་ནི་སྦེ་གོ་ཡི། ཏེ་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་ང་བཅས་ར་བྷུ་ཊཱན་ཨེཔ་ཟེར་འགྲུལ་འཕྲིན་རིམ་ལུགས་ཅིག་ཧེ་མ་ལས་ཡོད་པའི་གི་རིམ་ལུགས་ཅིག་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ར་རྒྱལ་ཡོངས་ཀྱི་ལས་རིམ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ཀྱི་དུས་ཆེན་ཏེ་དེ་བཟུམ་མའི་གི་ད་ང་བཅས་ར་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་གི་ལགས། ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་ནང་ལུ་ཡང་འདི་ལག་ལེན་འཐབ་ནི་ཨིན་པས་ལགས། ད་ཨ་ནི་འགྲུལ་འཕྲིན་རིམ་ལུགས་འདི་ད་ཧེ་མ་འབད་བ་ཅིན་བྷུ་ཊཱན་ཨེཔ་ཟེར་ཡོད་ཟེར་ཞུ་ནི་ལགས། ཏེ་ད་རེས་ད་བྷུ་ཊཱན་ཨེཔ་འདི་རང་གི་ང་བཅས་ཀྱི་ག་ཅི་ལོ་ལགས། འདི་ནི་ཐེངས་དུ་ལགས། འདི་དུས་མཐུན་བཟོ་རིམ་ལུགས་འདི་ལག་ལེན་འཐབ་ནི་ཨིན་མས། ཏེ་ཨ་ནི་མི་མང་ལུ་ང་བཅས་ཁ་ཐུག་ལས་གོ་བརྡ་སྤེལ་དགོ་པའི་གི་གནད་དོན་ཁག་དག་པ་ཅིག་ཡོད་ཟེར་ཞུ་ནི་ལགས། མི་མང་གིས་མཁྱེན་དགོཔ་ད་ཅི་འདི་ད་ཅི་ཞུ་དོ་བཟུམ་སྦེ་ཧེ་མ་གི་འགྲུལ་འཕྲིན་རིམ་ལུགས་རྙིངམ་འདི་མི་བཏུབ་ཟེར་མའི་བྷུ་ཊཱན་ཨེཔ་ཟེར་མི་བཏུབ། ད་མའི་བྷུ་ཊཱན་ཨེཔ་ཟེར་མི་གསརཔ་འདི་བཙུགས་དགོ་ཟེར་ཞུ་ནི་ལགས། དེ་ལས་ཨ་ནི་འདི་ད་བཙུགས་ནི་འདི་ག་དེ་སྦེ་བཙུགས་ནི་སྨོ་ཟེར་བ་ཅིན་ང་བཅས་ར་གི་འགྲུལ་འཕྲིན་ཨེ་པཱལ་གྱི་འགྲུལ་འཕྲིན་གྱི་ཨའི་ཕོན་གྱི་རིགས་འབད་བ་ཅིན་ཏེ་ཨེཔ་སི་ཊོར་ནང་ལས་ཐོབ་ཟེར་ཞུ་ནི་ལགས། ཏེ་དེ་མེན་མི་གི་ཕོན་དང་ཨེན་ཌོ་རོའིཌ་གི་ཨའི་ཨོ་ཨེསི་ཨ་ནི་ལག་ལེན་འཐབ་མི་འབད་བ་ཅིན་དེ་ལས་པི་ལེ་སི་ཊོར་ནང་ལས་ཐོབ་ཟེར་ཞུ་ནི་ལགས། ཏེ་འདི་ད་ཕབ་ལེན་འབད་ཞིནམ་ལས་ཏེ་ཐོ་བཀོད་ཅིག་མཛད་གནང་དགོ་ཟེར་ཞུ་ནི་ལགས། ཧེ་མ་ཐོ་བཀོད་འབད་དེ་མི་གིས་མི་བཏུབ། ད་རེས་ཐོ་བཀོད་གསརཔ་སྦེ་ར་བཟོ་དགོ་ཟེར་ཞུ་ནི། ད་ཐོ་བཀོད་གསརཔ་འབད་ནི་གི་དོན་ལུ་འདི་ནང་ལུ་གནམ་མེད་ས་མེད་ང་བཅས་ཀྱིས་བརྡ་དོན་ལེ་ཤ་བཙུགས་དགོཔ་མེད་ལགས། ད་ང་བཅས་རང་སོ་སོ་གི་ངོ་སྤྲོད་ལག་ཁྱེར་ཨང་གྲངས་ཅིག་བཙུགས། དེ་ལས་ངོ་སྤྲོད་ལག་ཁྱེར་ཨང་གྲངས་དང་གཅིག་ཁར་ལུ་ད་མི་ངོམ་འདི་འདི་ཨིན་པས་ཟེར་མཁྱེན་ནི་གི་དོན་ལུ་ཤེས་ནི་གི་དོན་ལུ་རིམ་ལུགས་ནང་ལུ་ངེས་གཏན་བཟོ་ནི་གི་དོན་ལུ་རང་སོ་སོ་གི་སྐྱེས་ཚེས་ཅིག་བཙུགས་དགོ་ཟེར་ཞུ་ནི་ལགས། ཌེཊ་ཨོཕ་བཱརཐ། སོ་ངོ་སྤྲོད་ལག་ཁྱེར་ཨང་གྲངས་ཅིག་བཙུགས། དེ་འོག་ལས་རང་སོ་སོ་གི་སྐྱེས་ཚེས་ཅིག་བཙུགས་དགོ་ཟེར་ཞུ་ནི་ལགས། རིམ་ལུགས་འདི་ནང་ལུ་ད་ཨ་ནི་བཙུགས། དེ་ཤུལ་ཤུལ་ར་རང་སོ་སོ་གི་འགྲུལ་འཕྲིན་ཨང་གྲངས་ཅིག་ཕོན་ནམ་བར་ཅིག་བཙུགས་དགོ་ཟེར་ཞུ་ནི་ལགས། ཕོན་ནམ་བར་འདི་བཙུགསཔ་ཅིག་ཏེ་ཕར་ལས་ག་ཅི་ལོ་ལགས་ང་བཅས་ར་གི་འགྲུལ་འཕྲིན་ནང་ལུ་ཨེསི་ཨེམ་ཨེསི་ཅིག་འཕྲིན་ཐུང་ཅིག་ཐོན་འོང་ཟེར་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ཝན་ཊའིམ་པཱསི་ཝརཌ་ཟེར་དུས་ཐོག་ཏུ་ཚར་གཅིག་ལག་ལེན་འཐབ་བཏུབ་པའི་གི་གསང་ཨང་ཅིག་ཐོན་འོང་ཟེར་ཞུ་ནི། ད་ཨ་ནི་དེ་ལོག་སྟེ་རིམ་ལུགས་འདི་ནང་ལུ་བཙུགས་དགོ་ཟེར་ཞུ་ནི་ལགས། དེ་སྦེ་བཙུགས་དགོ་མི་དེ་ད་ཕར་ཐོ་བཀོད་འབད་མི་གི་འགྲུལ་འཕྲིན་ཨང་གྲངས་འདི་མི་ངོམ་འདི་གི་ར་ཨིན་མས་ཟེར་ངེས་གཏན་བཟོ་ནི་གི་དོན་ལུ་ཨིན་ཟེར་ཞུ་ནི། ད་ཨ་ནེམ་ཅིག་འབད་ཚར་ཞིནམ་ལས་ད་ཨ་ནི་འདི་ཚུ་ཡང་ག་ར་ཨ་ནི་ཐོ་བཀོད་འབདཝ་ད་ལུ་རང་སོ་སོ་གི་རྩིས་ཁྲ་བཟོ་ནི་གི་ཨ་ནི་རིམ་པ་ཨིན་མས་པ་ལགས། ཨ་ནི་འབདཝ་ད་ལུ་ད་མཇུག་མཐའ་མཇུག་ཁར་ལུ་ག་ཅི་དགོ་ཟེར་བ་ཅིན་རང་སོ་སོ་གི་རྩིས་ཁྲ་ནང་ལུ་ནང་འཛུལ་འབད་ནི་གི་ལོག་ཨིན་འབད་ནི་གི་དོན་ལུ་གསང་ཚིག་ཅིག་པཱསི་ཝརཌ་ཅིག་བཟོ་དགོ་ཟེར་ཞུ་ནི་ལགས། ཏེ་མཇུག་ར་ཨ་ནི་པཱསི་ཝརཌ་འདི་བཙུགས་འབད་ཞིནམ་ལས་ཏེ་ཨ་ནི་ཐོ་བཀོད་འདི་ཨ་ནེམ་ཅིག་གྲུབ་འོང་ཟེར་ཞུ་ནི་ལགས། ལགས་ལགས། ད་ག་ར་གིས་མཁྱེན་དགོཔ་འདི་ལགས། ད་ཅི་ང་གོང་ལས་ཞུ་དོ་བཟུམ་ཨིན་མས་ར་ལགས། ད་ཧེ་མ་འབད་བ་ཅིན་བྷུ་ཊཱན་ཨེཔ་ལགས། ད་རེས་འབད་བ་ཅིན་མའི་བྷུ་ཊཱན་ཨེཔ་ཟེར་མི་འདི་ཐོ་བཀོད་འབད་དགོ་པས་ལགས། ཨ་ནི་ཐོ་བཀོད་འབད་ཚར་ཞིནམ་ལས་ད་ག་དེམ་ཅིག་སྦེ་ནཱ་ལས་ང་བཅས་ཀྱིས་ཞུ་མི་འདི་ལེགས་ཤོམ་སྦེ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཧ་མ་གོཝ་འདྲཝ་ཅིག་འབད་བ་ཅིན་ག་ཅི་འབད་ནི་སྨོ་ཟེར་བ་ཅིན་ད་མར་ལྕང་གླིང་ཐང་ཡོདཔ་ལས་ཁོང་རྒྱབ་སྐྱོར་འབད་མི་ཡོད་ཟེར་སླབ་དེས་པ་ལགས། ད་ཆ་རོགས་ཟེརཝ་ད་ལུ་ད་རྒྱབ་སྐྱོར་ཟེརཝ་ད་ལུ་ད་ཅི་ང་གོང་ལས་ཞུ་དོ་བཟུམ་ཨིན་ལགས། ད་ཨ་ནི་ནང་ན་འཛུལ་ནི་གི་དོན་ལུ་ལགས། ད་ནང་ན་ག་ར་ནང་ན་བྱོན་ག་ར་རང་སོའི་བཞུགས་སའི་གི་ས་གོ་ནང་ལུ་བཞུགས་འབདཝ་ད་ལུ་ཏེ་ཨ་ནཱ་ལུ་བདེ་སྲུངཔ་འདི་ཚུ་འོང་ནི་མས་པ་ལགས། རྒྱབ་སྐྱོར་འབད་བར། ད་ཨ་ནི་འབདཝ་ད་ལུ་ད་བདེ་སྲུངཔ་ག་དེ་ཅིག་ཡོདཔ་ཨིན་ན་སྨོ་ལགས། ད་མི་གནམ་མེད་ས་མེད་མི་སྟོང་ཕྲག་ལས་བཅད་དེ་གིས་མར་འཛོམས་མས། ཨ་ནི་འབདཝ་ད་ལུ་ཏེ་བདེ་སྲུངཔ་འབད་བ་ཅིན་མི་གི་གྱངས་ཁ་ག་དེ་ཅིག་ཡོདཔ་ཨིན་ན་སྨོ་ལགས། འདི་ཚུ་གིས་ཆ་རོགས་ག་དེ་སྦེ་ཕན་ཐོགས་འབྱུང་ག་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ། ཨིན་ལགས། སྐུ་གཟུགས་བཟང་པོ། ད་ཅི་སྦེ་ཏེ་ད་ནཱ་གི་ཐང་འདི་ར་ནཱ་གི་དྲི་བ་གི་ལན་འདི་ང་གིས་ཞུ་དགོཔ་ཅིག་འབད་བ་ཅིན་བདེ་སྲུངཔ་འབད་བ་ཅིན་མ་པ་ང་བཅས་160དེ་ཅིག་ཡོད་ཟེར་ཨིན་ལགས། ལགས། ད་160དེ་ཅིག་ད་བདེ་སྲུངཔ་ཟེར་རུང་ཕྲང་ཕྲང་ཁོང་གིས་བདེ་སྲུངཔ་འབདཝ་ཙམ་ཅིག་གིས་འདི་གིས་ལག་ལེན་འཐབ་མི་ཚུགས་པས་ལགས། ལགས། ཏེ་ང་བཅས་ཀྱི་བདེ་སྲུངཔ་160འདི་ང་བཅས་སྦྱོང་བརྡར་རེ་བྱིན་ཏེ་ཡོད་ལགས། ལགས། དེ་རུང་ནཱ་ཨ་ནི་རོམ་ཊེཀ་གི་ཁ་ཐུག་ལས་ཁོང་མ་བཏུབ་བཏུབ་སྦེ་ད་QR ཀོཌ་འདི་ད་ལྟོ་ནཱ་གི་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་QR ཀོཌ་འདི་ཇེ་ནེ་རེཊ་ཅིག་འབད་ཁོང་ར་གི་ཏེ་ཕྱག་ལུ་མོ་བཱའིལ་ནང་ཡང་ཅིན་ཌའུན་ལོཌ་འབད་ཡང་ཅིན་ཏེ་སི་ཀིརིན་ཤོཊ་རེ་རྐྱབ་སྦེ་གེཊ་ནང་བསྣམས་འགྱོ་ནི་མེན་པས་ལགས། ལགས། ད་ཕྲང་ཕྲང་ཨ་ནི་ཕོན་ནང་ལུ་སེབ་འབད་བཞག་འབད་ཞིནམ་ལས་ཁོང་ར་གིས་ཕྲང་ཕྲང་ནང་ན་འཛུལ། ཏེ་ནང་ན་འཛུལ་སྦེ་རང་སོ་གི་བཞུགས་ཁྲི་ནང་བཞུགས་འབད་ཞིནམ་ལས་ག་ར་འདི་ནང་ཚང་སྦེ་ག་ལས་དེ་ལས་ཏེ་ང་བཅས་ཀྱི་བདེ་སྲུངཔ་འདི་ཚུ་ཨ་ནི་སྦྱོང་བརྡར་བྱིན་མི་བདེ་སྲུངཔ་འདི་ཚུ་བཏང་སྟེ་གིས་སྦེ་ཁོ་ར་རེ་རེ་བཞིན་དུ་གིས་སྦེ་ད་ཕམ་རྒས་ཤོས་འདི་ཚུ་དེ་ལས་ཁོང་ར་ཨ་ལུ་དེ་ནང་དུས་སྟོན་ནང་བྱོན་མི་ག་ར་འབད་རུང་ར་ཏེ་མར་ཕྲང་ཕྲང་མར་ཐང་ནང་བྱོན་སྦེ་མར་བཞུགས་ཞིནམ་ལས་ག་ར་ཁོང་གིས་སི་ཀེན་འབད་བཞག་འོང་ཟེར་ཨིན་ལགས། ལགས། ད་འདི་དང་གཅིག་ཁར་ལུ་ལགས། ང་བཅས་ར་ད་རེས་ནངས་པ་ག་ར་ག་ཅི་བཟའཝ་སྨོ་ཟེར་བ་ཅིན་ང་བཅས་ཨེན་ཌོ་རོའིཌ་གི་ཕོན་དང་འགྲུལ་འཕྲིན་དང་དེ་ལས་ཨེ་པཱལ་གྱི་འགྲུལ་འཕྲིན་འདི་ཚུ་བཟའཝ་མས། དེ་འབདཝ་ད་ག་དེམ་ཅིག་སྦེ་ད་ཨ་ནི་ཚུ་མེདཔ་འདྲཝ་ཅིག་འབད་བ་ཅིན་སྨོ་ཤིག་ལགས། ཨ་ནི་ག་དེ་སྦེ་སྟབས་བདེ་སྡུག་ག་དེ་སྦེ་ཡོདཔ་ཨིན་ན་ལགས། ཨ་ནི་ཚུ་དེ་ནང་ལུ་ལ་ལུ་ཅིག་གིས་འདི་བཟའ་ནི་མེད་པ་སྨོ་ཤིག་ལགས། ད་ཨ་ནི་འབདཝ་ད་ག་ཅི་ཡོད་ག་ལགས། མ་པ་ནཱ་གིས་གསུང་མི་འདི་ཨ་ནི་བདེན་མས་ཟེར་ཨིན། ཨ་ནི་གཞན་འདི་ཨ་ནི་ད་གོ་བ་སེལ་དགོཔ་འདི་ཁག་ཆེ་བས་ལགས། ད་ལ་ལུ་ཅིག་གིས་ད་ཐུགས་རྗེ་གནང་དོ་འོང་། ད་ཨ་ནི་ད་QR ཀོཌ་འདི་ཇེ་ནེ་རེཊ་འབད་འབད་འདི་འབག་ནི་ཅིག་མེད་པ་ཅིན་ཐང་ནང་འཛུལ་མ་ཆོགཔ་འདྲས་ཟེར། ད་ང་བཅས་མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་བཞི་པ་གི་ཨ་ནི་འཁྲུངས་སྐར་དུས་སྟོན་གྱི་བརྩི་སྲུང་ནང་ལུ་བཅའ་མར་གཏོགས་མི་ཆོགཔ་འདྲས་ཟེར་མནོ་བའི་གི་ཐུགས་རྗེ་གནང་འདུག་པ་ལགས། ལགས། ཐུགས་རྗེ་གནང་ནི་ཉེན་ཁ་འདུག་སྦོམ་འདུག་ལགས། ཏེ་ཨ་ནི་འབད་འབད་ནི་འདི་གིས་འདི་ད་QR ཀོཌ་འདི་ད་ལྟོ་ངེའི་མཉམ་རོགས་ཀྱིས་གསུང་མི་འདི་QR ཀོཌ་འདི་དགོ་མི་འདི་ད་རྒན་ཤོས་ཀྱི་ཚོགས་རྒྱན་འདི་འདི་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་ད་ཨ་ནི་ང་བཅས་ཀྱི་ལོ་ཊ་རི་གི་ཨ་ནི་ཌོ་ནང་ལུ་བཅའ་མར་གཏོགས་དགོ་པ་ཅིན་ཏེ་ཨ་ནི་QR ཀོཌ་འདི་རེ་ཇིས་ཊེ་ཤཱན་རྐྱབ་དགོ་པས་ལགས། ད་ཐང་ནང་འོང་ནི་གི་དོན་ལུ་འདི་ད་མེད་རུང་བཏུབ་ཟེར་ཨིན་ལགས། ད་རང་གི་སྤྲོ་བ་དང་འཁྲིལ་ཏེ་གིས་སྦེ་ཏེ་ཨིན་ཅི་མིན་ཅི་ང་རྒན་ཤོས་ཚོགས་རྒྱན་གྱི་ཨ་ནི་འདི་ནང་ལུ་བཅའ་མར་མི་གཏོགས་ཟེར་སླབ་འབད་རུང་ནཱ་གཞན་མི་གི་ཨ་ནི་ལས་རིམ་འདི་ཚུ་ཏེ་ནཱ་བརྩི་སྲུང་ཞུ་བར་འགྱོ་ནི་གི་དོན་ལུ་འདི་ཨིན་ཅི་མིན་ཅི་འདི་QR ཀོཌ་འདི་དགོཔ་མེད་ཟེར་ཞུ་ནི་ཨིན་ལགས། ལགས་ལགས། ཨ་ནི་འབད་བ་ཅིན་ང་བཅས་ར་མ་པ་གནམ་མེད་ས་མེད་ཚ་གྱང་ཅིག་མིན་ནུག་ཟེར་ཞུ་ནི་ཨིན་ལགས། དེ་ནང་དེ་ཉིད་ལས་ད་ཨ་ནི་མའི་བྷུ་ཊཱན་ཨེཔ་འདི་ད་ལྟོ་དབྱིན་ཟླ་11པའི་དབྱིན་ཚེས་11གི་དོན་ལུ་རྐྱངམ་ཅིག་མེན་སྨ་རེ་ལགས། ཨ་ནི་འདི་ནངས་པ་གནངས་ཚེ་རྒྱལ་ཡོངས་དུས་ཆེན་གྱི་སྐབས་དེ་ལུ་ཡང་དེ་སྦེ་ར་ལག་ལེན་འཐབ་དགོ་པས་ཟེར་ཞུ་ནི་ལགས། ཨ་ནི་ཐོ་བཀོད་འདི་ག་དེ་འབད་རུང་ཌའུན་ལོཌ་འདི་ག་དེ་འབད་རུང་མཛད་གནང་ཟེར་ལགས། མའི་བྷུ་ཊཱན་ཨེཔ་འདི་ཏེ་ནངས་པ་གནངས་ཚེ་ཕན་ཐོགས་ནི་མས་ཟེར་དེ་སྦེ་ཞུ་ནི་ལགས། ད་གསོལ་རས་འདི་ཚུ་གི་སྐོར་ལས་དུམ་གྲ་ཞུ་འགྱོ་བ་ཅིན་གསོལ་རས་འདི་ཚུ་ཡང་ལགས་ཧེ་མ་ལྷགཔ་སྦེ་ལགས་ད་སྣུམ་འཁོར་གྱི་ཅིག་དེ་ལས་འདི་བཟུམ་སྦེ་ང་བཅས་ར་འགྲུལ་འཕྲིན་མོ་བཱའིལ་ལགས། དེ་ལས་ང་བཅས་ར་མཁོ་ཆེ་བའི་གི་ལེབ་ཊོབ་འདི་ཚུ་དེ་ལས་འདི་བཟུམ་སྦེ་ང་བཅས་ར་གནམ་གྲུ་གི་ཤོག་འཛིན་འདི་ཚུ་ཏེ་དེ་ང་བཅས་ར་བཟའ་ཚང་གི་དོན་ལུ་དེ་ལས་མི་རེ་རེ་གཉིས་གཉིས་ཀྱི་དོན་ལུ་ག་ར་ལྷམ་ཚངམ་སྦེ་དོ་རུང་འདི་གིས་མི་ཚད་པར་དོ་རུང་ལེ་ཤ་ར་འོང་དེས་ལགས་གསོལ་རས། ཨ་ནི་འབདཝ་ད་ག་ར་གིས་སྤྲོ་བ་ལེན་ཏེ་གིས་སྦེ་ཏེ་གཟིགས་པར་བྱོན་གནང་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཁ་གསལ་སྦེ་ནཱ་ལས་ལས་རིམ་ཕུལ་མི་འདི་ལུ་ག་ར་གིས་སྙན་གསན་ཏེ་གིས་སྦེ་ཏེ་མ་ཤེས་མི་ཚུ་ལུ་ག་ར་གིས་རྒྱབ་སྐྱོར་འབད་ད་ལྟོ་ལས་ར་ཏེ་ཐོ་བཀོད་གནང་བཞག་པ་ཅིན་ལགས་ཨེཔ་འདི་མའི་བྷུ་ཊཱན་ཨེཔ་འདི་ཌའུན་ལོཌ་འབད་བཞག་པ་ཅིན་ཏེ་ག་ར་གིས་གསོལ་རས་ཐོབ་ནི་གི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ང་བཅས་ར་ཉིནམ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན། ཨ་ནི་གི་ཉིནམ་འདི་ལུ་གསོལ་རས་ཐོབ་འགྱོ་ཅིག་འབད་བ་ཅིན་ག་ར་ཁྱིམ་ནང་ལུ་ནང་རྟེན་སྦེ་བཏུབ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་གྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས་སོ་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། སྤ་རོ་རྫོང་ཁག་ལུགས་གཉིས་རྒེད་འོག་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་བྱུང་སྟེ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ནང་ལུ་སྦེ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་དབུ་བཞུགས་ཐོག་མཁན་པོ་དང་སློབ་དཔོན་དེ་ལས་ཞལ་གྲངས་55ལྷག་ཙམ་གྱིས་སྤྱི་ཟླ་11པའི་སྤྱི་ཚེས་11ལས་14ཚུན་སྨོན་ལམ་ཆེན་མོ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཡོངས་སྨོན་ལམ་ཆེན་མོ་གནང་ས་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྟག་གཟིག་གི་རྒེད་འོག་བདག་སྐྱོང་དང་དཔྱད་འདེམས་ཀྱི་བསམ་པ་ལྷུན་གྲུབ་བཀོད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་གྱི་དོན་ལུ་རང་ཟླ་9པའི་21ལས་25སྤྱི་ཟླ་11པའི་སྤྱི་ཚེས་10ལས་14ཚུན་དཔྱད་འདེམས་ཀྱི་མཆོད་རྟེན་ལུ་སྦེ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་དཔྱད་འདེམས་ཀྱི་ལས་30འབདཝ་ད་ཞལ་གྲངས་90ལྷག་ཙམ་ཅིག་གིས་ལོ་ལྟར་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་25ལུ་ཚོགས་འཁོར་དང་སྒང་སྟེང་སྤྲུལ་སྐུ་རིན་པོ་ཆེ་གིས་ཉིན་མ་ཆུ་ཚོད་1ལས་སྒྲོལ་མ་འཇིགས་སྐྱོབ་མའི་དབང་གནང་སྟེ་སྨོན་ལམ་གྲོལ་གནང་ནི་ཨིནམ་ལས་བསམ་པ་ལྷུན་གྲུབ་དང་བཛྲ་གུ་རུ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཡོངས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1717304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་གྱི་གདན་ཞུ་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་ཝེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགེ་ལེགས་ཕུག་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་ཀུན་བཟང་དོན་གྲུབ་དང་གཅིག་ཁར་7738244་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་ཉ་རྒྱས་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་178057355ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ནང་གི་འབངས་མི་སེར་འདི་ཚུ་ལུ་ད་ང་བཅས་ར་ངག་དབང་རྣམ་རྒྱལ་དང་ཨོ་རྒྱན་གུ་རུ་རིན་པོ་ཆེ་ངག་དབང་རྣམ་རྒྱལ་དེ་ལས་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་ད་ཨ་ནི་ཚུ་གི་སྐུ་དྲིན་ལས་ཏེ་ང་བཅས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་མི་འདི་ར་ཏེ་འབྲུག་རྒྱལ་བཞི་པ་ཁོ་ར་འབད་རུང་སྐུ་ཚེ་ཞབས་པད་བརྟན་སྦེ་བཞུགས་ནི་འདི་གིས་ད་ང་བཅས་འབངས་མི་སེར་གྱིས་འབད་ས་ཅིག་རུང་ཏེ་ཁོ་སྐུ་ཚེ་བསྐལ་པ་ལས་བརྒྱ་ལས་བརྒྱ་སྦེ་བཞུགས་བཅུག་ཟེར་ད་ངེའི་ཁ་ཐུག་ལས་ཞུ་ནི་ཟེར་སླབ་རུང་ག་ར་གིས་སྨོན་ལམ་ཨ་ནི་སྦེ་བཏབ་གནང་དགོ་ཟེར་ཞུ་ནི་སྦེ། ང་བཅས་རའི་རྒྱལ་ཁབ་ནང་ལུ་གསོལ་རས་དང་འདྲཝ་སྦེ་ང་བཅས་ར་ད་ཨིང་སྐད་ནང་ལུ་འབད་བ་ཅིན་ཌེ་མོ་ཀེ་ར་སི་ཟེར་ང་བཅས་ར་པོ་ལི་ཊི་ཀལ་མི་སེར་ལུ་གསོལ་རས་བཟུམ་ཅིག་སྦེ་ད་གནང་ཡི་ཟེར་མི་ཅིག་ང་བཅས་རའི་ཁ་ཐུག་ལས་འབད་ད་གནམ་མེད་ས་མེད་འཁྲུངས་སྐར་དུས་ཆེན་འདི་གི་ཉིནམ་འདི་ལུ་ཏེ་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་འབད་ད་ང་བཅས་ར་སྐུ་ཚེ་ཧ་ཡི་ད་ལྟོ་ཚུན་ཚོད་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་ད་ནཱ་ལས་ཕར་འབད་རུང་ད་ལོ་བརྒྱ་དང་བརྒྱ་སྦེ་མཐུད་བཅུག་ནི་སྦེ་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཕུལ་དོ་ཞུ་དོ། ཏེ་མི་དབང་རྒྱལ་སྲས་རྣམས་ག་ར་ལེགས་ཤོམ་སྦེ་ར་བཞུགས་བཅུག། སྐུ་ཚེ་ཞབས་པད་བརྟན་ཏེ་སྦེ་ཏེ་སྐུ་ཚེ་བྲག་ལས་རིང་དེ་ལས་མར་ཆུ་ལས་རིང་བཅུག་ཅིག་ཟེར་ཏེ་སྨོན་ལམ་འདི་དེ་སྦེ་ར་བཏབ་དོ་ཟེར་ཞུ་དོ་ལགས། ཏེ་ཕྱག་ལཱ་མཛད་རེ་མཛད་ས་ཅིག་ང་བཅས་ར་གི་མི་སེར་དང་ཏེ་ག་ར་ལུ་ཕན་མི་གི་ལཱ་ཙང་ཙ་འབདཝ་ལས་བརྟེན་ཏེ་ད་དེ་ཚུ་ལོ་གཅིག་ལས་ལོ་གཅིག་ཏེ་གནམ་མེད་ས་མེད་ཡར་རྒྱས་གོང་འཕེལ་ད་ལས་ཕར་འབད་རུང་ཏེ་མ་འོངས་པ་ལུ་འབད་རུང་གོང་འཕེལ་ལེགས་ཤོམ་སྦེ་ར་འགྱོ་བཅུག་ཅིག་ཟེར་ཏེ་ང་རའི་ཁ་ཐུག་ལས་སྨོན་ལམ་དང་བཅས་པ་སྦེ་ཞུ་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་མི་སེར་ཚུ་ལུ་ས་མེད་ས་ས་གི་སྐྱིད་སྡུག་ནང་ཏེ་སྟབས་མ་བདེཝ་ག་དེ་ཅིག་ཡོད་དེ་འབད་རུང་ག་ར་སེལ་ཐབས་གཟིགས་གནང་སྟེ་ག་ར་སྟབས་བདེ་ཏོག་ཏོ་བཟོ་གནང་མི་དེ་ལུ་མི་དབང་འབྲུག་རྒྱལ་བཞི་པ་མཆོག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ལུ་སྐུ་ཚེ་ཆུ་ལས་རིང་མཛད་པ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་སྨོན་འདེབས་ཞུ་ནི་ཨིན་ལགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་དད་ཅན་གྱི་མི་སེར་སྟོང་ཕྲག་85ལྷགཔ་ཅིག་དང་གཅིག་ཁར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་དབུ་བཞུགས་གནང་ཡོདཔ་ཨིན། རྒྱ་གར་ལས་སངས་རྒྱས་ཀྱི་རིང་བསྲེལ་འདི་འབྲུག་ལུ་ཕེབས་ཡོད་མི་དང་བསྟུན་ཏེ་མི་ཚུ་གིས་རིང་བསྲེལ་འདི་སྤྱི་ཟླ་འདི་གི་སྤྱི་ཚེས་12ལས་17ཚུན་ཚོད་མཇལ་ཁ་ཞུ་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། ཐིམ་ཕུག་ལྕང་གླིང་མི་ཐང་ནང་འགོ་འདྲེན་འཐབ་པའི་སྒང་ལྷོད་མི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཉིནམ་ལྔ་པའི་གི་ནང་ལུ་དད་ཅན་གྱི་མི་སེར་སྟོང་ཕྲག་85ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་མི་སེར་ཚུ་སྨོན་ལམ་ཆེན་མོ་ཚོགས་ས་ལུ་ནུབ་ཕྱེད་ལས་ར་འཛོམས་ནི་འགོ་བཙུགས་མི་དང་བསྟུན་ཏེ་སྨོན་ལམ་ཆེན་མོ་གནང་ནི་འགོ་བཙུགས་པའི་སྒང་ལས་རྐང་རྩེད་ཐང་དང་ཏེ་བརྒྱ་འཁོར་གླིང་ག་གི་ནང་ལུ་དད་ཅན་གྱི་མི་སེར་ཚུ་ལྟེམ་ལྟེ་སྦེ་གང་སོཔ་ཨིན་མས། གཟའ་ལྷགཔ་ལས་འགོ་བཙུགས་མི་སྨོན་ལམ་ཆེན་མོ་འདི་ནང་མི་དབང་སྐུ་འཁོར་ཚུ་གིས་དབུ་བཞུགས་གནང་སྟེ་ར་ཡོདཔ་ཨིན། དེ་བཟུམ་སྦེ་ད་རིས་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་སྐུ་འཁོར་ཚུ་གིས་དབུ་བཞུགས་གནང་ཡོདཔ་ཨིན། ཏེ་སྨོན་ལམ་ཆེན་མོ་འདི་ཡང་ནང་པའི་ཐེག་པ་སྤྱི་དང་གསང་སྔགས་རྡོ་རྗེ་ཐེག་པའི་ཆོས་ལུགས་ཡོངས་རྫོགས་ཀྱི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཨིན་མས། དེ་དང་གཅིག་ཁར་ད་རེས་ཀྱི་སྨོན་ལམ་ཆེན་མོ་འདི་འབྲུག་གི་རྙིང་མའི་ཆོས་སྡེ་གི་བླ་ཆེན་དང་མཁན་སྤྲུལ་རྣམས་ཀྱིས་དབུ་བཞུགས་གནང་ནུག། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་ཡང་གཟའ་མིག་དམར་གྱི་ཚེ་གྲོལ་གནང་ནི་ཨིནམ་ད་དེ་གི་ཤུལ་ལས་སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་12་ལས་14་ཚུན་དུས་འཁོར་དབང་ཆེན་གནང་ནི་ཨིན་མས། དེ་དང་གཅིག་ཁར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་ཆ་ཤས་ཅིག་སྦེ་གཞུང་གྲྭ་ཚང་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་བདེ་མཆོག་གི་སྐུ་རིམ་འདི་ཡང་གནང་བའི་བསྒང་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་གཞི་བཙུགས་འབད་དེ་མི་ལོ་50་འཁོརཝ་དང་འབྲེལ་ཏེ་ད་རེས་སྤ་རོ་དུང་དཀར་རྫོང་ནང་སྦེ་སྤྱི་ལོ་2025་ལོའི་རྒྱལ་སྤྱིའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གྲོས་འཛོམས་འགོ་དང་པ་འདི་སྒོ་འབྱེད་འབད་ཡི། ཏེ་ཉིན་གྲངས་བཞི་གི་རིང་ཞལ་འཛོམས་ནང་ལུ་འབྲུག་དང་ཕྱི་རྒྱལ་གྱི་འགོ་ཁྲིདཔ་དང་མཁས་པ་ཚུ་གིས་གྲལ་ཁར་གཏོགས་ནུག། གྲོས་འཛོམས་འདི་གིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། The Global GNH Forum seeks to respond to one of the greatest needs of our time, to redefine progress in a world confronted by deep challenges. Here, we aspire to reconnect humanity to what truly matters: happiness, harmony, and the well-being of all life. It is a call to reimagine our leadership, our systems, and our shared future through the lens of wisdom, and to do so together. ལས་རིམ་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། འཛམ་བུ་གླིང་རྒྱལ་ཁབ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ལས་དགོངས་གཏེར་ལས་འཁྲུངས་པའི་གི་ཏེ་ལྟ་བ་འདི་ང་བཅས་ར་འབྲུག་པའི་མི་ཚུ་གིས་བདག་འཛིན་འཐབ་ནི་འདི་ཏེ་ལེགས་ཤོམ་སྦེ་ད་ཨ་ནི་བཟུམ་མའི་གི་གཞི་ཚོགས་ཀྱི་ཐོག་ལས་སྦེ་ཏེ་མི་དབང་ཨ་ག་ཅི་ལོ་ད་འཛམ་བུ་གླིང་རྒྱལ་ཁབ་ནང་ལུ་ད་ཏན་ཏན་ནི་འདི་གནམ་མེད་ས་མེད་ཏེ་དུས་ཚོད་རན་ར་རན་ཆེམ་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་རེས་ལས་རིམ་སྒོ་འབྱེད་ཀྱི་སྐབས་ལུ་ཤེས་རིག་གི་ཐད་ཁར་གྲོས་བསྡུར་ཚུ་འབད་ནུག། The aim of education is far beyond preparing people. ཤེས་རིག་གི་དམིགས་ཡུལ་གཙོ་བོ་འདི་ར་ལཱ་གཡོག་གི་དོན་ལུ་སྒྲིང་སྒྲིང་བཟོ་ནི་འདི་ཨིནམ་ད་ཤེས་རིག་འདི་གིས་དམིགས་པ་རྒྱ་ཆེཝ་ཚུ་སྒྲུབ་ནི་ནང་ཁེ་ཕན་ཡོད། དེ་མ་ཚད་ཤེས་རིག་ནང་མ་རྩ་གཞི་བཙུགས་འབད་མི་ལས་ལྷག་སྟེ་དོན་དང་ལྡནམ་སྦེ་བཟོ་དགོཔ་ཨིན། ཏེ་ང་བཅས་ཀྱིས་ན་གཞོན་ཚུ་གི་ཤེས་ཡོན་ལྷབ་ནི་ནང་དུས་ཚོད་བཏོན་མི་འདི་གིས་ཤུལ་ལས་ཁེ་ཕན་སྦོམ་ར་འབྱུང་ནི་ཨིན། Our institutions will be worthwhile. ད་རེས་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་དགའ་སྐྱིད་དང་ཡུན་བརྟན་དེ་ལས་མི་སྡེའི་མཐའ་དོན་ལུ་གྲོས་བསྟུན་ཚུ་འཕྲོ་མཐུད་དེ་ར་འབད་དེ་གོང་འཕེལ་གྱི་དོན་ལུ་གྲོས་འཛོམས་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་བཀའ་འགྱུར་ལྷ་ཁང་དང་སྐལ་བཟང་མདོ་སྔགས་བཤད་སྒྲུབ་གླིང་ལས་འགུལ་གྱི་དོན་ལས་བསང་ལྷ་རྟེན་འབྲེལ་འདི་ད་རེས་བརྩིས་ཡོདཔ་ཨིན་མས། འབྲི་གུང་སྐྱབས་མགོན་རིན་པོ་ཆེ་གི་ལམ་སྟོན་འོག་ལུ་འགོ་འདྲེན་འཐབ་མི་བཀའ་འགྱུར་ལྷ་ཁང་འདི་ཡང་དགེ་ལེགས་ཕུག་གི་འོག་པདྨ་ཐང་གཡུས་ཚན་ནང་བཞེངས་ནི་ཨིན་མས། ཏེ་བསང་ལྷ་རྟེན་འབྲེལ་འདི་ཡང་ཆོས་མཛད་སྐུ་ཆེན་རིན་པོ་ཆེ་གིས་དབུ་བཞུགས་གནང་ནུག། ཏེ་ལས་འགུལ་འདི་ལུ་འགྲོ་སོང་ཡུ་ཨེསི་ཌོ་ལར་ས་ཡ་51་གི་བར་ན་གནས་ནི་ཨིནམ་སྦེ་ཚོད་རྩིས་བཏོན་ཡོདཔ་ད་ལྷ་ཁང་འདི་ཡང་སང་ཕོད་ལས་འགོ་བཙུགས་ཏེ་སྤྱི་ལོ་2029་སྤྱི་ཟླ་12པའི་ནང་བཞེངས་ཚར་བའི་རེ་བ་འདུག། Has inspired us very much to create a labyrinth that is based བཀའ་འགྱུར་ལྷ་ཁང་འདི་མེ་ཏོག་པདྨ་ལུ་གཞི་བཞག་སྟེ་ཨིན། དེ་ཡང་ནང་པའི་ཆོས་ལུགས་ནང་ཁག་ཆེ་ཤོས་ཅིག་ཨིནམ་མ་ཚད་འབྲུག་ལུ་འདི་འབྲེལ་བ་སྦོམ་སྦེ་ར་ཡོད། ཏེ་ལས་འགུལ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལུ་འབྲེལ་བ་སྦོམ་སྦེ་ར་ཡོདཔ་ལས་འབྲུག་མི་དང་འཛམ་གླིང་གི་མི་སེར་ཚུ་ལུ་ཞི་བདེ་དང་དགའ་སྐྱིད་བྱིན་ཚུགས། That we are creating for not only for the people. ཏེ་ས་གླང་རྟེན་འབྲེལ་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་པདྨ་ཐང་གཡུས་ཚན་ནང་ལས་སྐྱེས་ལོ་84ལང་མི་ཆོས་སྐྱིད་དབང་འདུས་ཨིནམ་ད་ཁོ་གིས་ས་ཆ་ཨེ་ཀར་ཕྱེད་དང་བཞི་ལྷགཔ་ཅིག་ལྷ་ཁང་བཞེངས་ནི་གི་དོན་ལས་ཞལ་འདེབས་སྦེ་ཕུལ་ནུག། ཏེ་ཁོ་གིས་སླབ་མི་ནང་ཁོ་རའི་ས་ཆ་འདི་ལྷ་ཁང་བཞེངས་ནི་གི་དོན་ལས་ཕུལ་ཚུགས་མི་ལུ་ཁག་ཆེ་ས་ཨིན་ཟེར་བཤད་ཅི། ཏེ་གཞན་དང་ཨ་ནི་ཚུ་ཀྲོང་གཞན་ཆ་ནི་མེན་པས། ཏེ་བཀའ་འགྱུར་གྱི་ཨ་ནི་ལྷ་ཁང་ཅིག་སྦེ་བཞེངས་ནི་གི་སྦེ་ཆགསཔ་ཨིན་པས། ཏེ་རང་གིས་དགེཝ་དགེ་རྩ་སྒྲུབ་མི་ཚུགས་པས། ད་ངེའི་སའི་གུ་ལུ་ཏེ་ཨ་ནི་སྦེ་ཕྱག་དེ་འབད་བ་ཅིན་ཏེ་གནམ་མེད་ས་མེད་ཏེ་ང་ཤི་རུང་ར་བློ་འགྱོད་མེདཔ་སྦེ་ཏེ་སངས་རྒྱས་ཀྱི་བསྟན་པ་འདི་གོང་འཕེལ་གོང་འཕེལ་སྦེ་ཏེ་འགྱོ་བཅུག་ཟེར་བའི་གི་སྨོན་ལམ་ཞུ་དོ་ཟེར་ཞུ་དོ་ལགས། དེ་བཟུམ་སྦེ་ཞེ་ཆེན་རབ་འབྱམས་རིན་པོ་ཆེ་གིས་འགོ་འདྲེན་མཛད་གནང་མི་སྐལ་བཟང་མདོ་སྔགས་བཤད་སྒྲུབ་གླིང་འདི་དགེ་ལེགས་ཕུག་རྒེད་འོག་དཔལ་རི་ཐང་གཡུས་ཚན་ནང་བཞེངས་ནི་ཨིན་མས། དེ་གི་དོན་ལུ་ས་གླང་རྟེན་འབྲེལ་འདི་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་དང་ཞེ་ཆེན་རབ་འབྱམས་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ཨིན་མས། ཏེ་གཙུག་སྡེ་འདི་ནང་འབྲུག་དང་འཛམ་གླིང་ནང་ལས་སློབ་ཕྲུག་ཚུ་གིས་ཤེས་རབ་དང་སྙིང་རྗེ་དེ་ལས་ནང་པའི་ཤེས་ཡོན་ཚུ་སྦྱང་ཚུགས་ནི་ཨིནམ་མ་ཚད་གཙུག་ལག་གོང་མ་དང་མཁས་དབང་གི་ཤེས་ཡོན་ཚུ་སྦྱང་ཚུགས་ནི་ཨིན་མས། ད་རུང་གཙུག་སྡེ་འདི་གིས་ངོ་སྦྱོར་ཐོབ་ནི་གི་དོན་ལས་འཛམ་གླིང་ནང་ཡོངས་གྲགས་སྦེ་ཡོད་མི་གཙུག་ལག་སློབ་སྡེ་ཚུ་དང་གཅིག་ཁར་འབྲེལ་བ་ཡོདཔ་བཟོ་ནི་གི་འཆར་གཞི་འདུག། ག་ར་མི་སེར་ཡོངས་ལུ་ད་ཅིག་ག་ཅི་སླབ་ནི་སྨོ། ད་ང་བཅས་ར་དགེ་སློང་དེ་ལས་དེ་བཟུམ་སྦེ་ཏེ་འཇིག་རྟེན་པ་འབད་མི་ཕྱི་གླིངཔ་འདི་ཚུ་ཏེ་ག་ར་སློབ་སྦྱོང་འབད་ས་ཅིག་གི་གཞི་ཅིག་ཨ་ནི་ཅིག་བཙུགས་ནི་གི་ཏེ་འཆར་གཞི་བཞག་སྟེ་གི་སྦེ་དེ་སྦེ་ང་བཅས་ལཱ་དེ་སྦེ་འབད་ཡི་ཟེར་ཞུ་ནི། དེ་ལས་ད་འདི་ལོ་འདི་ད་ཡར་གྱི་དགོངས་གཞི་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནངས་པ་གནངས་ཚེ་29གི་ཏེ་ཕར་གྱི་གནམ་གྲུ་ཐང་དང་གཅིག་ཁར་སྦེ་དེ་སྦེ་སྒྲུབ་ཚུགས་པ་ཅིན་ཏེ་ང་བཅས་ཨ་ནི་སྦེ་འབད་དགོཔ་སྦེ་ཨིན་པས་ཟེར་ཞུ་ནི་ཨིན། ཏེ་ཨ་ནི་ལས་འགུལ་གཉིས་འདི་བརྩིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་14ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་ལས་སངས་རྒྱས་ཀྱི་རིང་བསྲེལ་འདི་འབྲུག་ལུ་ཕེབས་ཏེ་ཡོདཔ་ཨིན། ཏེ་རིང་བསྲེལ་འདི་སྤྱི་ཟླ་འདི་གི་སྤྱི་ཚེས་12ལས་17ཚུན་ཚོད་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་མི་མང་ལུ་མཇལ་ཁ་གནང་ནི་ཨིན་མས། རིང་བསྲེལ་འདི་ལྡི་ལི་ལས་དམིགས་བསལ་གྱི་གནམ་གྲུ་ནང་ད་རིས་དྲོ་པ་ཆུ་ཚོད་10ལུ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་ཡོདཔ་ཨིན། ཏེ་རིང་བསྲེལ་དང་གཅིག་ཁར་རྒྱ་གར་གྱི་མི་སྡེ་དབང་ཆའི་བློན་པོ་གིས་གཙོས་ཏེ་ཆེ་མཐོའི་འཐུས་མི་སྡེ་ཚན་ཚུ་བྱོན་ནུག། རིང་བསྲེལ་འདི་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་བསུ་བ་སེར་སྦྲེང་དང་བཅས་པའི་ཕེབས་བསུ་ཞུ་ནུག། རིང་བསྲེལ་ཕེབས་བསུ་ཞུ་ས་ལུ་ནང་སྲིད་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་རྒྱ་གར་སྐུ་ཚབ་ཡིག་ཚང་ནང་ལས་འགོ་དཔོན་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ང་བཅས་ར་གི་འབྲུག་རྒྱལ་ཁབ་ནང་ག་དེ་བ་རྩ་ཆེ་བའི་གི་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་ད་དགུང་ལོ་70བཞེས་པའི་གི་ད་འཁྲུངས་སྐར་གྱི་དུས་ཆེན་འདི་ད་ད་རེས་ཀྱི་ང་བཅས་ཀྱི་ད་དབྱིན་ཟླ་11པའི་གི་ཏ་རིག་11ཟེར་བ་ཅིན་ད་གནམ་མེད་ས་མེད་རྟེན་འབྲེལ་བཟང་པོ་ཅིག་ཨིན། ག་ཅི་སྨོ་ཟེར་བ་ཅིན་དུས་ཅི་དབྱིན་ཟླ་11པའི་ཏ་རིག་11འདི་ང་བཅས་ར་གི་སངས་རྒྱས་བཅོམ་ལྡན་འདས་ལྷ་ཡུལ་སུམ་ཅུ་རྩ་གསུམ་ལས་སླར་ལོག་ནཱ་འཛམ་བུ་གླིང་ནང་ཕེབས་པའི་གི་དུས་ཆེན་བརྩི་སྲུང་དང་འབྲེལ་ཏེ་སྦེ་ཏེ་ད་རེས་རྒྱ་གར་ནང་ལས་ནང་རྟེན་ཨ་ནི་བཟུམ་ཅིག་རྩ་ཆེ་དྲགས་ཅིག་ང་བཅས་ར་ནཱ་ལུ་གདན་འདྲེན་ཞུ་དགོ་མི་དོན་དག་འདི། རིང་བསྲེལ་དེ་ཡང་དུས་རབས་19པའི་ནང་བྲི་ཊིཤ་གི་གནའ་ཤུལ་བརྟག་ཞིབ་མཁས་མཆོག་ཅིག་གིས་ཨུ་ཏར་པྲ་དེཤ་མངའ་སྡེ་ནང་ཡོད་པའི་པི་པྲ་ཝ་གི་མཆོད་རྟེན་གྱི་ས་གོ་ནང་ལས་ཐོབ་ཡོདཔ་ཨིན་མས། ཏེ་པི་པྲ་ཝ་གི་ས་གོ་འདི་ཤཱཀྱ་རིགས་རྒྱུད་ཀྱི་གདན་ས་གཙོ་བོ་ཅིག་ཨིནམ་མ་ཚད་རྒྱལ་སྲས་དོན་ཀུན་གྲུབ་པ་མཆོག་སངས་མ་རྒྱས་པའི་ཧེ་མ་སྐུ་ན་ཕྲ་བ་སྦེ་བཞུགས་པའི་སྐབས་ས་གོ་འདི་ནང་བཞུགས་ཡོདཔ་ཨིན་མས། སངས་རྒྱས་ཤཱཀྱ་ཐུབ་པའི་གི་ད་རིང་བསྲེལ་ཟེར་སླབ་རུང་སྐུ་གདུང་ང་བཅས་འབད་བ་ཅིན་ཞེ་ས་མ་ཞུ་བ་ཅིན་རུ་ཏོ། ད་ཨ་ནི་ཁོང་ར་གི་སངས་རྒྱས་ཤཱཀྱ་ཐུབ་པའི་གི་རྒྱལ་རྒྱུད་འདི་དེ་ལས་སེར་སྐྱའི་གི་རྒྱལ་པོའི་གི་རྒྱལ་རྒྱུད་འབདཝ་ད་པ། ད་ཨ་ནི་སེར་སྐྱའི་གི་རྒྱལ་པོའི་གི་ད་ང་བཅས་ར་འབད་བ་ཅིན་ཕྱག་མཛོད་ནང་གི་རྩིས་སྤྲོད་བཟུམ་མའི་ནང་ལུ་ཁོང་ར་རྒྱལ་པོ་རིམ་བྱོན་གྱི་ཏེ་ནང་རྟེན་གྱི་གྲངས་སུ་ཡོད་དོ་ཨིན་མས། ད་ཨ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་རིང་བསྲེལ་འདི་སྤ་རོ་ལས་ཐིམ་ཕུག་ལུ་གདན་འདྲེན་ཞུ་བའི་སྐབས་ལམ་བདའ་སྟེ་སློབ་ཕྲུག་དང་དད་ཅན་གྱི་མི་སེར་ཚུ་གིས་སྤོས་དང་བསང་ཚུ་ཕུལ་བར་འཛོམས་ནུག། དེ་ལས་རིང་བསྲེལ་འདི་བཀྲ་ཤིས་ཆོས་རྫོང་ནང་ཕེབས་པའི་སྐབས་རང་ལུགས་ཆིབས་གྲལ་ཚར་ཏེ་བློན་ཆེན་གྱིས་ཕེབས་བསུ་ཞུ་ཡོདཔ་མ་ཚད་དྲག་པོའི་ཏི་སོ་ཡང་ཞུ་ཡོདཔ་ཨིན་མས། ཏེ་རིང་བསྲེལ་འདི་བཀྲ་ཤིས་ཆོས་རྫོང་གི་ཀུན་ར་ནང་བཞུགས་སུ་གསོལ་ནུག། ད་ང་བཅས་ར་རིང་བསྲེལ་མཇལ། ཏེ་དེ་ལས་དེའི་སྐབས་སུ་ལུ་ཏེ་དེ་ལས་སྨོན་ལམ་གཙོ་བོ་འདི་སེམས་ཅན་ཐམས་ཅད་བདེ་བ་དང་ལྡན་བཅུག་ཟེར། ད་རིས་ང་གིས་རིང་བསྲེལ་མཇལ་བའི་གི་ད་ག་ཅི་སླབ་ནི་ན་ཐུགས་རྗེ་བྱིན་རླབས་འདི་ལུ་བརྟེན་ཞིནམ་ལས་སེམས་ཅན་ཐམས་ཅད་བདེ་བ་དང་ལྡན་བཅུག། སེམས་ཅན་ཐམས་ཅད་སྡུག་བསྔལ་ལས་གྲོལ་བཅུག་ཟེར། ཨ་ནི་གཉིས་འདི་བཏབ་ད་པ་ཅིན་མི་བཏུབ་ག་ཟེར། འཛམ་གླིང་ནང་ནང་པའི་ཆོས་ལུགས་ཟེར་མི་ཚུ་གིས་དབང་དང་བྱིན་རླབས་ཚུ་ཞུ་དོ་ཡོད་མི་རིང་བསྲེལ་དེ་ལས་བརྟེན་སྟོན་པ་སངས་རྒྱས་བཅོམ་ལྡན་འདས་དང་གཅིག་ཁར་ཐད་ཀར་དུ་འབྲེལ་བ་ཡོད་པའི་ཚོར་སྣང་ཤརཝ་ཨིན་མས། ཏེ་རིང་བསྲེལ་དེ་ནིའུ་ཌེ་ལི་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་ནང་བཞུགས་སུ་གསོལ་ཏེ་ཡོདཔ་ད་ད་རིས་འབྲུག་ལུ་གདན་འདྲེན་ཞུ་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ཆོས་དང་ལམ་སྲོལ་གྱི་འབྲེལ་བ་ཚུ་སྦོམ་སྦེ་ར་ཡོད་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཙ་རྒྱལ་ཐོག་ཚོང་རིག་མཐོ་རིམ་སློབ་གྲྭ་གིས་ལཱ་གཡོག་གི་གོ་སྐབས་དང་སློབ་ཕྲུག་ཚུ་གི་རིག་རྩལ་གཉིས་འབྲེལ་བ་ཡར་དྲག་གཏང་ནི་གི་དོན་ལུ་གནས་སྐབས་ལཱ་གཡོག་གི་ལས་རིམ་ཅིག་འགོ་བཙུགས་ཡོདཔ་ཨིན་མས། ཏེ་ཟླཝ་དྲུག་གི་སྦྱོང་བརྡར་ལས་རིམ་འདི་གིས་སློབ་ཕྲུག་ཚུ་མཐོ་རིམ་ཤེས་ཚད་མཐར་མ་འཁྱོལ་བའི་གི་ཧེ་མ་ཏེ་ལཱ་གཡོག་གི་ཉམས་མྱོང་ཐོབ་ཚུགས་ནི་ལུ་དམིགས་གཏད་བསྐྱེདཔ་ཨིན་མས། Different representative of different organization. ལས་རིམ་འདི་གིས་སློབ་ཕྲུག་350ལྷགཔ་ཅིག་འབད་མི་སྡེ་ཚན་དང་པ་འདི་གིས་ཤུལ་མའི་ཟླཝ་ལས་སྦྱོང་བརྡར་ལས་རིམ་འགོ་བཙུགས་ནི་ཨིནམ་ད་སྦྱོང་བརྡར་འདི་ཡང་ལོ་ངོ་བཞི་པའི་གི་སློབ་ཚན་གྱི་སློབ་དེབ་གྲུབ་པའི་སྐབས་ལུ་འགོ་འདྲེན་འཐབ་ནི་ཨིན་མས། ཏེ་ཁོང་སློབ་ཕྲུག་ཚུ་གིས་སླབ་མིའི་ནང་དེ་བཟུམ་གྱི་ལས་རིམ་ལས་བརྟེན་ལཱ་གཡོག་གི་དགོས་མཁོ་ཚུ་ག་དེ་སྦེ་ར་དགོཔ་ཨིན་ན་ཚུ་ཧ་གོ་ཚུགས་ཟེར་ཨིན་མས། རྒྱལ་ཐོག་ནང་ལས་ལྷབ་མི་གི་ཡོན་ཏན་འདི་ཏེ་ང་བཅས་ར་གི་ཏེ་ཡིག་ཚང་ནང་ལས་མར་ཏེ་ཐེམ་ཐེ་ཁ་ལས་མར་དེ་བཟུམ་ཏེ་ལཱ་འབད་ཐོབ། དེ་དང་གཅིག་ཁར་ལུ་ཏེ་མ་འོངས་པ་ནང་ལུ་ཡང་ཏེ་ང་བཅས་ར་ལོ་ངོ་བཞི་གི་རིང་ལུ་ཏེ་ཟླཝ་དྲུག་ཏེ་ཨིན་ཊརན་ཤིབ་འབད་མི་འདི་ལས་བརྟེན་ཏེ་གིས་སྦེ་ཏེ་ཕན་ནི་ཏེ་ང་བཅས་ར་མ་འོངས་པ་ནང་ལུ་ལཱ་འབད་བའི་སྐབས་སུ་ལས་ཏེ་འཇམ་ནི་མས་ཞུ་ནི་སྦེ་ཨིན་ལགས། ད་ལྟོ་དཔེ་ཆ་ལྟ་བའི་སྒང་ཡོད་པ་ལགས། ད་ཤུལ་ལས་ཨ་ནི་དཔེ་ཆ་ལྟ་ཚར་སྦེ་ད་ལཱ་འབད་ནི་གི་དོན་ལས་གྲ་སྒྲིག་འགྱོ་ཚུགསཔ་བཟོ་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་དོ་ལགས། ཏེ་མ་འོངས་པ་འདི་ང་བཅས་ར་ན་གཞོན་ང་བཅས་ར་གི་ནུ་གཅུང་ནུམོ་ཏེ་ག་ར་གི་དོན་ལས་གོ་སྐབས་སྦོམ་བཟོ་ཚུགས་པས་ཟེར་ཞུ་ནི་ལགས། ཏེ་ཁོང་སློབ་ཕྲུག་རེ་རེ་གིས་རང་སོའི་སྦྱོང་བརྡར་གྱི་ཞུ་བ་ཚུ་བཏང་དགོཔ་ད་མཐོ་རིམ་སློབ་གྲྭ་གིས་འབད་བ་ཅིན་སློབ་ཕྲུག་ཚུ་གིས་ལཱ་འབད་སའི་ས་ཁོངས་ནང་སྟབས་མ་བདེ་བའི་གནད་དོན་ཚུ་ག་ནི་ཡང་འོང་མ་བཅུག་ནིའི་དོན་ལས་ལྟ་རྟོག་དང་ལམ་སྟོན་ཚུ་འབད་འོང་ཟེར་ཨིན་མས། དེ་མ་ཚད་མཐོ་རིམ་སློབ་གྲྭ་གིས་སློབ་ཕྲུག་ཚུ་རྒྱལ་ས་ལྟེ་བ་ནང་རྐྱངམ་ཅིག་མེན་པར་རྫོང་ཁག་གཞན་ཚུ་ནང་དང་ཕྱི་རྒྱལ་ཚུ་ནང་ཡང་སྦྱོང་བརྡར་འབད་བར་བཏང་ནི་གི་འཆར་གཞི་ཚུ་ཡང་འདུག། I believe that for the students particularly, before they graduate, སློབ་ཕྲུག་འདི་ཚུ་གིས་ལཱ་གཡོག་གི་གོ་སྐབས་དང་ཁེ་ཕན་ཚུ་གི་སྐོར་ལས་སློབ་གྲྭ་འདི་ལས་མཐར་འཁྱོལ་མ་འགྱོ་བའི་ཧེ་མ་ལས་ར་ཤེས་པས། དེ་འབདཝ་ལས་མ་འོངས་པའི་ན་གཞོན་སྒྲིང་སྒྲིང་བཟོ་ནི་གི་གོ་སྐབས་བཟངམ་ཅིག་ཨིན། Participate in developing the next generation of talents. ཧིའུ་མེན་རི་སོརསི་ནང་ལུ་ང་བཅས་ཀྱི་ནང་ལུ་ལ་ལུ་ཅིག་མི་རློབས་མ་ལངམ་ད་ལུ་ལགས། ང་བཅས་ཁོང་འདི་ཚུ་སབ་སི་ཊི་ཊིའུཊ་སྦེ་བཏང་རུང་བཏུབ་པས་ལགས་གཅིག་འདི་ལགས། ཏེ་གཉིས་འབདཝ་ད་ལུ་ལགས་ང་བཅས་ཁ་ཐུག་ལས་འབད་རུང་ད་ཨིན་ཊར་བིའུ་རྐྱབ་ད་ལུ་ཚར་གཅིག་གུ་སྦེ་ང་བཅས་ཨིན་ཊར་བིའུ་རྐྱབ་སྦེ་ང་བཅས་ཀྱིས་མི་ལེནམ་ད་ཡང་ད་རེས་ནངས་པ་ཨ་ཙི་ཙི་ལཱ་ཁག་འདུག། སོ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ང་བཅས་ལུ་ཨིན་ཊརན་སྦེ་ནཱ་ཅིག་ང་བཅས་ཀམ་པ་ནི་ནང་ལས་ཕར་གཟིགསཔ་ད་ལུ་ང་བཅས་ཀྱིས་ཟླཝ་དྲུག་གི་རིང་ནང་ལུ་ལགས་ང་བཅས་ཀྱིས་ཕར་གྱི་མི་འདི་ལེགས་ཤོམ་སྦེ་ངོ་ཤེས་པས་ལགས། ཏེ་གནས་སྐབས་ཀྱི་ལཱ་གཡོག་ལས་རིམ་སྒོ་འབྱེད་འབད་མི་དེ་གིས་མཐོ་རིམ་སློབ་གྲྭ་དེ་གིས་སློབ་ཕྲུག་དེ་ཚུ་ལཱ་གཡོག་གི་སྐོར་ལས་ཧ་གོ་ཚུགསཔ་བཟོ་ནི་གིས་མ་དོ་བར་བཟོ་གྲྭ་ཁང་ཚུ་དང་གཅིག་ཁར་མཐུན་འབྲེལ་ཡར་དྲག་བཏང་སྟེ་ལས་མི་རིག་རྩལ་དང་ལྡནམ་སྦེ་བཟོ་ནི་ནང་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དེ་ཚོགས་པའི་སྒང་ར་ལྷོད་མི་དང་བསྟུན་ཏེ་རྒྱལ་ས་ལུ་ཆེད་འཛུགས་ཀྱི་སྨན་བཅོས་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་ལམ་སྲོལ་རྙིངམ་ཅིག་ཨིན་མི་ཏིར་ཐར་ཟེར་མི་གི་རྒྱ་ནག་གི་ཆེད་འཛུགས་ཀྱི་སྨན་བཅོས་དེ་ཏེ་ཚིལ་དང་རུ་ཏོ་དེ་ལས་རྩ་ཁམས་དང་གཟུགས་བདེ་ཏོག་ཏོ་བཟོ་བའི་གི་སྨན་བཅོས་ལམ་ལུགས་ཅིག་ཨིན་མས། ཏེ་ད་རེས་སྨན་བཅོས་དེ་འབད་ས་ལུ་མི་བརྒྱ་ལས་བཅད་དེ་འོང་ཡོདཔ་ཨིན། སྐལ་བཟང་ཆོས་སྒྲོན་འདི་སྐྱེས་ལོ་12ལང་མི་མོ་རའི་བུམོ་དེ་གི་གཟུགས་ཁམས་ལུ་ཕན་ཐོགས་པའི་རེ་བ་བསྐྱེད་དེ་ཆེད་འཛུགས་ཀྱི་སྨན་བཅོས་འབད་ནི་གི་དོན་ལས་འགོ་པའི་སྒང་ར་འདུག། ང་བཅས་འདི་ནཱ་ཕྱི་ལོ་ 15 ཁར་སི་ཀུལ་ལས་འབད་འོང་ཡི་ལགས། དེ་ལས་ཨ་ནི་བཟུམ་འདི་ཁྲེ་ཁྲེ་ར་ཨ་ནི་སྦེ་འབད་བ་ཅིན་ཨ་ལུ་གི་མ་སཱལ་ཨ་ཙི་ཊའིཊ་སྦེ་མི་འདི་ཚུ་ཡང་ཨ་ཙི་ལུསི་འགྱོ། ཏེ་ཁོང་ཨ་ནི་སྦེ་ཁྲེ་ཁྲེ་སྐབས་ར་ཨ་ནི་མ་སཱལ་དང་སྐེདཔ་འདི་ཚུ་ན་ཇོའིནཊ་འདི་ཚུ་ན་འབད་མི་འདི་ཚུ་ཏེ་ཨ་ནི་གིས་ཕན་ཐོགས་ནི་མས་ལགས། ཏེ་སྨན་བཅོས་ལས་རིམ་འདི་གི་དོན་ལུ་གཞུང་གྲྭ་ཚང་དང་རྒྱལ་འཛིན་རྒས་ཤོས་ཚོགས་པ་དང་འབྲེལ་བཙུགས་སློབ་གྲྭ་ལས་སློབ་ཕྲུག་ཚུ་འོང་ཡོདཔ་ད་གཞན་མི་ཡུན་རིངམོ་སྦེ་ན་སྟེ་སྡོད་མི་ཚུ་ཡང་འོང་ཡོདཔ་ཨིན་མས། ཨ་ལུ་ཚུ་ང་བཅས་ཀྱིས་ཨའི་ཌེན་ཊི་ཕའི་འབདཝ་ད་མང་ཤོས་ར་ཨ་ཙི་ཕི་ཟི་ཀཱལ་ཌི་སེ་བི་ལི་ཊི་ཡོད་མི་ཏེ་ལ་ལུ་ཅིག་ཨེག་སི་ཌེནཊ་ཊེམ་པོ་ར་རི་ཨ་ནི་བཟུམ་སྦེ་ཨ་ཙི་དཀའ་ངལ་ཡོད་མི་འདི་ཚུ་ཁོང་ཚུ་ལུ་ད་ཨ་ཙི་ང་བཅས་ཨ་ནི་སྦེ་ཨིན་ཝའིཊ་འབད་སྦེ། སོ་ང་བཅས་ད་རིས་ནཱ་དྲག་ཚོད་ལས་འབད་འོང་ཅི་ཨ་ལུ་དང་སློབ་དཔོན་འདི་ཚུ་བརྩིས་འབདཝ་ད་ང་བཅས་17་དེ་ཅིག་འོང་ཡི་ཟེར་ཞུ་ནི་སྦེ་ཨིན། སོ་ཨ་ནི་པོ་རོ་གརམ་འདི་གནངམ་ད་ལུ་ཨ་ཙི་འགྲོ་སོང་ཅིག་སྦེ་འབད་ང་བཅས་ཡང་ཡང་ཟེར་ཡི། ད་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཕན་མ་ཐོགས་ཏེ་མིན་འདུག་ལགས། ཁོང་མཁས་མཆོག་འདི་ཚུ་གིས་མེན་ཕན་མ་ཐོགས་ཏེ་མིན་འདུག། དེ་ལས་ང་ནི་རུ་ཏོ་ཅ་ཅབ་ཀྲུང་ཀྲུང་འདི་ཚུ་གཡོ་གཡོ་འདི་ཚུ་དེ་ལས་སི་ཊོག་ཐོབ་མི་འདི་ཚུ་ཡང་འོང་སྟེ་འདུག་པ། ཏེ་པེ་ར་ལའིསི་འདི་ཚུ་འདི་ཚུ་སྐོར་ལས་ང་ཞུ་མི་ཤེས་ལགས། གཙོ་བོ་རེམ་ཉིམ་དང་ང་བཟུམ་སྦེ་ད་སི་པོརཊསི་ནང་ལུ་ཧེ་མ་ལས་ར་ཡུན་རིངམོ་སྦེ་སི་པོརཊསི་ནང་སྡོད་མི་འདི་ཚུ་ཨེག་སར་སའིཛ་མི་འདི་ཚུ་ཨ་ནི་འདི་ཚུ་འོང་ས་མཐོང་ཡི། ད་ང་བཅས་ལུ་པོརོབ་ལེམ་ག་ཅི་འདུག་ཟེར་བ་ཅིན་ཏེ་མ་སཱལ་སི་ཊིཕ་ཐལ་སྨོ། ཏེ་མ་སཱལ་སི་ཊིཕ་ཐལ་ཇོའིནཊ་འདི་ཚུ་ཇོའིནཊ་འདི་ཚུ་སི་ཊིཕ་ཐལ་མས། ཀཱོཛ་འདི་ག་ཅི་མས་ཟེར་བ་ཅིན་ད་ལྟོ་ཁོང་དང་ཕྱདཔ་ད་བཤད་པས། ཝརམ་ཨཔ་མ་འབད་ནི་ཅིག། ཏེ་ཏིར་ཏར་ཟེར་མི་འདི་རྒྱ་ནག་གི་ཕྱི་གཟུགས་སྨན་བཅོས་ཅིག་ཨིནམ་ད་དེ་གིས་ཚིགས་དང་རུ་ཏོ་དེ་ལས་གཞན་མི་གཟུགས་ཀྱི་ཆ་ཤས་ཚུ་བཅོ་ཁ་རྐྱབ་སྟེ་ན་ཟུག་མེད་པར་ཨ་རྟག་ཧ་ལུགས་སྦེ་སྡོད་ཚུགསཔ་བཟོ་ནི་ལུ་ཕན་ཐོགས་སྦོམ་སྦེ་ར་ཡོདཔ་ཨིན་མས། ཏེ་ལས་རིམ་འདི་ཡང་མ་ལེ་ཤི་ཡ་ལས་མཁས་མཆོག་ཀྲིས་ལི་ཡོང་གི་འགོ་ཁྲིད་ཐོག་ཉམས་ལེན་པ་ཡོངས་གྲགས་ཅན་ཅིག་ཨིན་མི་ཨེ་རིག་ལི་ཡོང་དང་ཁས་བླངས་པ་20་གིས་མཉམ་འབྲེལ་འབད་དེ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། Tirta, they have a good methods. So I got this. ཏིར་ཏར་འདི་ཐབས་ལམ་ལེགས་ཤོམ་ཅིག་ཨིནམ་ད་དེ་གིས་མི་ཚུ་ལུ་ཡང་ཕན་སྦོམ་སྦེ་ར་ཐོགས་མས། དེ་འབདཝ་ལས་ང་ལུ་ཁས་བླངས་པ་ལྷབ་སྟེ་ཡོད་མི་ལེ་ཤ་ཅིག་ར་ཐོབ་ཡོདཔ་ལས་ནཱ་ལུ་སྨན་བཅོས་ཀྱི་ཞབས་ཏོག་འདི་བྱིན་པར་འོང་ཡི། Teach and learning and touch all the art to Bhutan. ཏེ་ལས་རིམ་འདི་ཡང་བདེ་སྲུང་ཡིག་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དབང་འཛིན་གྱི་རྒྱབ་སྐྱོར་ཐོག་ལས་འགོ་འདྲེན་འཐབ་དོ་ཡོདཔ་ཨིན་མས། ད་ལྟོ་རྫོང་ཁག་20་གི་མི་སེར་འདི་ཚུ་ག་ར་ནཱ་གོ་ལོ་བཱལ་པིསི་པྲེ་ཡར་གྱི་དེ་ལས་འོང་སྟེ་འདུག། དེ་ལས་ང་བཅས་ར་འབྲུག་རྒྱལ་བཞི་པ་གི་འཁྲུངས་སྐར་གྱི་ལོ་ངོ་70་ལང་མི་གི་དུས་ཆེན་བརྩི་ནི་སྦེ་ཨིན་པས། ང་བཅས་ནཱ་བྷུ་ཊཱན་ནང་something different, which is not been practiced. ཏེ་ཨ་ནི་ང་བཅས་ཀྱིས་བང་སུ་འབད་བ་ཅིན་ཟེར་སླབ་སྟེ་གི་སྦེ། And they are globally known and lot of healings has been done by these practitioners. དེ་མ་ཚད་བདེ་སྲུང་ཡིག་ཚང་གིས་མ་འོངས་པའི་ནང་དེ་བཟུམ་གྱི་ལས་རིམ་གྱི་དོན་ལུ་མཉམ་འབྲེལ་འབད་ནི་གི་འཆར་གཞི་ཚུ་ཡོདཔ་ད་དེ་ཡང་སྨན་བཅོས་འདི་གིས་འབྲུག་པའི་མི་སེར་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་བདེ་ཆེན་གྱི་མི་སེར་85,000་ལྷགཔ་ཅིག་དང་གཅིག་ཁར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་དབུ་བཞུགས་གནང་ཡོདཔ་ཨིན། རྒྱ་གར་ལས་སངས་རྒྱས་ཀྱི་རིང་བསྲེལ་འདི་འབྲུག་ལུ་ཕེབས་ཡོད་མི་དང་བསྟུན་ཏེ་མི་ཚུ་གིས་རིང་བསྲེལ་འདི་སྤྱི་ཟླ་འདི་གི་སྤྱི་ཚེས་12་ལས་17་ཚུན་ཚོད་མཇལ་ཁ་ཞུ་ཚུགས་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9་པའི་ཚེས་19་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དུས་ཚོད་ངན་པ་ཉི་ནག་ཕོགཔ་ལས་ཏེ་ལོ་ལྟར་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་ཏེ་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དེ་ལས་ཞི་རྒྱས་དབང་དྲག་གི་ཏེ་སྦྱིན་སྲེག་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ས་ཐག་རིང་སར་ལམ་འགྲུལ་འབད་ནི་དེ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་གི་ཚེས་20་ཕྱེད་པའི་21་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཉིན་ཕྱེད་ཚུན་ཚོད་ངནམ་ལས་ལོ་ལྟར་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་མགྱོནམ་སྐྱེལ་ལེན་འབད་ནི་དང་ཏེ་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། གནས་ཚུལ་གཟིགས་གནང་མི་དང་གསན་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱིན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱིན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་གྱི་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17661673 དང་17961514གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཁང་ཨ་ཇན་ཏ་ཨི་ལོ་ར། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་11པའི་སྤྱི་ཚེས་9ལས་15ཚུན་ཏེ་དམིགས་བསལ་གྱི་བརྒྱ་ཆ་5ལས་15ཚུན་ཏེ་གོང་ཚད་མར་ཕབ་སྦེ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། གཞན་ནི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5Gལུ་མཐུད་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500ཙམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས21ཉིན་མ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་ ཁོངས་བརྒྱད་ཀྱིས་ངོ་སྤྲོད་ལག་ཁྱེར་སྒྲ་དང་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་1,021,000། ཨང་གཉིས་པ་ལུ་996,000་དང་གཞན་མི་རང་རྐྱང་གི་གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834་དང་17682423་གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ངན་བྱུས་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176་1135་དང་ཡང་ཅིན་ཡིག་ཚང་ནང་ལུ་17942914་དེ་ལས་drukcitytour@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱེན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒན་ཤོས་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱེན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5253་91་དང་ཀླད་ཀོར་5254་993་དེ་ལས་179་8137་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2་25་ནང་ལུ་འབྲེལ་བ་འཐབ་གནང་ཟེར་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་མཛད་སྒོའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། རྒྱལ་ཁབ་ནང་ཚོང་གི་ཁྲལ་ཚུ་མགྱོགས་པ་ར་བསྟར་སྤྱོད་འབད་ནི་སྦེ་ཡོད་རུང་ད་ལྟོ་ལས་ར་ཚོང་གི་གོང་ཡར་འཛེགས་ཡོདཔ་ལས་དབང་འཛིན་ཚུ་གིས་ཁྲོམ་ཁ་ལས་ཕར་ལྟ་རྟོག་འབད་ནི་འགོ་བཙུགས་ཡོདཔ་ཨིན་མས། འབྲུག་དང་འཇར་མ་ནི་གི་གཤག་བཅོས་སྡེ་ཚན་ཅིག་གིས་རྒྱལ་ཁབ་ནང་ད་རིས་འགོ་དང་པ་ཕོ་སྐྱེས་ཅིག་ལུ་ཁོ་རའི་རྐངམའི་མཛུབ་མོ་ཅིག་བཏོག་སྦེ་ཨམ་མཐེ་བོང་གི་ཚབ་སྦེ་བཙུགས་ནུག། ལྕང་གླིང་མའི་ཐང་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་མཛད་སྒོའི་རྟེན་འབྲེལ་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་རྣམས་ཀྱིས་དབུ་བཞུགས་གནང་ནུག། གཞན་ཡང་གདན་ས་འདི་ཉིད་ན་གནས་པ་ལ་སོགས་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཛ་ཁ་ཡེ། མཛད་སྒོའི་རྟེན་འབྲེལ་ནང་སྨོན་ལམ་ཆེན་མོ་འདི་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། ཏེ་ལྕང་གླིང་མའི་ཐང་ནང་མི་ཚུ་ཆོས་ཞུ་བར་དྲོ་པ་ཆུ་ཚོད་3ལས་ར་འཛོམས་ནི་འགོ་བཙུགས་ཡོདཔ་ད་བསྡོམས་ཀྱིས་མི་ཁྲི་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་ཚུ་ཐིམ་ཕུག་ལུ་འོང་ཡོདཔ་མ་ཚད་ཕྱི་རྒྱལ་ལས་ཡང་ལེ་ཤ་ཅིག་ར་འོང་ནུག། ད་རིས་མཛད་སྒོའི་རྟེན་འབྲེལ་དང་འབྲེལ་ཀུན་གསལ་ཕོ་བྲང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་དེ་སྐྱབས་རྗེ་འདོད་ཆོག་གི་སྐུ་རིམ་ཡང་གནང་ནི་འགོ་བཙུགས་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ལས་བརྟེན་དད་ཅན་གྱི་མི་སེར་ཚུ་གཅིག་ཁར་འཛོམས་ཏེ་འཛམ་གླིང་ཞི་བདེ་གི་དོན་ལུ་སྨོན་ལམ་བཏབ་ཚུགསཔ་མ་ཚད་ནང་པའི་བླ་ཆེན་ཚུ་ཡང་མཇལ་ནི་གོ་སྐབས་ཐོབ་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་གཞུང་གིས་གཞུང་གྲྭ་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྤྱི་ལོ་2025ལོའི་ཡུན་བརྟན་བཟོ་སྐྲུན་གྱི་ངོས་འཛིན་ཐོབ་ཡོདཔ་ཨིན་མས། ཏེ་ངོས་འཛིན་དེ་ཡང་འཛམ་གླིང་ནང་ཁྱད་དུ་འཕགས་པའི་ཡུན་བརྟན་བཟོ་བཀོད་ཀྱི་གཟེངས་བསྟོད་མཐོ་ཤོས་ཅིག་ཨིན་མས། ངོས་འཛིན་དེ་གིས་ལུང་ཕྱོགས་ལྔ་ནང་མ་འོངས་པའི་དོན་ལུ་ཡུན་བརྟན་གྱི་འཚོ་བ་དང་བཟོ་སྐྲུན་ལས་འགུལ་ཚུ་བརྩི་སྲུང་འབདཝ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་དང་འཁྲིལཝ་ད་ངོས་འཛིན་དེ་གིས་Bjarke Ingels Group གིས་འགོ་ཁྲིད་འབད་དེ་མཉམ་འབྲེལ་དང་འཆར་སྣང་ཚུ་གསལ་སྟོན་འབདཝ་མ་ཚད་འབྲུག་གི་བརྩི་མཐོང་དང་ལམ་སྲོལ་དེ་ལས་རང་བཞིན་གནས་སྟངས་ཉམས་སྲུང་ལུ་སེམས་ཤུགས་ཐོབ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་འདི་བསྟར་སྤྱོད་འབད་ནི་འགོ་མ་བཙུགསཔ་ལས་ར་ཆང་དང་ཏམ་ཁུ་དེ་ལས་པཱན་མ་ས་ལ་ཚུ་གི་གོང་ཚུ་ཡར་འཛེགས་དོ་ཡོདཔ་ཨིན་མས། ཏེ་ཁྲལ་གྱི་ལམ་ལུགས་གསརཔ་འདི་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནི་སྦེ་ཡོདཔ་ལས་ཚོང་ལཱ་འབད་མི་ཚུ་གིས་ཚོང་དེ་ཚུ་ད་ལྟོ་ལས་ར་ལེ་ཤ་སྦེ་ཉོ་སྟེ་བསགས་བཞག་དོ་འོང་ཟེར་བའི་དོགས་པ་ཡོདཔ་ཨིན་མས། ཨིན་རུང་དབང་འཛིན་ཚུ་གིས་ཁྲོམ་ཁ་ལས་ཕར་གོང་ཚད་ལྟ་རྟོག་གི་ཞིབ་དཔྱད་ཚུ་འབད་ནི་འགོ་བཙུགས་ནུག། ཐིམ་ཕུག་ལུ་བདུན་ཕྲག་གསུམ་དེ་ཅིག་གི་ཧེ་མ་སྤྲིན་གྱི་ཧོད་ནང་ཡོད་མི་ཆང་བི་ཡར་ཤོག་སྒྲོམ་གང་ལུ་གོང་1400དེ་ཅིག་སླབ་མི་དེ་ད་རེས་1600ལྷགཔ་ཅིག་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་ཏམ་ཁུ་སྒམ་གང་ལུ་ཧེ་མ་གོང་2000འབད་ས་ལས་ད་རེས་2600སླབ་དོ་ཡོདཔ་སྦེ་བཤད་ཅི། གཟའ་སྤེནམ་ལུ་དོ་འགྲན་དང་ཉོ་སྤྱོད་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་གོང་ཡར་འཛེགས་མི་དེ་ནང་འཁོད་ལུ་ཚོང་བཀྲམ་སྤེལ་འབད་མི་དང་སིལ་ཚོང་རྐྱབ་མི་ཚུ་ལས་བརྟེན་ཨིནམ་འོང་ཟེར་བའི་ཁྱབ་བསྒྲགས་ཅིག་བཏང་ནུག། ཏེ་ནང་འཁོད་ལུ་བཟོ་སྐྲུན་གྱི་ལཱ་འབད་མི་ཚུ་གིས་སླབ་མི་ནང་ཁོང་གིས་གོང་བསྒྱུར་བཅོས་འབད་ར་མ་འབད་ཟེར་ཨིན་མས། ཚོང་ལཱ་འབད་མི་དག་པ་ཅིག་གིས་སླབ་མི་ནང་གོང་ཚད་ཡར་སེང་འདི་དི་ཝ་ལི་དང་དཱ་སའི་གི་དུས་སྟོན་ལས་བརྟེན་འགྱོ་ཡི་ཟེར་ཨིན་མས། ད་རུང་ཚད་འཛིན་འབད་དོ་ཡོད་མི་ཅ་ཆས་ཚུ་གི་ནང་འདྲེན་དང་བཀྲམ་སྤེལ་གྱི་གནས་སྐབས་ལམ་ལུགས་འདི་བསྟར་སྤྱོད་འབད་བའི་ཤུལ་ལས་ཡང་འགྱོ་ནི་འགོ་བཙུགས་ཡི་ཟེར་ཨིན་མས། ཏེ་ང་གོ་དོ་བཟུམ་ཅིག་འབད་བ་ཅིན་རུང་ད་ལྟོ་མར་ལས་འདི་གོང་མ་འཛེགས་ཡི་ཟེར་ག་ར་གིས་ཨ་ནི་སླབ་སྟེ་ལགས། ད་ནཱ་ཁོང་ར་གིས་ཟེར་མས་ཟེར་ཏེ་འདི་ད་ང་བཅས་ཧ་གོ་མ་ཚུགས་ལགས། ད་ཧེ་མ་ང་བཅས་ཀྱིས་ཨོར་ཌར་འབད་མི་འདི་ག་དེམ་ཅིག་ཨོར་ཌར་འབད་མི་འདི་ཐོབ་པ། ད་ནངས་པ་འདི་ཨ་ནི་ཀར་ཊུན་ལྔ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 ་རྐྱངམ་ཅིག་ལས་བརྒལ་མི་ཐོབ་པ་ལགས། ཧེ་མ་འདི་ང་བཅས་ཀྱིས་ནེ་བི་འདི་སྒམ་ནང་2050ནང་བཙོང་ཡི། ད་ལྟོ་འདི་པི་རེ་ཛེནཊ་ནང་འདི་2600ཨིན། 600གི་པི་རའིསི་ཨིན་ཀི་རིསི་འགྱོ་ནུག། ཧེ་མ་བེར་ 80སྦེ་ལེན་ས་ལུ་ད་ལྟོ་110དང་100གི་བར་ན་ལེན་པས་ཟེར། ཨ་ནེམ་སྦེ་ར་གོང་ཡར་འཛེགས་ཡར་སོ་ཡི་ཟེར་ཨིན་པས་ཟེར། ཏེ་དེ་འབདཝ་ད་གོང་འདི་ད་རུང་ཏེ་མར་ལས་བཟོ་ཀམ་པ་ནི་ལས་ར་འཛེགས་ག་ཏེ་བར་ན་ནཱ་ཚོང་དཔོན་ཚུ་གིས་ཏེ་སེམས་སེམས་པའི་ནང་འདི་ང་བཅས་ཀྱིས་ཞུ་མི་ཤེས་པས་སྨོ་ལགས། དེ་འབདཝ་ད་བྱེམ་འདི་ལཱསཊ་ནང་ག་ལུ་ཕོག་མས་ཟེར་བ་ཅིན་ཏེ་ང་བཅས་ར་མི་སེར་རྣམ་ཚུ་ལུ་ར་ཕོག་མས་མེན་ན་ལགས། ཨིན་རུང་འོང་འབབ་དང་ཅ་དམ་ལས་ཁུངས་ལས་འགོ་དཔོན་ཚུ་དང་འཁྲིལཝ་ད་ཚད་འཛིན་འབད་དོ་ཡོད་མི་ཅ་ཆས་ཚུ་གི་ནང་འདྲེན་དང་བཀྲམ་སྤེལ་གྱི་གནས་སྐབས་ལམ་ལུགས་འདི་ན་ཧིང་གི་གནས་དུས་དང་བསྟུན་ཨིནམ་ལས་གོང་ཚད་ཡར་སེང་འདི་དེ་ལས་བརྟེན་མེན་ཟེར་བཤད་ཅི། ཏེ་གཞན་མི་རྫོང་ཁག་ཚུ་ནང་ཡང་གོང་ཚད་ཡར་སེང་འགྱོ་མི་ལོ་རྒྱུས་ཐོན་དོ་ཡོདཔ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀོད་མི་ནང་གོང་ཚད་ཡར་སེང་གི་ཐད་ཁར་གཞུང་འབྲེལ་དུ་ཉོགས་བཤད་བཀོད་མི་གཅིག་རྐྱངམ་ཅིག་འོང་ཡི་ཟེར་ཨིན་མས། དེ་འབདཝ་ལས་ད་རེས་ཀྱི་བདུན་ཕྲག་ནང་ལས་ཞིབ་དཔྱད་ཀྱི་ཚོགས་ཆུང་གིས་ཁྲོམ་ཁ་ལས་ཕར་ལྟ་རྟོག་འབད་བར་འགྱོ་ནི་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་མི་སེར་ཚུ་གི་མཐའ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལམ་ལུགས་འདི་དང་ཞག་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་མ་དངུལ་གྱི་དཀའ་ངལ་དང་གསུང་གྲོས་ཐེབས་གནང་དགོཔ་ཐོན་མི་ལུ་བརྟེན་ལག་ལེན་འཐབ་མ་ཚུགསཔ་ཨིན་མས། རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་གྱི་དོན་ལུ་མ་དངུལ་འདི་རྒྱ་གར་གཞུང་གིས་གནང་མི་དཔལ་འབྱོར་ལྷན་ཐབས་མ་དངུལ་ནང་ལས་དངུལ་ཀྲམ་ས་ཡ་800་རྒྱབ་སྐྱོར་འབད་ནི་སྦེ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གི་སྲིད་བྱུས་དང་འཆར་གཞི་སྡེ་ཚན་ནང་ལས་འཆར་གཞི་འགོ་དཔོན་གོངམ་སོ་ནམ་དཔལ་རྒྱན་གྱིས་སླབ་མིའི་ནང་ལོ་ལྟར་བཞིན་དུ་ར་མི་སེར་སོ་ནམ་པ་ཚུ་གིས་ལོ་ཐོག་བརྒྱ་ཆ་19་ལས་43་གྱི་བར་ན་རི་དྭགས་སེམས་ཅན་ཚུ་གིས་གནོདཔ་བཀལཝ་མས་ཟེར་ཨིན་མས། དེ་གིས་སྦེ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་ཐབས་ལམ་སྟོན་ནི་དང་སོ་ནམ་དང་འབྲེལ་བའི་ལཱ་འབད་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལས་ཉེན་བཅོལ་འདི་སྤྱི་ཟླ་འདི་གི་སྤྱི་ཚེས་11་ལུ་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་ཉེན་བཅོལ་འདི་གི་འོག་ལུ་གེ་ཛ་དང་ཀེ་བ་བྱ་དང་ཚལ་ལུ་བྱ་དང་ཕགཔ་དེ་ལས་ནོར་སེམས་ཅན་ཚུ་ཚུད་ནི་ཨིནམ་ད་དེ་གི་དོན་ལུ་གཞུང་གིས་ཉེན་བཅོལ་བརྒྱ་ཆ་50་བྱིན་ནི་ཨིན་མས། ད་རུང་འཆར་གཞི་འགོ་དཔོན་གོངམ་གིས་སླབ་མིའི་ནང་ཉེན་བཅོལ་འདི་གི་ཐད་ཁར་ས་གནས་གཞུང་དང་གཅིག་ཁར་བསྟུན་གྲོས་མ་བཏུབ་བཏུབ་སྦེ་ར་འབད་ཡི་ཟེར་ཨིན་མས། ཏེ་ད་རེས་ཉེན་བཅོལ་འདི་རྫོང་ཁག་10་ལུ་ཁྱབ་སྟེ་ཡོད་རུང་ལྷན་ཁག་གིས་ལམ་ལུགས་འདི་འགོ་མ་བཙུགས་པའི་ཧེ་མ་གཞན་མི་རྫོང་ཁག་10་ནང་ཡང་ཁྱབ་སྦེ་འབད་ནི་གི་འཆར་གཞི་འདུག། དེ་དང་གཅིག་ཁར་ད་རེས་ལྷན་ཁག་གི་ཁ་ཐུག་ལས་ལམ་ལུགས་འདི་གི་དོན་ལུ་ལག་དེབ་འདི་མཐའ་དཔྱད་བཟོ་དོ་ཡོདཔ་ད་ལག་དེབ་འདི་ནང་ཉེན་བཅོལ་གྱི་ཁྱད་ཚད་ཚུ་ཚངམ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། མི་སྡེ་བརྡ་བརྒྱུད་ཊེ་ལི་གརམ་གྱི་སྡེ་ཚན་ནང་གནང་བ་མེད་པའི་ནང་དོན་དང་AIགིས་བཟོ་མི་པར་ཚུ་བཏང་སྟེ་འབྲུག་པའི་ཨམ་སྲུ་ཚུ་ལུ་སྟབས་མ་བདེཝ་བཟོ་མི་གི་གནད་དོན་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཀོད་མི་ནང་ད་ལྟོ་ཚུན་ཚོད་དེ་བཟུམ་གྱི་གནད་དོན་ཁག་གསུམ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཡོདཔ་མ་ཚད་དོགས་པ་ཅན་འདི་ཡང་དོ་དམ་ནང་བཞག་སྟེ་ཡོདཔ་ཨིན་མས། དེ་བཟུམ་སྦེ་ནང་སྲིད་ལྷན་ཁག་གིས་ཡང་མི་མང་ལུ་གོ་བ་བརྡ་སྤྲོད་ཚུ་སྤེལ་ཏེ་དེ་བཟུམ་གྱི་གནད་དོན་ཚུ་བཀག་ནི་ནང་བརྩོན་ཤུགས་བསྐྱེད་པའི་བསྒང་ར་འདུག། ལོ་ཀལསི་ལོ་ཀལསི་ཟེར་མི་ཊེ་ལི་གརམ་གྱི་སྡེ་ཚན་ནང་འཐུས་མི་སྟོང་ཕྲག་13་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་མང་ཤོས་ཅིག་ར་ཌིཔ་ཕེཀ་དང་AIགིས་བཟོ་མི་ཟློས་བྱེད་ཀྱི་གློག་བརྙན་དང་པར་ཚུ་བཏངམ་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཅིག་གིས་སྡེ་ཚན་འདི་ནང་འཛུལ་ཏེ་བལྟ་བའི་སྐབས་ཟློས་བྱེད་ཀྱི་གློག་བརྙན་དང་པར་ཚུ་བཏང་ས་མཐོང་ཡོད་རུང་ཤུལ་ལས་སྡེ་ཚན་འདི་ནང་ལས་ཐོན་ཡར་སོཔ་ཨིན། འཐུས་མི་ཚུ་དང་འཁྲིལཝ་ད་གནད་དོན་མང་ཤོས་ཅིག་ར་མི་ངོ་རྐྱང་གིས་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་ཞིནམ་ལས་ཡོངས་འབྲེལ་གྱི་མཐུན་རྐྱེན་ཚུ་ལས་ཟློས་བྱེད་ཀྱི་པར་དང་གློག་བརྙན་ཚུ་བཟོ་སྟེ་སྡེ་ཚན་ནང་བཏང་དོ་ཟེར་བཤད་ཅི། དེ་མ་ཚད་བརྒྱུད་འཕྲིན་ཨང་དང་ཁ་བྱང་དེ་ལས་མི་སྡེ་བརྡ་བརྒྱུད་ཀྱི་འབྲེལ་མཐུད་ཚུ་བརྩིས་ཏེ་ཨམ་སྲུ་ཚུ་གི་ཁ་གསལ་ཚུ་ག་ར་སྡེ་ཚན་འདི་ནང་བཏང་དོ་ཡོདཔ་ཨིན་མས། དེ་ནང་ལས་ཟློས་བྱེད་དང་འབྲེལ་བའི་དམའ་ཕབ་དང་བརྒྱུད་སྐུལ་རྐྱབ་ནི་འགོ་བཙུགསཔ་ཨིན་མས། དེ་ཡང་ཉམས་རྒུདཔ་དེ་གིས་ཏི་རུ་དང་ཡང་ཅིན་ཟློས་བྱེད་འབད་བཅུག་ནི་དེ་མེན་རུང་གཞན་མི་གོ་བསྡུར་བཀོད་མི་ཚུ་རྒྱབ་སྐྱོར་མ་འབད་བ་ཅིན་མི་ངོམ་ཅིག་གིས་ཉམས་རྒུདཔ་གི་ཟློས་བྱེད་ཀྱི་པར་དང་ཡང་ཅིན་གཞན་མི་ཁ་གསལ་ཚུ་བརྗེ་སོར་འབད་ནི་གི་ཉེན་བརྡ་འབདཝ་ཨིན་མས། ཏེ་སྐྱེས་ལོ་19་ལང་མི་འཇམ་དབྱངས་ཆོས་སྒྲོན་རྡོ་རྗེ་གིས་སླབ་མིའི་ནང་མོ་ལུ་ཡུདཔ་ཅིག་ཉིན་ལྟར་བཞིན་དུ་ཌིཔ་ཕེཀ་གིས་བཟོ་མི་མོ་གི་པར་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་བཏང་འོང་ཟེར་སླབ་སྟེ་ཉེན་བརྡ་དང་བརྒྱུད་སྐུལ་འབད་མི་ཆད་ནི་ར་མིན་འདུག་ཟེར་བཤད་ཅི། ནམ་ལས་འགོ་བཙུགས་ཡི་སླབ་པ་ཅིན་ཨེ་པྲིལ་10་དེ་ཅིག་ནང་ལུ་ང་ད་ཊེམ་ཕར་ཨའི་གི་ཚོང་ཁང་ནང་སྡོད་ཡི་པ། ཊེམ་5་ཨམ་ཅིག་ནང་མེ་སེཇ་རི་ཀུ་ཨེསཊ་ནང་ལུ་ང་ལུ་འོང་དེས་ཟེར། ཏེ་ག་ཨིན་ན་ཟེར་ཨ་ནི་སྦེ་བལྟ་ཡི་ས། ཏེ་མི་ཅིག་གིས་ངེའི་པར་ཨ་ནི་ཨེ་ཌིཊ་འབད་སྦེ་ང་ལུ་བསྐྱལ་ནུག། དེ་ལས་ག་ཅི་གུ་ཅི་ཌི་ལིཊ་འབད་ཨ་ནི་ཆེ་ཨིན་ཨ་ནི་བཟུམ་པོསཊ་འབད་འོང་ཨ་ནི་སྦེ། ཏེ་ང་ཌའི་རེཀཊ་ཨའི་ལུ་སླབ་ཅི་པ། ཏེ་ཨའི་གིས་ནངས་པ་སླབ་ད་ང་བཅས་པུ་ལིསི་ནང་རི་པོརཊ་འབད་འོང་ཅི་ཕུན་ཚོགས་གླིང་ནང་། ཏེ་རི་པོརཊ་འབད་ཨ་ནི་འབདཝ་ད་ཏེ་པུ་ལིསི་གིས་བཏུབ་ཁོང་གིས་ཨ་ནི་འབད་གེ་སླབ་སྟེ་ཏེ་ད་ལྟོ་རིསི་པོནསི་མ་འོང་། ཏེ་ང་ཌའི་རེཀཊ་ཨ་ནི་མི་འདི་བོ་ལོཀ་རྐྱབ་བཞག་ཡི་པ། ཏེ་མ་དྲག་ཤོས་ཀྱིས་གསུངས་སྦེ་བོ་ལོཀ་རྐྱབ་བཞག་ཡི། ད་རུང་སྤྱི་ཟླ་དགུ་པའི་ནང་ཡང་མི་སྡེ་བརྡ་བརྒྱུད་ཕེསི་བུཀ་གི་རྩིས་ཁྲ་སོ་སོ་ཅིག་ནང་ལས་ཧེ་མ་ལས་ཐོབ་མི་མོ་གི་ཟློས་བྱེད་ཀྱི་པར་འདི་ལྷོད་ཡོདཔ་ཨིན་མས། སེམ་པར་ར་འོང་ནི་མས། ང་བལྟ་བ་ཅིན་སེམ་པར་སཱན་བཊ་སོ་སོ་སོ་མིང་སྦེ། ཧེ་མ་འདི་ལྷ་པ་ལྷ་པ་ཟེར་དེ་བ་ཨེ་ཀའུནཊ་གི་མིང་། ད་ལྟོ་འདི་དཔལ་འབྱོར་རྡོ་རྗེ་ཟེར་འདུག། ཏེ་སེམ་པར་སཱན་ར་འོང་ནི་མས། སེམ་པར་བཀལ་སྦེ་ད་འབདན་འདི་ཁོ་ཨ་ནི་ཊེ་ལི་གརམ་གུ་རུཔ་ནང་པོསཊ་འབད་ནི་ལོ་ཀཱལ་ལོ་ཀཱལ་འདུག་མེན་ན། ཨ་ནཱ་པོསཊ་འབད་ནི་ལོ་ཁོའི་ཆ་རོགས་ལུ་བཀལ་ནི་ལོ་ཨེགསི་ཨེ་ཀའུནཊ་སླབ་པའི་ཅིག་འདུག་པ། ཨ་ནཱ་ལུ་པོསཊ་འབད་ནི་ལོ་ཨ་ནི་བཟུམ་བེལེཀ་མེལ་འབད་འོང་མས། ཏི་རུ་འདི་མི་ལེན་མས། དེ་འབདཝ་ད་ང་གིས་ནེ་ཀེཌ་ཀྱི་པར་དགོ་ནི་ལོ་བི་ཌིའོ་ཀོལ་ནང་ཨ་ནི་བཟུམ་སེགསི་འབད་གེ་ཨ་ནི་བཟུམ་སླབ་མས་ཁོ། ཏེ་མོ་གིས་འབད་བ་ཅིན་དེ་བཟུམ་མའི་སྡེ་ཚན་གྱིས་མང་ཤོས་ཅིག་ར་ན་གཞོན་སྐྱེས་ལོ་19་མན་ཆད་འབད་མི་ལུ་དམིགས་གཏད་བསྐྱེདཔ་མས་ཟེར་བཤད་ཅི། སྤྱི་ཟླ་4པའི་ནང་ལུ་མོ་ར་དེ་བཟུམ་གྱི་སྟབས་མ་བདེཝ་འགོ་དང་པ་ཐོན་པའི་སྐབས་མི་སྡེ་བརྡ་བརྒྱུད་ཊིཀ་ཊོཀ་ནང་སླབ་ཡོདཔ་ལས་གཞན་མི་བུམོ་ཆུང་ཚུ་གིས་ཁོང་ལུ་ཡང་དེ་བཟུམ་གྱི་སྟབས་མ་བདེཝ་ཡོད་པའི་སྐོར་ལས་བཤད་ནུག། ཏེ་མོ་གི་གནད་དོན་དེ་ཐིམ་ཕུག་གི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ང་གིས་ལཱསཊ་ཊའིམ་བི་ཌིའོ་ཅིག་ཨཔ་ལོཌ་འབདཝ་ད་ཕར་ཊེ་ལི་གརམ་ནང་ལུ་གུ་རུཔ་ཅིག་འདུག། ལོ་ཀལསི་ལོ་ཀལསི་ཟེར་མི། ཨ་ནི་གུ་རུཔ་ནང་ལུ་མི་འདི་ཚུ་གིས་བུམོ་འདི་ཚུ་གི་ནོར་མཱལ་པར་དང་བི་ཌིའོ་འདི་ཚུ་བཀལ་སྦེ་རེཌ། དེ་བཟུམ་སྦེ་སྐྱེས་ལོ་19ལང་མི་རཱཇ་ནི་ཀ་རའི་གིས་ཡང་འཕྲལ་ཁམས་ཅིག་ཁར་མོ་རའི་ཞབས་ཁྲ་གི་གློག་བརྙན་འདི་ཊེ་ལི་གརམ་འདི་གི་སྡེ་ཚན་ནང་ཁྱབ་སྤེལ་འགྱོ་ཡོད་པའི་སྐོར་ལས་མི་སྡེ་བརྡ་བརྒྱུད་ནང་བཤད་ནུག། ཏེ་དེ་བཟུམ་གྱི་བྱ་ངན་འབད་མི་འདི་སྡེ་ཚན་འདི་རྐྱངམ་ཅིག་མེནམ་ལས་འཐུས་མི་ཚུ་གིས་འཕྲལ་འཕྲལ་ར་གཞན་མི་ཊེ་ལི་གརམ་སྡེ་ཚན་ཚུ་ནང་བཏང་དོ་ཡོདཔ་ཨིན་མས། དེ་གིས་སྦེ་སྡེ་ཚན་ཚུ་ནང་འཛུལ་ནི་གི་དོན་ལས་འཛུལ་ཞུགས་ཀྱི་འཐུས་བྱ་དཀའ་ཀོ་ཅིག་སྤྲོད་དགོཔ་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱི་གནད་དོན་འདི་གི་ཐད་ཁར་ཁྲིམས་སྲུང་འགག་སྡེ་ལས་བརྡ་དོན་ཚུ་མ་ཐོབ་པར་ཡོདཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་དེ་བཟུམ་གྱི་སྡེ་ཚན་ཚུ་བཀག་ནི་གི་དོན་ལུ་ཊེ་ལི་གརམ་གྱི་བདག་སྐྱོང་པ་ཚུ་དང་གཅིག་ཁར་གཞུང་འབྲེལ་གྱི་འབྲེལ་བ་དགོ་པས་ཟེར་བཤད་ཅི། ད་རུང་དབང་འཛིན་གྱིས་བཤད་མི་ནང་ད་ལྟོ་སྡེ་ཚན་འདི་དང་འབྲེལ་བའི་གཞུང་འབྲེལ་གྱི་ཉོགས་བཤད་ག་ནི་ཡང་མ་ལྷོད་ཟེར་ཨིན་མས། ཏེ་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་དང་འཁྲིལ་བ་ཅིན་ཤེས་ཅི་མཐོང་ཅི་ར་ཡོངས་འབྲེལ་བརྒྱུད་དེ་འདོད་སྤྱོད་ཀྱི་གནད་དོན་ཚུ་བརྗེ་སོར་དང་ཁྱབ་སྤེལ་འབད་བ་ཅིན་ཉེས་ཁྲབ་འབདཝ་ལས་ཉམས་རྒུདཔ་ལུ་རྒུད་འཐུས་སྤྲོད་དགོ་ཟེར་ཨིན་མས། ད་རུང་བཅའ་ཁྲིམས་འདི་ནང་མི་ཚུ་གིས་ཁོང་རའི་བརྡ་དོན་འཕྲུལ་རིག་ལམ་ལུགས་དང་ཅ་ཆས་ཚུ་དེ་བཟུམ་གྱི་ནང་དོན་ཚུ་བཀྲམ་སྤེལ་འབད་ནི་ནང་ལག་ལེན་འཐབ་བཅུག་པ་ཅིན་འགན་འཁྲི་ཕོག་ནི་ཨིན་མི་དགོངས་དོན་ཚུ་ཡང་ཚུད་དེ་འདུག། ཏེ་གནས་ཚུལ་གཞན་བཟུམ་ཅིག་ཚོགས་པའི་སྐབས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་མི་མང་ལུ་དེ་བཟུམ་གྱི་གནད་དོན་ཚུ་དེ་འཕྲོ་ལས་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་དགོ་པའི་ཁར་ཡོངས་འབྲེལ་ནང་མི་ངོ་བོ་མ་སྟོན་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལས་འཛེམ་དགོ་ཟེར་བཤད་ཅི། ད་ང་བཅས་ར་འགག་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་གནད་དོན་གཉིས་ལས་གནད་དོན་གསུམ་ལས་བརྒལ་ཐོ་བཀོད་མ་འབད་ཟེར་ཞུ་ནི་སྦེ་ཨིན་ལགས། གནད་དོན་གསུམ་འདི་གི་ཐད་ཁར་ལྷོདཔ་ད་ལུ་ཏེ་གནད་དོན་གཉིས་འདི་ཏེ་སྟབས་མ་བདེཝ་བཟོ་མི་འདི་ཕུད་རྡོག་ཅིག་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གནད་དོན་གཅིག་གི་ཐད་ཁར་ལྷོདཔ་ད་ལུ་ཏེ་ཁོ་ར་བཟོ་རྫུན་པ་བཟོ་སྟེ་སྦེ་ཏེ་ཨ་ནི་བཟུམ་གྱི་ཉེས་འགེལ་འབདཝ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་འགག་སྡེ་གི་ཁ་ཐུག་ལས་ཏེ་ནི་བཟུང་ནི་གི་ལས་འགུལ་འདི་ཚུ་བརྩམས་ཏེ་སྦེ་འདུག། ད་རུང་ཁོ་གིས་སླབ་མི་ནང་དོགས་པ་ཅན་གཅིག་གིས་གཞན་མི་ཨམ་སྲུ་དགུ་ལུ་འཇིགས་སྐུལ་ཚུ་འབད་ནུག་ཟེར་ཨིན་མས། ཏེ་ཁོ་གིས་བཤད་མི་ནང་ད་ལྟོ་ཚུན་ཚོད་ཁྲིམས་སྲུང་འགག་སྡེ་ལུ་སྙན་ཞུ་དག་པ་ཅིག་ལས་བརྒལ་མ་ལྷོད་རུང་ལས་ཁུངས་དང་ཁྲིམས་སྲུང་འགག་སྡེ་གིས་འཕྲོ་མཐུད་དེ་ར་ཞིབ་དཔྱད་ཚུ་འབད་དེ་དགོས་མཁོའི་དང་ལེན་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་འཇར་མ་ནི་གི་གཤག་བཅོས་སྡེ་ཚན་ཅིག་གིས་རྒྱལ་ཁབ་ནང་ད་རིས་འགོ་དང་པ་སྐྱེས་ལོ་24ལང་མི་ཕོ་རྒས་ཅིག་ལུ་ཁོ་རའི་རྐངམའི་ཟུར་མོ་ཅིག་བཏོག་སྟེ་ཨམ་མཐེ་བོང་གི་ཚབ་སྦེ་བཙུགས་ནུག། ཏེ་ཕོ་རྒས་དེ་གིས་ཨམ་མཐེ་བོང་བརྩིས་ཏེ་ལགཔ་གི་ཟུར་མོ་གསུམ་དེ་ལཱ་འབད་སའི་ས་གོ་ནང་བཏོག་བཏང་ཡོདཔ་ཨིན་མས། ཀརྨ་བསོད་ནམས་དབང་གྲགས་འདི་སྒེར་གྱི་ལས་སྡེ་ཅིག་ནང་ལཱ་འབད་མི་ཅིག་ཨིནམ་ད་བདུན་ཕྲག་གཉིས་ཀྱི་ཧེ་མ་བཟོ་ལཱ་འབད་བའི་སྐབས་ལགཔ་གཡསཔ་གི་ཨམ་མཐེ་བོང་བརྩིས་ཏེ་མཛུབ་མོ་གསུམ་བཏོག་བཏང་ནུག། དེ་གིས་སྦེ་ཁ་ཙ་གཤག་བཅོས་མཁས་མཆོག་ཚུ་གིས་ནདཔ་དེ་གི་རྐངམའི་མཛུབ་མོ་དེ་བཏོག་སྟེ་ཨམ་མཐེ་བོང་གི་ཚབ་སྦེ་བཙུགས་ཡོདཔ་ཨིན་མས། དེ་ཡང་གཞན་མི་མཛུབ་མོ་ཚུ་དང་ཕྱདཔ་ད་ཨམ་མཐེ་བོང་དེ་ཁག་ཆེ་ཤོས་ཅིག་འབད་ནི་དེ་གིས་ཨིན་མས། སོ་མིལ་ནང་ལུ་པླེ་ནར་མེ་ཤིན་དང་གཅིག་ཁར་ལཱ་འབདཝ་ད་ལུ་ཏེ་རྐྱེན་ངན་འདི་བྱུང་ནུག་ལགས། ཏེ་རྐྱེན་ངན་འདི་ཁོ་ར་གི་ཨམ་མཐེ་བོང་ལུ་རྐྱངམ་ཅིག་མེན་པར་མཛུབ་མོ་སོ་སོ་གཉིས་ལུ་ཡང་བྱུང་ནུག། ཏེ་ཨ་ནི་མཛུབ་མོ་ཚུ་ལོག་མཐུད་ནི་གི་ང་བཅས་ཀྱིས་དཔའ་བཅམ་འབདཝ་ད་ལུ་ཨ་ནི་མཛུབ་མོ་ཚུ་མཐུད་ནི་གི་གནས་སྟངས་ནང་མིན་འདུག་ལགས། To the other fingers, you will see that the joint architecture in the thumb is completely different. ཨམ་མཐེ་བོང་འདི་གཞན་མི་མཛུབ་མོ་ཚུ་དང་ཕྱདཔ་ད་ཚིགས་མཐུད་འབྲེལ་འདི་ཨ་ཙི་མ་འདྲཝ་སྦེ་ཡོད། ཏེ་ཨམ་མཐེ་བོང་འདི་མཛུབ་མོ་གཞན་ཚུ་དང་ཕྱདཔ་ད་ཁག་ཆེ་ཤོས་ཅིག་ཨིནམ་མ་ཚད་ཁོ་ཁོ་ར་གིས་ར་གིས་ཚུགསཔ་ཨིན། དེ་མ་ཚད་ཨམ་མཐེ་བོང་འདི་གཞན་མི་མཛུབ་མོ་ག་ར་དང་གཅིག་ཁར་མཐུད་ཚུགསཔ་ཨིན། To the little finger, to the ring finger, to the middle finger, and to the index. ཏེ་དྲུང་འཚོ་ཚུ་གིས་བཤད་མི་ནང་རྐངམའི་མཛུབ་མོ་གཉིས་པ་བཏོག་མི་དེ་གིས་ལམ་རྒྱུག་ནི་དང་བང་རྒྱུག་ནི་དེ་ལས་མཆོང་ནི་གི་དོན་ལས་ཐོ་ག་ནི་ཡང་མི་ཕོག་ཟེར་ཨིན་མས། ང་བཅས་ར་རྐངམ་གི་མཛུབ་མོ་ང་བཅས་ར་རྐངམ་འདི་ལམ་རྒྱུག་ནི་རྐྱངམ་ཅིག་གི་དོན་ལུ་དགོ་པས་ལགས། ང་བཅས་ར་མཛུབ་མོ་འདི་ལགཔ་གི་མཛུབ་མོ་བཟུམ་སྦེ་ལག་པའི་གཡོག་བཀོལ་ནི་མེད་ལགས། ཏེ་ཨ་ནི་འབདཝ་ད་ལུ་རྐངམ་གི་མཐེ་བོང་འདི་ཡང་རྐངམ་གི་མཛུབ་མོ་གཉིས་པ་འདི་ལགས། དང་པ་འདི་འབད་བ་ཅིན་རོགས་ཀྱིས་བལྟཝ་ད་ལུ་ཕྲང་ཕྲང་མཐོངམ་མས་ཟེར། གཉིས་པ་འདི་འབད་བ་ཅིན་ང་བཅས་ར་གྱངས་ཁ་རྐྱབ་པ་ཅིན་རྐྱངམ་ཅིག་ཤེས་མ་ཤེས་དེ་མེན་གནམ་མེད་ས་མེད་སྐྱོན་མི་མཐོང་ལགས། ཏེ་ལམ་རྒྱུག་ནི་ནང་སྟབས་མ་བདེཝ་ག་ནི་ཡང་མེད། ཏེ་ཨ་ནི་གིས་སྦེ་མཛུབ་མོ་འདི་མ་གི་མཛུབ་མོ་གཉིས་པ་འདི་མར་ལས་བཏོན་ཞིནམ་ལས་སྦེ་ཡུན་རིངམོ་སྒུག་སྟེ་གིས་སྦེ་ཨོ་པ་རེ་ཤཱན་རྐྱབ་དགོ་མི་ཅིག་ཨིན་ལགས། ཏེ་གཤག་བཅོས་འདི་འབད་ཚར་ཚར་ལུ་དུས་ཡུན་ཆུ་ཚོད་7དེ་ཅིག་འགོར་ཡོདཔ་ད་གཤག་བཅོས་འདི་འབད་བའི་སྐབས་རྩ་ཚུ་ལེགས་ཤོམ་སྦེ་ཐེབས་དགོ་དོ་ཡོདཔ་ཨིན་མས། This guy is 24 years old, and for the rest of his life, ཁོ་སྐྱེས་ལོ་24ཨིནམ་ད་ཚེ་ཐེངས་གཅིག་གི་རིང་ལུ་ཨམ་མཐེ་བོང་དང་ཡང་ན་ཚབ་མ་བཙུགས་པ་ཅིན་གནས་སྟངས་འདི་ཨ་ཙི་ལཱ་ཁག་འོང་། མ་གཞི་ཚབ་བཙུགས་ནི་འདི་ཡོད་རུང་ཁོ་རའི་རྩ་ཁམས་འདི་དང་མཐུན་མི་ཚུགས་པས། ཨིན་རུང་རྩ་འདི་ཚུ་ཡང་ཚེམ་རྐྱབ་ཡོདཔ་ལས་ཨམ་མཐེ་བོང་གསརཔ་འདི་གིས་ཚོར་བ་ཚུ་མྱོང་ཚུགས་ཏེ་འདུག། Suture the nerves also that he has sensibility in his new thumb. ནདཔ་འདི་གིས་བཤད་མི་ནང་གཤག་བཅོས་སྡེ་ཚན་འདི་གིས་ཁོ་གི་གཤག་བཅོས་འདི་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་མ་ཚད་ལེགས་ཤོམ་སྦེ་ར་དྲག་དོ་ཡོདཔ་ལས་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཏེ་དྲུང་འཚོ་ཚུ་གིས་འབད་བ་ཅིན་ཁོང་ར་ལེགས་ཤོམ་སྦེ་དྲག་སྟེ་ཨམ་མཐེ་བོང་གསརཔ་དང་གཅིག་ཁར་གོམས་གཤིས་ཚུད་ཚུད་ལུ་ཟླཝ་གསུམ་དང་དྲུག་གི་བར་ན་འགོར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་བཀྲ་ཤིས་ཆོས་གླིང་སྨན་ཁང་ནང་སྐྱེས་ལོ་5ལང་མི་བུམོ་ཅིག་ཤི་རྐྱེན་བྱུང་མི་ལུ་བརྟེན་རྒྱལ་ཁབ་ནང་དྲུང་འཚོ་མ་ལང་པའི་དཀའ་ངལ་ཡོད་པའི་སྐོར་ལས་ལོ་རྒྱུས་ཚུ་ལོག་འཐེན་ནི་འགོ་བཙུགས་ཏེ་འདུག། ཏེ་མོ་གི་བཟའ་ཚང་ཚུ་དང་ཕྱདཔ་ད་སྨན་བཅོས་ཀྱི་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ཐོབ་འབད་བ་ཅིན་བུམོ་འདི་གི་ཚེ་སྲོག་ལུ་བར་ཆད་མ་འབྱུངམ་འོང་ཟེར་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ཞིབ་དཔྱད་ཀྱི་སྙན་ཞུ་ཁ་གསལ་གྱི་དོན་ལུ་སྒུག་སྟེ་ར་ཡོད་ཟེར་ཨིན་མས། བཟའ་ཚང་ཚུ་གིས་སླབ་དོ་བཟུམ་འབད་བ་ཅིན་བུམོ་འདི་ཧེ་མའི་ཟླཝ་གི་སྤྱི་ཚེས་19གི་ཕྱི་རུ་ན་སྟེ་དེ་གི་ནངས་པ་དྲོ་པ་བུམོ་འདི་དྲོད་འབར་རྐྱབ་ཁ་ལས་བཅུ་གནས་སྟངས་ཧེང་སྐལ་ར་སྐྱོ་དྲགས་ཐལ་ཏེ་དྲོ་པ་ཁམས་ཅིག་ཁར་བཀྲ་ཤིས་ཆོས་གླིང་སྨན་ཁང་ནང་བསྐྱལ་ཡོདཔ་ཨིན་མས། ཨིན་རུང་སྨན་ཁང་འདི་ནང་དྲུང་འཚོ་ག་ཡང་མེདཔ་ལས་བུམོ་འདི་སྐར་མ་45དེ་ཅིག་གི་རིང་བརྟག་དཔྱད་དང་ཞིབ་དཔྱད་ག་ནི་ཡང་མེད་པར་དེ་སྦེ་ར་ལུས་སོང་ཡི་ཟེར་ཨིན་མས། ཀའུན་སི་ལིང་ལས་ཌོག་ཊར་ཇི་མི་སླབ་མི་ཅིག་འདུག་ལགས། ཨ་ནི་སྒུག་སྡོད་ནུག་ལགས། ད་གིས་ག་ཅི་སྦེ་ད་མ་45མི་ནིཊ་རྐྱབ་སྨོ་ཟེར། ཧེ་མ་ལིབ་བྱུང་མི་ཌོག་ཊར་ལུ་ཚར་ཅིག་ཀོལ་རྐྱབ་སྦེ་ཏེ་ཨེ་མར་ཇེན་སི་ཡར་ལས་ཧེ་ལི་ཀོབ་ཊར་ཅིག་འབོ་སྦེ་ཏེ་ཨ་ནི་ཅིག་ཁྱེད་ཀྱིས་ག་ཅི་མ་འབད་སྨོ་སླབ་པས། ད་ཕར་ཌོག་ཊར་ཇི་མི་སླབ་མི་འདི་སྒུག་སྡོད་སྦེ་ཏེ་ངེའི་ཨ་ལོ་འདི་ཨ་ནི་སྦེ་ཡར་སོ་ནུག་ལགས། གསོ་བའི་བློན་པོ་དང་འཁྲིལ་བ་ཅིན་ཉལ་ཁྲི་10འབད་མི་བཀྲ་ཤིས་ཆོས་གླིང་སྨན་ཁང་ནང་དགོས་མཁོ་དང་བསྟུན་དྲུང་འཚོ་གསུམ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་གསོ་བའི་ལྷན་ཁག་གིས་ཡིག་ཐོག་ལུ་ལན་གསལ་གནང་མི་ནང་དྲུང་འཚོ་གཅིག་དུས་ཅི་སྤྱི་ཟླ་7པའི་ནང་ཡུན་རིང་གི་སྦྱོང་བརྡར་འབད་བར་སོང་ཡོདཔ་ད་གཞན་མི་གཅིག་སྤྱི་ཟླ་10པ་ལས་དགོངསམ་ཞུ་ཡི་ཟེར་བཀོད་ནུག། དེ་གིས་སྦེ་སྨན་ཁང་འདི་ནང་དྲུང་འཚོ་གཅིག་ལས་བརྒལ་མེད་མི་འདི་ཡང་རྐངམ་བཅག་དཔ་ལས་དེའི་སྒང་སྨན་བཅོས་ཀྱི་ངལ་གསོ་ནང་སྡོད་ནུག་ཟེར་ཨིན་མས། ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ཏེ་མར་ལུ་ཨ་ལུ་འདི་མར་འབག་འོང་མི་ག་ལས་ར་ཏེ་གནམ་མེད་ས་མེད་འཚུབ་ཆེན་གུ་ལྷོད་སོང་ནུག་ཟེར། ཏེ་དེ་ནང་ལུ་ཌོག་ཊར་སྡོད་ཡི་ཟེར་ཨིན་མས་ལགས། ཌོག་ཊར་གི་མིང་ཌོག་ཊར་ཇི་མི་ཝའི་ཆོས་འཕེལ་ཟེར་ཨིན་མས་ལགས། ཏེ་ཌོག་ཊར་ཇི་མི་ཝའི་ཆོས་འཕེལ་མར་སྡོད་དེ་སྦེ་ཏེ་ཁོ་གིས་ཨིན་ཀུ་བེ་ཤཱན་ནང་བཙུགས་ཏེ་དེ་ལས་ ཨམ་འབད་སོང་ཚུགས་པས་ཟེར། ང་བཅས་ཡུཐ་འདི་ཚུ་ད་རེས་ནངས་པ་སྤྲོ་བ་ཡོད་རུང་ད་ཨ་ནི་བཟུམ་གྱི་གོ་སྐབས་མ་ཐོབ་པ་ཅིན་འདི་ད་ལ་ལུ་ཅིག་གིས་དེ་སྦེ་ར་ལུསཔ་མེན་པ་ལགས། ཨ་ནི་འབད་ནི་དེ་གིས་ད་གཙོ་བོ་ར་ད་ཁོང་གི་དེ་ལུ་གོ་སྐབས་ཅིག་ད་ང་བཅས་རའི་འབྲུག་རྒྱལ་ཁབ་ནང་རང་གི་ལམ་སྲོལ་བདག་འཛིན་འབད་ནི་གི་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་འགྲེམས་སྟོན་འདི་ཡང་གཟའ་ཟླཝ་མ་གཏོགས་ཉིནམ་ཨ་རྟག་ར་ཡིག་ཚང་གི་དུས་ཚོད་ཁར་སྒོ་ཕྱེ་བཞག་ནི་ཨིནམ་ད་རྒྱུན་སྤྱོད་ཀྱི་བཟོ་བཀོད་ཚུ་ཡང་དངུལ་ཀྲམ་1000ལས་60000དེ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་ International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། སྤ་རོ་རྫོང་ཁག་ལུགས་གཉིས་རྒེད་འོག་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་བྱུང་སྟེ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རི་ནང་ལུ་སྦེ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་དང་མཁན་རིན་པོ་ཆེ་ཀརྨ་འཇིགས་མེད་དབུ་བཞུགས་ཐོག་མཁན་པོ་དང་སློབ་དཔོན་དེ་ལས་ཞལ་གྲངས་55ལྷག་ཙམ་གྱིས་སྤྱི་ཟླ་11པའི་སྤྱི་ཚེས་11ལས་14ཚུན་སྨོན་ལམ་ཆེན་མོ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཡོངས་སྨོན་ལམ་ཆེན་མོ་གནང་ས་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏང་སྲིདཔ་གི་རྒེད་འོག་བདག་སྐྱོང་དང་དཔྱད་འདེམས་ཀྱི་བསམ་པ་ལྷུན་གྲུབ་བཀོད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་གྱི་དོན་ལུ་རང་ཟླ་དགུ་པའི་21ལས་25སྤྱི་ཟླ་11པའི་སྤྱི་ཚེས་10ལས་14ཚུན་དཔྱད་འདེམས་ཀྱི་མཆོད་རྟེན་ལུ་སྦེ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་དཔྱད་འདེམས་ཀྱི་ལས་30འབདཝ་ད་ཞལ་གྲངས་90ལྷག་ཙམ་ཅིག་གིས་ལོ་ལྟར་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་25ལུ་ཚོགས་འཁོར་དང་སྒང་སྟེང་སྤྲུལ་སྐུ་རིན་པོ་ཆེ་གིས་ཉི་མ་ཆུ་ཚོད་1ལས་སྒྲོལ་མ་འཇིགས་སྐྱོབ་མ་ཡི་དབང་གནང་སྟེ་སྨོན་ལམ་གྲོལ་གནང་ནི་ཨིནམ་ལས་བསམ་པ་ལྷུན་གྲུབ་དང་བ་ས་གུ་རུ་ས་གནས་ཀྱི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཡོངས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐིག་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17717304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་གྱི་གདན་ཞུ་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་ཝེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགེ་ལེགས་ཕུག་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1785735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Their Majesties graced the prayers along with 85,000 devotees in attendance at the Global Peace Prayer Festival. And sacred Buddha relics arrive from India, deepening spiritual unity and blessing in the country. On the first weekend since the Global Peace Prayer Festival began, an unprecedented 85,000 devotees were in attendance. People began arriving at the venue in Changlimithang as early as midnight, and by the time prayers began, the football stadium as well as the Centenary Park were filled with devotees. Since the start of the festival on Tuesday, the royal family have graced the festival. Today, His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family were present for the prayers. The festival is a non-sectarian Vajrayana Buddhist global peace prayer representing all sects of Vajrayana Buddhism as well as other vehicles of Buddhism. Today's prayers were led by the masters of the Nyingma Choedey of Bhutan. The Global Peace Prayers will conclude on Monday, followed by Kalachakra initiation by His Holiness the Je Khenpo from 12th to 14th November. Meanwhile, the Central Monastic Body is conducting Jabzhi Dhoechog at Kuensel Phodrang as a part of the Global Peace Prayer Festival dedicated to global peace and happiness. Tanden Phuntsho, BBS News. As Bhutan marks 50 years since the birth of Gross National Happiness, the first Global GNH Forum 2025 opened at Dungkar Dzong in Paro today. The four-day forum brought together leaders, scholars and practitioners from Bhutan and abroad to celebrate and reflect on its growing global relevance. The forum also commemorates the 70th birth anniversary of His Majesty the Fourth Druk Gyalpo, whose visionary leadership introduced the philosophy of gross national happiness. Her Majesty Queen Mother Tshering Pem Wangchuck and Her Royal Highness Princess Kezang Choden Wangchuck graced the opening session. The Global GNH Forum seeks to respond to one of the greatest needs of our time, to redefine progress in a world confronted by deep challenges. Here, we aspire to reconnect humanity to what truly matters: happiness, harmony, and the well-being of all life. It is a call to reimagine our leadership, our systems, and our shared future through the lens of wisdom, and to do so together. The GNH Centre Bhutan is organizing the event. འཛམ་བུ་གླིང་རྒྱལ་ཁབ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། It is our responsibility as Bhutanese to uphold the philosophy of gross national happiness introduced by His Majesty the Fourth Druk Gyalpo. we felt it was time to preserve this vision and help it grow by hosting a forum like this. Among the key highlights of the opening day was education. The aim of education is far beyond preparing people for the job market, as important as it is, for employment, as urgent as it may be. Education ought to aim higher, ought to achieve higher, ought to be much more meaningful and purposeful. Then only all the investment that we make in education, all the time that our young people spend in our institutions will be worthwhile. This will be an annual event now to continue advancing conversations on happiness, sustainability, and human well-being at both national and global levels. For Karma Samten Wanda in Paro, this is Deki Lhazom for BBS News. The groundbreaking ceremony for two more spiritual projects, the Kanjur Labyrinth and Kezang Donga Shedrup Ling, was held today in Gelephu. It marks another milestone in the development of the Gelephu Mindfulness City. The Kanjur Labyrinth, initiated under the guidance of Drikung Kyabgön, will be constructed at Pemathang in Gelephu Gyal. Chezhi Kuchen Rinpoche presided over the ceremony. Unlike a maze, the labyrinth features a single, unbroken path leading to the center, symbolizing life's journey, self-reflection, and enlightenment. At its core, it will enshrine the Kanjur, the Buddha's most sacred text, composed entirely of his own words. The project, estimated to cost between $50 and $100 million, is set to begin next year and be completed by December 2029. Create a labyrinth that is based on the symbol or figure of a lotus flower. That is also a very powerful symbolic image in the Buddhism. This aligns with GMC, aligns with the Bhutan, and it's something that we are creating for not only for the people of Bhutan, but also for everyone in the world that is looking for peace and mindfulness within. Among the attendees is 84-year-old Cheki Wangdi from Pemathang village, whose 3.6 acres of land form the core of the Kanjur Lhakhang site. He says he feels fortunate and blessed to have his land serve a sacred purpose. Unlike other areas, my land has fallen under the construction of a Kanjur Lhakhang, and I feel very blessed. Giving my land for such a sacred purpose will help me earn good merits. I can now die in peace, knowing that the Buddha Dharma will continue for generations. སྨོན་ལམ་ཞུ་དོ་ཟེར་ཞུ་དོ་ལགས། The second project, Kezang Donga Shedrup Ling, initiated by Zhichen Rabjam Rinpoche, will be located at Pelrithang in Gelephu Gewog. Her Royal Highness Aji Kezang Wangmo Wangchuck and the Rinpoche graced the groundbreaking ceremony. Oh, that much? Okay. The institution is envisioned as a global center for Buddhist learning and practice, welcoming students from Bhutan and around the world to study wisdom and compassion, teachings that remain deeply relevant in today's world. The academic curriculum will offer Buddhist studies leading to master's and eventually doctoral degrees covering Buddhist philosophy, epistemology, history, classical languages, and translation of Buddhist texts. The institute also plans to establish academic affiliations with reputed universities for accreditation. ག་ར་མི་སེར་ཡོངས་ལུ་ད་ཅིག་ག་ཅི་སླབ་ནི་སྨོ་ད་ང་བཅས་ར། We are constructing this educational institute to provide an opportunity for students from Bhutan and around the world to study and practice the teachings of wisdom and compassion. With the Salang Tendrel held today, we have officially begun our work and we aim to complete the project alongside the Gelephu International Airport. གི་ཏེ་ཕར་གྱི་གནམ་གྲུ་ཐང་དང་གཅིག་ཁར་སྦེ་དེ་སྦེ་སྒྲུབ་ཚུགས་པ་ཅིན་ཏེ་ང་བཅས་ཀྱིས་ཨ་ནི་སྦེ་འབད་དགོཔ་ཨིན་པས་ཟེར་ཞུ་ནི་ཨིན། With these two new projects, Gelephu Mindfulness City now hosts 14 sacred projects. For Pasang Dorji in Gelephu, this is Deki Lhazom for BBS News. The sacred Holy Buddha relics from India has arrived in Bhutan. It has heightened the spiritual and festive atmosphere alongside the ongoing Global Peace Prayer Festival. The relics will be on public display for veneration from Wednesday till Monday at Tashichho Dzong. A special flight from Delhi touched down at Paro at 10 this morning, carrying the sacred Holy Buddha relics in a historic gesture of friendship and spiritual unity. The relics were escorted by a high-level delegation led by India's Minister of Social Justice and Empowerment. The relics were received with a Suwa and Sedra procession by the Tshogi Lopen of the Central Monastic Body, the Home Minister, senior government officials, the Indian ambassador to Bhutan, and officials from the Indian embassy. མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་ད་དགུང་ལོ་70་བཞེས་པའི་གི་ད་འཁྲུངས་སྐར་གྱི་དུས་ཆེན་འདི་ད་ད་རེས་ཀྱི་ང་བཅས་ཀྱི་ད་དབྱིན་ཟླ་11པའི་གི་ཏ་རིག་11ཟེར་བ་ཅིན་ད་གནམ་མེད་ས་མེད་རྟེན་འབྲེལ་བཟང་པོ་ཅིག་ཨིན། ག་ཅི་སྨོ་ཟེར་བ་ཅིན་དུས་ཅི་དབྱིན་ཟླ་11པའི་ཏ་རིག་11འདི་ང་བཅས་ར་གི་སངས་རྒྱས་བཅོམ་ལྡན་འདས་ལྷ་ཡུལ་སུམ་ཅུ་རྩ་གསུམ་ལས་སླར་ལོག་ནཱ་འཛམ་བུ་གླིང་ནང་ཕེབས་པའི་གི་དུས་ཆེན་བརྩི་སྲུང་དང་འབྲེལ་ཏེ་སྦེ་ཏེ་ད་རེས་རྒྱ་གར་ནང་ལས་ནང་རྟེན་ཨ་ནི་བཟུམ་ཅིག་རྩ་ཆེ་དྲགས་ཅིག་ང་བཅས་ར་ནཱ་ལུ་གདན་འདྲེན་ཞུ་དགོ་མི་དོན་དག་འདི། The Piprahwa relics were excavated in the late 19th century by British archaeologist William Claxton Peppe at the site of Piprahwa Stupa in Uttar Pradesh. Piprahwa is identified as the site of ancient Kapilavastu, which was the capital of the Shakya clan. It was this place where Prince Siddhartha spent his early life before attaining enlightenment, and the site has been frequently mentioned in Buddhist literature. སངས་རྒྱས་ཤཱཀྱ་ཐུབ་པའི་གི་ད་རིང་བསྲེལ་ཟེར་སླབ་རུང་སྐུ་གདུང་ང་བཅས་འབད་བ་ཅིན་ཞེ་ས་མ་ཞུ་བ་ཅིན་རུ་ཏོ། ད་ཨ་ནི་ཁོང་ར་གི་སངས་རྒྱས་ཤཱཀྱ་ཐུབ་པའི་གི་རྒྱལ་བརྒྱུད་འདི་དེ་ལས་སེར་སྐྱ་གི་རྒྱལ་པོའི་གི་རྒྱལ་བརྒྱུད་འབད་ད་པ། ད་ཨ་ནི་སེར་སྐྱ་གི་རྒྱལ་པོའི་གི་ད་ང་བཅས་འབད་བ་ཅིན་ཕྱག་མཛོད་ནང་གི་རྩིས་སྤྲོད་བཟུམ་མའི་ནང་ལུ་ཁོང་ར་རྒྱལ་པོ་རིམ་བྱོན་གྱི་ཏེ་ནང་རྟེན་གྱི་གྲངས་སུ་ཡོད་དོ་ཨིན་མས། ད་ཨ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། People, including students, lined up along stretches of the road to offer incense and prayers as the motorcade made its way through Paro town en route to the capital. In Thimphu, the sacred relics were ushered in a traditional Chibdrel ceremony and was received by the Prime Minister at Tashichho Dzong. Then, the relics were accorded a ceremonial guard of honor, marking a moment of reverence and devotion. The relics is kept at the Grand Kunre of Tashichho Dzong. སྨོན་ལམ་གཙོ་བོ་འདི་སེམས་ཅན་ཐམས་ཅད་བདེ་བ་དང་ལྡན་བཅུག་ཟེར། ད་རིས་ང་གིས་རིང་བསྲེལ་མཇལ་བའི་གི་ད་ག་ཅི་སླབ་ནི་ན་ཐུགས་རྗེ་བྱིན་རླབས་འདི་ལུ་བརྟེན་ཞིནམ་ལས་སེམས་ཅན་ཐམས་ཅད་བདེ་བ་དང་ལྡན་བཅུག། སེམས་ཅན་ཐམས་ཅད་སྡུག་བསྔལ་ལས་གྲོལ་བཅུག་ཟེར། ཨ་ནི་གཉིས་འདི་བཏབ་ད་པ་ཅིན་མི་བཏུབ་ག་ཟེར། These sacred relics, among the most venerated treasures of the global Buddhist community, offer a direct connection to Lord Buddha's physical presence. Enshrined at the National Museum in New Delhi, they stand as a testament to India's rich Buddhist heritage, while the journey to Bhutan highlights the profound spiritual and cultural bonds between the two nations. This is Kinzang Lhaden for BBS News. Now, to bridge the gap between the job market and students' skills, Gedu College of Business Studies launched an internship drive yesterday. The 6-month internship program will allow students to get on-job train experience before they graduate. Different representative of different organization. The first batch of more than 350 students will start their internship program from next month. The internship will happen during the sixth semester of the 4-year courses. The students said that through such program, they can understand job requirement. གྱལ་གདུང་ནང་ལས་ལྷབ་མི་གི་ཡོན་ཏན་འདི་ཏེ་ང་བཅས་ར་གིས་ཏེ་ We'll be able to apply our knowledge at work. Moreover, in future, the 6-month internship will benefit when we are working. ལཱ་འབད་བའི་སྐབས་སུ་ལས་ཏེ་འཇམ་ནི་མས་ཞུ་ནི་ཨིན་ལགས། ད་ལྟོ་དཔེ་ཆ་ལྟ་བའི་སྒང་ཡོད་པ་ལགས། ད་ཤུལ་ལས་ཨ་ནི་དཔེ་ཆ་ལྟ། We are studying right now. After that, it will help us be ready for a job. This is also a big opportunity for our juniors in the future. ག་ར་གི་དོན་ལས་གོ་སྐབས་སྦོམ་བཟོ་ཚུགས་པས་ཟེར་ཞུ་ནི་ལགས། The students will personally send out internship request. The college says it will facilitate and ensure that the students maintain decorum and are not exposed to workplace conflict. The college will send out the students for internship not only in the capital, but across other districts and possibly overseas. I believe that for the students particularly, before they graduate, you know, they have a sensor check in terms of what the job market truly represents. Now, for industries, I believe inherently private sectors want to participate in economic development. That's the whole reason why a business exists, right? To grow economically. So I think it gives them an avenue, an opportunity to participate in developing the next generation of talents. For now, we are taking in six interns from Gedu College of Business Studies. Actually, they came up with this program. Actually, it's very good type of program because this will not only help the students, but it will also help the organizations to have a proper human resource planning, proper human resource, because we will not be able to know that particular candidate in a short interview. So we have at least 6 months of split to know that particular person from the employer perspectives. With the launch of the internship program, Gedu College of Business Studies aims to prepare its students for the realities of the job market. The initiative is expected to create stronger ties between the college and industries, helping shape more skilled and job-ready workforce. Singye Dema, BBS News. In the midst of the Global Peace Prayer Festival, another form of healing took place in the capital, one that spoke not to the mind but to the body. The centuries-old Tirtar therapy drew hundreds seeking balance, alignment, and renewal. Tirtar is a traditional Chinese practice focusing on correcting body pain and posture by aligning the body structure. As cries of relief and release echoed through the hall, Kezang Choden waited with her 12-year-old daughter for their turn. Though anxious, she hoped that the ancient therapy might bring comfort to her child, who has limited mobility due to her disabilities. ང་བཅས་འདི་ནཱ་ཕྱི་ལོགས་ལྕང་སྒང་ཁ་སི་ཀུལ་ལས་འབདཝ་ཨིན་ལགས། We came here from Changangkha. If we do this often, I think it will loosen the muscle of my child that has become tight. I think it will help those with muscle and back pain. ནཱ་ཇོའིནཊ་འདི་ཚུ་ནཱ་འབད་མི་འདི་ཚུ་འདི་ཨ་ནི་གིས་ཕན་ཐོགས་ནི་མས་ལགས། The session welcomed people from all walks of life, from the Central Monastic Body to the Royal Society for Senior Citizens and students from inclusive schools. Many others came seeking relief from chronic pain and stiffness. ཨ་ལུ་ཚུ་ང་བཅས་ཀྱིས་ཨའི་ཌེན་ཊི་ཕའི་འབདཝ་ད། When we identified the children for the session, we chose those living with physical disabilities, even temporary disabilities due to accident. From Draktsho, we have 17 people, including teachers. We were a bit scared initially to come here, but it is very nice. གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། ད་ཕན་མ་ཐོགས་ཏེ་མིན་འདུག་ལགས། ཁོང་མཁས་མཆོག་འདི་ཚུ་གིས་མེན་ཕན་མ་ཐོགས་ཏེ་མིན་འདུག། དེ་ལས་ང་ནི། It is very helpful as they are experts. I can't speak for those with broken bones and paralysis due to stroke, but I've seen people like me who have been in the sporting field for a long time and exercises a lot has also come here. They are here because their muscles and joints are stiff. We have come to know from them that the cause is because we tend not to warm up. ཅིག་མེད་ས་ཅིག་ད་ལྟོ་ཁོང་དང་ཕྱདཔ་ད་བཤད་པས་ཝརམ་ཨཔ་མ་འབད་ནི་ཅིག། Tirtar is an ancient Chinese therapy that focuses on realigning joints and bones while easing tension in muscles and tendons. This non-invasive technique is believed to relieve pain, improve flexibility, and restore the body's natural harmony. Leading the session is Master Chris Leong from Malaysia, a globally recognized Tirtar practitioner with millions of followers online. Renowned Tirtar practitioners Eric Leong, along with 20 other therapists, also joined him. Tirtar, they have a good methods. So I got this method learning from a generation, and it's quite effective. So straightforward, and you can see the effective and helping people. Why not I come here and treat peoples at the same time, got the opportunity, got all the volunteer, they are willing to learn. At the same time today, teach and learning and touch all the art to Bhutan. Organized by the Desuung office with support from the Gelephu Mindfulness City Authority, the special session coincides with the Global Peace Prayer Festival, bringing together the themes of physical healing and spiritual well-being. ད་ལྟོ་རྫོང་ཁག་21གི་མི་སེར་འདི་ཚུ་ག་ར་ནཱ་གློ་བཱལ་པིསི། People from all districts are here due to Global Peace Prayer Festival and the birth anniversary of His Majesty the Fourth Druk Gyalpo. We wanted to bring something different that has not been practiced. They are globally known and they had done lots of healing. Healings has been done by these practitioners. The Desuung Skilling Program is also planning for a possible future collaboration, hoping that Tirtar therapy will continue to benefit Bhutanese beyond today's event. Singye Dema, BBS News. A reminder of our main stories. Their Majesties grace the prayers along with 85,000 devotees in attendance at the Global Peace Prayer Festival. And sacred Buddha relics arrive from India, deepening spiritual unity and blessing in the country. And now in the weather, partly to mostly cloudy weather is expected over the country during the next 3 days. Wind gusts is likely over the isolated places of northern and western parts of the country during this period. And that's all we have for today. Thanks for watching. Please do not forget to visit and follow our social media pages. Goodbye. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02 322 600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 PM onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Druk Air Corporation Limited announces that the selection interview for the post of Stores Associate and Accountant will be held on 14th of November 2025. Candidates must present your citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Happy birthday, Your Majesty ལགས. Happy birthday and best wishes from Australia for your big birthday on the 11th of November. Congratulations and many happy returns from Australia. May His Majesty be blessed with good life and good health. I am very grateful with His Majesty's enduring guidance with compassion and commitment. Once again, happy birth anniversary to His Majesty Jigme Singye Wangchuck. On the auspicious occasion of His Majesty the Fourth Druk Gyalpo's 70th birth anniversary, we join the nation in offering our heartfelt felicitations and deepest gratitude to His Majesty. We pay tribute to His Majesty's unparalleled wisdom, vision, and selfless leadership that has laid the foundation for Bhutan's peace, prosperity, and happiness. བཀྲ་ཤིས་བདེ་ལེགས། Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties grace inaugural ceremony of Bhutan's first Global Peace Prayer Festival. Joint market inspection begins as prices of beer and cigarettes soar ahead of GST and excise tax rollout. Bhutanese and German surgeons reconstruct thumb using toe in historic surgery. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the opening of the Global Peace Prayer Festival at Thimphu Changlimithang on Tuesday. His Holiness the Je Khenpo presided over the opening prayers as an unprecedented numbers of devotees, many arriving as early as 3 a.m., gathered for Bhutan's first assembly of eminent global Buddhist leaders at this scale and in such numbers. The main prayer ground reached capacity and the crowd overflowed into the adjoining football stadium. People from all parts of the country have gathered in Thimphu for the prayers, and many visitors from abroad have arrived, representing every sect and tradition of Buddhism. As a deeply Buddhist country, this breadth of participation carries special symbolism for Bhutan. Simultaneous prayers are being held at Kuensel Phodrang, where the central monastic body has commenced the Jabzhi Gyap rituals for peace and well-being. The Global Peace Prayer Festival unites Buddhist leaders and devotees in aspiration prayers for global peace and happiness and is hosted by the Royal Government of Bhutan in partnership with the Central Monastic Body. This is Kipchu for BBS News. Gelephu Mindfulness City has been named the winner of the 2025 Holcim Foundation for Sustainable Construction Awards, one of the world's most prestigious honors in sustainable architecture and design. The award celebrates trailblazing projects shaping the future of sustainable living and construction across five regions. According to GMC Authority, the award reflects the power of collaboration and shared vision led by Bjarke Ingels Group in partnership with GMC and inspired by Bhutan's timeless values, culture and harmony with nature. A joint inspection and verification committee is conducting random market checks following a sudden surge in the prices of beer, cigarettes, pan masala, and other alcoholic beverages across the country. The hikes come even before the implementation of the excise and goods and services tax. With the revised taxes set to take effect in January next year, suspicions of hoarding are now growing. In Thimphu, a carton of canned beer that costs around 1,400 ngultrum 3 weeks ago now sells for more than 1,600 ngultrum. Likewise, a box of cigarettes containing 20 packets has jumped from 2,000 to 2,600 ngultrum. The Competition and Consumer Affairs Authority and the Department of Revenue and Customs issued a joint public notification on Friday stating that price escalations could be originating from domestic distributors or retailers. Additionally, local manufacturers said they have not changed their prices. Some shopkeepers say the price hikes began soon after the festive months of Diwali and Dashain and the implementation of the interim quota system on imports and distribution of controlled goods in July this year as an anti-hoarding measure by the DRC. I heard that the manufacturers have not increased their prices, but here the distributors and wholesalers are selling at higher rates. Earlier, we could place as many orders as we wanted, but now we are only allowed five cartons of each brand of alcohol. Before, we used to sell a box of Navy Cut cigarettes for 2,050 ngultrum, but now we have to sell it for 2,600 ngultrum. That's an increase of about 600 ngultrum. Further, price hikes are being felt across other districts. Consumers say this sudden price hike is hitting their wallet hard. A can of beer that used to cost between 70 and 80 ngultrum now sells for 100 to 110 ngultrum in some areas. We don't know whether it's the manufacturers, distributors, or the retailers who have raised the prices, but it's the consumers who end up bearing the burden. However, DRC officials clarified that the quota system was based on last year's supply and demand data and is not the cause of the price hike and shortage. The Competition and Consumer Affairs Authority has confirmed that it has received one formal complaint on inflated prices as of Friday and announced that a joint inspection and verification committee will begin random market checks this week. With camera person Dorji Tshering, this is Kinley Bidha for BBS News. The Ministry of Agriculture and Livestock plans to roll out the long-awaited National Crop and Livestock Insurance Scheme for rural communities this month. The ministry shared this during the Meet the Press session recently. The scheme, originally scheduled for rollout in July, was delayed due to budget constraints and the need for further discussions. The Government of India, through the Economic Stimulus Programme, is providing 800 million ngultrum to support the government's share of the national crop and livestock insurance premiums. Annually, our farmers, they lose about from 19 to 43% of their production to wildlife depredation. So, in order to provide a safety net and also give them some hope of actually continuing in the agri food sector businesses, so we are going to initiate and roll out the National Crop and Livestock Insurance Scheme soon. The scheme covers insurance claims for seven commodities, which are maize, potato, rice, orange, poultry, piggery and cattle. Under the scheme, the government will pay 50% of the insurance premium. We are expecting that we will be able to cover quite a number of sizable number of farming households under this insurance scheme, which is going to be cost sharing basis, 50-50. 50% of the premium to be covered by government and 50 by the beneficiaries themselves. So if everything goes as per what we have been planning, so the ministry is actually intending to launch the National Crop and Livestock Insurance Scheme on 11th November 2025. He added that the ministry has held extensive consultations with the local government on the insurance scheme. So far, 10 districts have been covered, and the ministry plans to cover the remaining 10 before the scheme's launch. The ministry is also finalizing the operational manual for the scheme, which will clearly outline how the scheme will work, including eligibility criteria, claim procedures, and other operational modalities. Once complete, the manual will serve as a key reference for both implementers and participants, ensuring transparency, accountability, and smooth rollout. This is Devika Pradhan for BBS News. Bhutanese women are increasingly being targeted through Telegram groups sharing non-consensual content and AI-generated deep fake images. During the Meet the Press session, the Department of Law and Order said three cases have been registered with the police so far, while a suspect has been detained. The Home Affairs Ministry is stepping up efforts to prevent such incidents through public awareness. Named Locals Local, one of the Telegram groups hosts over 13,000 members who actively share and comment mostly explicit deepfake and AI-generated photos and videos. One of our reporters, who was able to join the group but later exited, noticed that explicit images and videos are shared in the group. Members said most of the content is taken directly from personal social media accounts or pages, then shared digitally, altered or manipulated into sexualized deepfake images and videos. And it doesn't stop there. Personal details of women, including contact numbers, current addresses, and links to social media accounts, are also circulated within the group. This is where the cycle of sextortion begins. Sextortion is when someone threatens to publish or share a person's sexual or explicit images or intimate details unless the victim pays money, provides sexual favors, or complies with other demands. For 19-year-old Jamyang Choden Dorji, the harassment never seems to stop. Almost every day, she receives threatening and taunting messages, warning that her deepfake images will be spread across social media platforms. It started around the 10th of April this year. I was at my mother's shop when I received a message request on Messenger around 5 p.m. The person had sent me AI-edited explicit videos of myself, claiming it was me, and threatened to post them online. I immediately told my mother, and we went to file a complaint with the Phuentsholing police. They said they would look into the case, but I have not received any update since. I blocked the account as advised by the police officer. However, the threats did not stop there. In September, she received the same explicit images again, this time from a different Facebook account. Same པ་ར་འོང་ནི་མས། ང་ལྟ་བ་ཅིན་ same person. I think it's the same person, just using a different name. The first account was called Lhaba Lhaba, and now it's Penjo Dorji. He keeps sending me the same images he sent back in April. He blackmails me, saying he will share them in the Telegram group, send them to his friends, and post them on X. He doesn't ask for money. Instead, he demands video calls and phone sex. ཊེགསི་འབད་གེ་ཡང་བཟུམ་སླབ་ནི་ཁོ། Jamyang says such groups mostly target teenagers. When the incident first occurred in April, Jamyang shared her experience on TikTok, where she received messages from several young girls who said they were going through similar situations. She has reported the incident to Thimphu Police. ང་གིས་ལཱསི་ཊའིམ་བི་ཌིའོ་ཅིག་ཨཔ་ལོཌ་འབདཝ་ད་ཕར་ཊེ་ལི་གརམ་ནང་ལུ་གུརུཔ་ཅིག་འདུག། ལོ་ཀཱལསི་ལོ་ཀཱལསི་ཟེར་མི། ཨ་ནི་གུརུཔ་ནང་ལུ་མི་འདི་ཚུ་གིས་བུམོ་འདི་ཚུ་གིས་ནོར་མཱལ་པར་དང་བི་ཌིའོ་འདི་ཚུ་བཀལ་སྦེ་ Likewise, 19-year-old Rashnika Rai recently took to social media to share her own ordeal, how she discovered that her dance videos had gone viral in the same Telegram group. Following her post, she also received messages from other young women describing how such threats had disrupted their lives. And this is not the only group. Members in this group often share links to other similar Telegram groups, some of which require an entry fee of a few hundred ngultrum to join. But BBS has yet to get information from police about this case. The Bhutan Infocomm and Media Authority, BICMA, said that cracking down on such groups requires an official communication with Telegram's administrators. The authority also stated that they have yet to receive any formal complaint related to the group. Under the 2018 Information, Communications and Media Act, anyone who knowingly publishes, distributes, or shares obscene content through digital platforms commits a misdemeanor offense and must pay compensation to the victim. The Act also holds people accountable if they allow their ICT systems or devices to be used for circulating such material unless they have no control over the platform or network. During the Meet the Press session this morning, the Department of Law and Order urged the public to immediately report such incidents to the police and refrain from engaging with anonymous accounts online. ད་ང་བཅས་ར་འགག་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་གནད་དོན་གཉིས་ལས་གནད་དོན་གསུམ་ལས་བརྒལ་ཐོབ་སྐལ་མ་འབད། A suspect involved in two cases of harassment against women by threatening to circulate explicit AI-generated images is currently under police custody, while efforts are underway to trace the remaining anonymous account. ཨ་ནི་བཟུམ་མའི་གི་ཉེས་འགེལ་འབདཝ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་འགག་སྡེ་གི་ཁ་ཐུག་ལས་ཏེ་ཨ་ནི་བཟུང་ནི་གི་ལས་འགུལ་འདི་ཚུ་བརྩམས་ཏེ་སྦེ་འདུག། He added that nine other women have been threatened by one of the suspects. He said that although the police have received only a few reports so far, the department, along with the police, will continue to investigate and take necessary action. Tandin Phuntsho, BBS News. A team of Bhutanese and German surgeons has successfully performed the country's first ever toe-to-thumb reconstructive surgery. It restored the hand function of a 24-year-old man who had lost three fingers in a workplace accident. 24-year-old Karma Sonam Wangda, working for a private company, had sustained an amputation of his right thumb, index, and middle fingers of his right hand, which is considered the dominant hand. The accident occurred when he was working with a planer machine 2 weeks ago. Yesterday, surgeons removed the patient's left second toe and transplanted it to replace his right thumb. This procedure was done to restore the thumb, the most vital finger for hand movement and daily tasks. Accidentally, the planer machine cut off his three fingers, and all the distal part of the fingers were crushed at multiple levels, and it was beyond replantation. So, in such cases, the best thing that we could offer is the toe transfer. To the other fingers, you will see that the joint architecture in the thumb is completely different to the other fingers. The other fingers just can go in one direction. The thumb can go in this direction, but he can also rotate around himself. And so it is possible to bring the thumb to the little finger, to the ring finger, to the middle finger, and to the index. And that's why the thumb is so important for us. According to doctors, removing the second toe has little effect on the foot and doesn't change a person's ability to walk, run, or jump. To take the second toe in place of, for replacement of thumb is because as a second toe, it doesn't have much of a function. The only function is to move, ambulate, walk. But whereas as a thumb, it has a lot of function. Without thumb, even other four fingers are not as functional. The surgery lasted around 7 hours. It involved connecting tiny blood vessels and nerves to restore movement and feeling. The Bhutanese surgical team worked closely with the visiting German specialists to carry out the complex procedure. This guy is 24 years old, and for the rest of his life, it would be very, very bad to have no thumb or have a prosthesis. There are some prostheses, but they are not comparable to what he has now with his own tissue. And hopefully we did suture the nerves also, that he has sensibility in his new thumb. The patient, who is recovering well, expressed gratitude to the medical team. Doctors say it will take around 3 to 6 months for him to fully heal and adjust to the new thumb. Samten Dolkar, BBS News. The death of a 5-year-old girl at Tashichhoeling Hospital in Samtse has once again highlighted concerns on the country's persistent shortage of doctors. Her family believes she could have survived if medical help had arrived sooner. Officials say a detailed investigation report is still awaited. The girl was brought to Tashichhoeling Hospital in the early hours of October 20. According to her family, she had fallen ill the previous night. When her condition worsened the next morning, showing symptoms such as fever and vomiting, she was rushed to the hospital. But with no doctor on duty, they say the girl remained unattended for about 45 minutes. They waited for a doctor from Phuentsholing who was in Samtse at the time. It took around 45 minutes. I cautioned them why they waited instead of calling the doctor on leave and initiating the referral process. In that period of waiting, we lost our child. According to the health minister, Tashichhoeling Hospital was staffed with the requirements of a 10-bed hospital, including three doctors, to account for the workload and population size. However, in a written response, the health ministry stated that one doctor had left for long-term training in July, while another resigned effective October. This left only one doctor at the hospital, who was on medical leave at the time after sustaining a foot fracture. ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ཏེ་མར་ལུ། The initial report has highlighted that the child already came in a critical condition. Dr. Jigme Y Chophel was there and he put the child under incubation. Because of the condition, they decided to use emergency airlifting and sent the child for referral. However, they could not save the child. But this case is still under investigation. Once the report comes out, we will share it. གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཡང་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར། The family, however, disagree. They believe timely intervention such as airlifting within those 45 minutes could have saved her life. The interim chief medical officer of the Tashichhoeling Hospital said clinical findings indicated pneumonia, but the family suspects food poisoning. They also claimed the hospital delayed issuing the death certificate, but the ICMO said it was withheld pending investigation and that the parents were informed of the situation, with the mother given an hour's counseling. The parents told BBS that while they could not save their child, they hope no one else loses their life to such a mishap. The health minister says Tashichhoeling Hospital has now been prioritized in the upcoming recruitment to meet the human resource standard required for a 20-bed hospital. For Kildom in Samtse, this is Kinzang Lhaden, BBS News. As Bhutan Fashion Week comes to an end, an exhibition has opened at the Royal Textile Academy in Thimphu, showcasing designers' runway designs. The exhibition, which will run for 3 months, will provide designers a platform to promote and sell their creations. His Royal Highness Prince Ugyen Jigme Wangchuck graced the opening of the exhibition. Each of the 20 designers stood by the stalls, displaying their runway outfits and other pieces from their collections. This time, they shared the story behind every stitch woven into each design. They said that the exhibition is unique, unlike the previous fashion shows, as it gives their runway creations a dedicated space for display and sale. I think that both this exhibition and Bhutan Fashion Week in its all helps our designs a lot. All the Bhutanese designers are able to display their beautiful work, their talent, and I think that's very precious. And it's a very big hand to give, because in other countries, fashion industry is very difficult to get into. So giving the Bhutanese local designers this hand is giving them an opportunity to go more international and showcase their work around the world. BFW, they have really came up with a good idea. They not only, you know, like, focused on the runway or, you know, fashion shows, but then they focused on how to, you know, help all the designers to sell their products. Designers, they are very excited to sell what they have worked for la. And then, before, you know, customers had to, you know, like, seek for the designers to get the product, what they have seen in the runway. But then now they can just see the, you know, like, watch the fashion show, come here and directly, you know, buy the product from the designer. The exhibition is expected to provide a market for the designers and make the fashion industry more sustainable. Most of the designers, they are home-based. Most of them don't own a studio, so they don't have a proper place to sell their products, which is very challenging for them. I feel like when we conduct like this type of exhibition, we are providing them a safe space for their products to be sold. The exhibition will be open every day during office hours, except on Sundays. The prices of the collections range from as low as 1,000 ngultrum to nearly 60,000 ngultrum, offering something for every budget. With additional information from Singidema, this is Devika Pradhan for BBS News. That's all we have for this week. Thank you for watching. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02-322 600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02-322 600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 PM onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Druk Air Corporation Limited announces that the selection interview for the post of Stores Associate and Accountant will be held on 14th of November 2025. Candidates must present your citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Their Majesties graced the prayers along with 85,000 devotees in attendance at the Global Peace Prayer Festival. And sacred Buddha relics arrive from India, deepening spiritual unity and blessing in the country. On the first weekend since the Global Peace Prayer Festival began, an unprecedented 85,000 devotees were in attendance. People began arriving at the venue in Changlimithang as early as midnight, and by the time prayers began, the football stadium as well as the Centenary Park were filled with devotees. Since the start of the festival on Tuesday, the royal family have graced the festival. Today, His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family were present for the prayers. The festival is a non-sectarian Vajrayana Buddhist global peace prayer representing all sects of Vajrayana Buddhism as well as other vehicles of Buddhism. Today's prayers were led by the masters of the Nyingma Choedey of Bhutan. The Global Peace Prayers will conclude on Monday, followed by Kalachakra initiation by His Holiness the Je Khenpo from 12th to 14th November. Meanwhile, the Central Monastic Body is conducting Jabzhi Dhoechog at Kuensel Phodrang as a part of the Global Peace Prayer Festival dedicated to global peace and happiness. Tanden Phuntsho, BBS News. As Bhutan marks 50 years since the birth of Gross National Happiness, the first Global GNH Forum 2025 opened at Dungkar Dzong in Paro today. The four-day forum brought together leaders, scholars and practitioners from Bhutan and abroad to celebrate and reflect on its growing global relevance. The forum also commemorates the 70th birth anniversary of His Majesty the Fourth Druk Gyalpo, whose visionary leadership introduced the philosophy of gross national happiness. Her Majesty Queen Mother Tshering Pem Wangchuck and Her Royal Highness Princess Kezang Choden Wangchuck graced the opening session. The Global GNH Forum seeks to respond to one of the greatest needs of our time, to redefine progress in a world confronted by deep challenges. Here, we aspire to reconnect humanity to what truly matters: happiness, harmony, and the well-being of all life. It is a call to reimagine our leadership, our systems, and our shared future through the lens of wisdom, and to do so together. The GNH Centre Bhutan is organizing the event. འཛམ་བུ་གླིང་རྒྱལ་ཁབ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། It is our responsibility as Bhutanese to uphold the philosophy of gross national happiness introduced by His Majesty the Fourth Druk Gyalpo. We felt it was time to preserve this vision and help it grow by hosting a forum like this. རིན་ཆེན་བཟོ་མེད་དད་པའི་རྗེས་ཤིག་ཞུ་ནི་ལགས། Among the key highlights of the opening day was education. The aim of education is far beyond preparing people for the job market, as important as it is, for employment, as urgent as it may be. Education ought to aim higher, ought to achieve higher, ought to be much more meaningful and purposeful. Then only all the investment that we make in education, all the time that our young people spend in our institutions will be worthwhile. This will be an annual event now to continue advancing conversations on happiness, sustainability, and human well-being at both national and global levels. For Karma Samten Wangda in Paro, this is Deki Lhazom for BBS News. The groundbreaking ceremony for two more spiritual projects, the Kanjur Labyrinth and Kezang Donga Shedrup Ling, was held today in Gelephu. It marks another milestone in the development of the Gelephu Mindfulness City. The Kanjur Labyrinth, initiated under the guidance of Drikung Kyabgön, will be constructed at Pemathang in Gelephu Guyog. Chezhi Kuchen Rinpoche presided over the ceremony. Unlike a maze, the labyrinth features a single, unbroken path leading to the center, symbolizing life's journey, self-reflection, and enlightenment. At its core, it will enshrine the Kanjur, the Buddha's most sacred text, composed entirely of his own words. The project, estimated to cost between $50 and $100 million, is set to begin next year and be completed by December 2029. Create a labyrinth that is based on the symbol or figure of a lotus flower. That is also a very powerful symbolic image in the Buddhism. This aligns with GMC, aligns with the Bhutan, and it's something that we are creating for not only for the people of Bhutan, but also for everyone in the world that is looking for peace and mindfulness within. Among the attendees is 84-year-old Cheki Wangdi from Pemathang village, whose 3.6 acres of land form the core of the Kanjur Lhakhang site. He says he feels fortunate and blessed to have his land serve a sacred purpose. Unlike other areas, my land has fallen under the construction of a Kanjur Lhakhang, and I feel very blessed. Giving my land for such a sacred purpose will help me earn good merits. I can now die in peace, knowing that the Buddha Dharma will continue for generations. སྨོན་ལམ་ཞུ་དོ་ཟེར་ཞུ་དོ་ལགས། The second project, Kezang Donga Shedrup Ling, initiated by Zhichen Rabjam Rinpoche, will be located at Pelrithang in Gelephu Gewog. Her Royal Highness Aji Kezang Wangmo Wangchuck and the Rinpoche graced the groundbreaking ceremony. Oh, that much? Okay. The institution is envisioned as a global center for Buddhist learning and practice, welcoming students from Bhutan and around the world to study wisdom and compassion, teachings that remain deeply relevant in today's world. The academic curriculum will offer Buddhist studies leading to master's and eventually doctoral degrees covering Buddhist philosophy, epistemology, history, classical languages, and translation of Buddhist texts. The institute also plans to establish academic affiliations with reputed universities for accreditation. ག་ར་མི་སེར་ཡོངས་ལུ་ད་ཅིག་ག་ཅི་སླབ་ནི་སྨོ་ད་ང་བཅས་ར། We are constructing this educational institute to provide an opportunity for students from Bhutan and around the world to study and practice the teachings of wisdom and compassion. With the Salang Tendrel held today, we have officially begun our work and we aim to complete the project alongside the Gelephu International Airport. གི་ཏེ་ཕར་གྱི་གནམ་གྲུ་ཐང་དང་གཅིག་ཁར་སྦེ་དེ་སྦེ་སྒྲུབ་ཚུགས་པ་ཅིན་ཏེ་ང་བཅས་ཨ་ནི་སྦེ་འབད་དགོཔ་ཨིན་པས་ཟེར་ཞུ་ནི། With these two new projects, Gelephu Mindfulness City now hosts 14 sacred projects. For Pasang Dorji in Gelephu, this is Deki Lhazom for BBS News. The sacred Holy Buddha relics from India has arrived in Bhutan. It has heightened the spiritual and festive atmosphere alongside the ongoing Global Peace Prayer Festival. The relics will be on public display for veneration from Wednesday till Monday at Tashichho Dzong. A special flight from Delhi touched down at Paro at 10 this morning, carrying the sacred Holy Buddha relics in a historic gesture of friendship and spiritual unity. The relics were escorted by a high-level delegation led by India's Minister of Social Justice and Empowerment. The relics were received with a Suwa and Sedra procession by the Tshogki Lopen of the Central Monastic Body, the Home Minister, senior government officials, the Indian ambassador to Bhutan, and officials from the Indian embassy. མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་ད་དགུང་ལོ་70་བཞེས་པའི་གི་ད་འཁྲུངས་སྐར་གྱི་དུས་ཆེན་འདི་ད་ད་རེས་ཀྱི་ང་བཅས་ཀྱི་ད་དབྱིན་ཟླ་11པའི་གི་ཏ་རིག་11ཟེར་བ་ཅིན་ད་གནམ་མེད་ས་མེད་རྟེན་འབྲེལ་བཟང་པོ་ཅིག་ཨིན། ག་ཅི་སྨོ་ཟེར་བ་ཅིན་དུས་ཅི་དབྱིན་ཟླ་11པའི་ཏ་རིག་11འདི་ང་བཅས་ར་གི་སངས་རྒྱས་བཅོམ་ལྡན་འདས་ལྷ་ཡུལ་སུམ་ཅུ་རྩ་གསུམ་ལས་སླར་ལོག་ནཱ་འཛམ་བུ་གླིང་ནང་ཕེབས་པའི་གི་དུས་ཆེན་བརྩི་སྲུང་དང་འབྲེལ་ཏེ་སྦེ་ཏེ་ད་རེས་རྒྱ་གར་ནང་ལས་ནང་རྟེན་ཨ་ནི་བཟུམ་ཅིག་རྩ་ཆེ་དྲགས་ཅིག་ང་བཅས་ར་ནཱ་ལུ་གདན་འདྲེན་ཞུ་དགོ་མི་དོན་དག་འདི། The Piprahwa relics were excavated in the late 19th century by British archaeologist William Claxton Peppe at the site of Piprahwa Stupa in Uttar Pradesh. Piprahwa is identified as the site of ancient Kapilavastu, which was the capital of the Shakya clan. It was this place where Prince Siddhartha spent his early life before attaining enlightenment, and the site has been frequently mentioned in Buddhist literature. སངས་རྒྱས་ཤཱཀྱ་ཐུབ་པའི་གི་ད་རིང་བསྲེལ་ཟེར་སླབ་རུང་སྐུ་གདུང་ང་བཅས་འབད་བ་ཅིན་ཞེ་ས་མ་ཞུ་བ་ཅིན་རུ་ཏོ། ད་ཨ་ནི་ཁོང་ར་གི་སངས་རྒྱས་ཤཱཀྱ་ཐུབ་པའི་གི་རྒྱལ་བརྒྱུད་འདི་དེ་ལས་སེར་སྐྱ་གི་རྒྱལ་པོའི་གི་རྒྱལ་བརྒྱུད་འབད་དོ་པ། ད་ཨ་ནི་སེར་སྐྱ་གི་རྒྱལ་པོའི་གི་ད་ང་བཅས་ར་འབད་བ་ཅིན་ཕྱག་མཛོད་ནང་གི་རྩིས་སྤྲོད་བཟུམ་མའི་ནང་ལུ་ཁོང་ར་རྒྱལ་པོ་རིམ་བྱོན་གྱི་ཏེ་ནང་རྟེན་གྱི་གྲངས་སུ་ཡོད་དོ་མས། ད་ཨ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། People, including students, lined up along stretches of the road to offer incense and prayers as the motorcade made its way through Paro town en route to the capital. In Thimphu, the sacred relics were ushered in a traditional Chibdrel ceremony and was received by the Prime Minister at Tashichho Dzong. Then, the relics were accorded a ceremonial guard of honor, marking a moment of reverence and devotion. The relics is kept at the Grand Kunre of Tashichho Dzong. སྨོན་ལམ་གཙོ་བོ་འདི་སེམས་ཅན་ཐམས་ཅད་བདེ་བ་དང་ལྡན་བཅུག་ཟེར། ད་རིས་ང་གིས་རིང་བསྲེལ་མཇལ་བའི་གི་ད་ག་ཅི་སླབ་ནི་ན་ཐུགས་རྗེ་བྱིན་རླབས་འདི་ལུ་བརྟེན་ཞིནམ་ལས་སེམས་ཅན་ཐམས་ཅད་བདེ་བ་དང་ལྡན་བཅུག། སེམས་ཅན་ཐམས་ཅད་སྡུག་བསྔལ་ལས་གྲོལ་བཅུག་ཟེར། ཨ་ནི་གཉིས་འདི་བཏབ་ད་པ་ཅིན་ མི་བཏུབ་ག་ཟེར། These sacred relics, among the most venerated treasures of the global Buddhist community, offer a direct connection to Lord Buddha's physical presence. Enshrined at the National Museum in New Delhi, they stand as a testament to India's rich Buddhist heritage, while their journey to Bhutan highlights the profound spiritual and cultural bonds between the two nations. This is Kinzang Lhaden for BBS News. Now, to bridge the gap between the job market and students' skills, Gedu College of Business Studies launched an internship drive yesterday. The 6-month internship program will allow students to get on-job train experience before they graduate. Different representative of different organization. The first batch of more than 350 students will start their internship program from next month. The internship will happen during the sixth semester of the 4-year courses. The students said that through such program, they can understand job requirement. གེ་དུ་ནང་ལས་ལྷབ་མི་གི་ཡོན་ཏན་འདི་ཏེ་ང་བཅས་ར་གིས་ཏེ། We'll be able to apply our knowledge at work. Moreover, in future, the 6-month internship will benefit when we are working. ལཱ་འབད་བའི་སྐབས་སུ་ལས་ཏེ་འཇམ་ནི་མས་ཞུ་ནི་ཨིན་ལགས། ད་ལྟོ་དཔེ་ཆ་ལྟ་བའི་སྒང་ཡོད་པ་ལགས། ད་ཤུལ་ལས་ནི་དཔེ་ཆ་ལྟ། We are studying right now. After that, it will help us be ready for a job. This is also a big opportunity for our juniors in the future. ག་ར་གི་དོན་ལས་གོ་སྐབས་སྦོམ་བཟོ་ཚུགས་པས་ཟེར་ཞུ་ནི་ལགས། The students will personally send out internship request. The college says it will facilitate and ensure that the students maintain decorum and are not exposed to workplace conflict. The college will send out the students for internship not only in the capital, but across other districts and possibly overseas. I believe that for the students particularly, before they graduate, you know, they have a sensor check in terms of what the job market truly represents. Now, for industries, I believe inherently private sectors want to participate in economic development. That's the whole reason why a business exists, right? To grow economically. So I think it gives them an avenue, an opportunity to participate in developing the next generation of talents. For now, we are taking in six interns from Gedu College of Business Studies. Actually, they came up with this program. Actually, it's very good type of program because this will not only help the students, but it will also help the organizations to have a proper human resource planning, proper human resource, because we will not be able to know that particular candidate in a short interview. So we have at least 6 months of split to know that particular person from the employer perspectives. With the launch of the internship program, Gedu College of Business Studies aims to prepare its students for the realities of the job market. The initiative is expected to create stronger ties between the college and industries, helping shape more skilled and job-ready workforce. Sangay Dema, BBS News. In the midst of the Global Peace Prayer Festival, another form of healing took place in the capital, one that spoke not to the mind but to the body. The centuries-old Tirtha therapy drew hundreds seeking balance, alignment, and renewal. Tirtha is a traditional Chinese practice focusing on correcting body pain and posture by aligning the body structure. As cries of relief and release echoed through the hall, Kalzang Choden waited with her 12-year-old daughter for their turn. Though anxious, she hoped that the ancient therapy might bring comfort to her child, who has limited mobility due to her disabilities. ང་བཅས་འདི་ནཱ་ཕྱི་ལོ་ལྕང་སྒང་ཁ་སི་ཀུལ་ལས་འབད་འོང་ཡི་ལགས། We came here from Changangkha. If we do this often, I think it will loosen the muscle of my child that has become tight. I think it will help those with muscle and back pain. ནཱ་ཇོའིནཊ་འདི་ཚུ་ནཱ་འབད་མི་འདི་ཚུ་ཏེ་ཨ་ནི་གིས་ཕན་ཐོགས་ནི་མས་ལགས། The session welcomed people from all walks of life, from the Central Monastic Body to the Royal Society for Senior Citizens and students from inclusive schools. Many others came seeking relief from chronic pain and stiffness. ཨ་ལུ་ཚུ་ང་བཅས་ཀྱིས་ཨའི་ཌེན་ཊི་ཕའི་འབདཝ་ད། When we identified the children for the session, we chose those living with physical disabilities, even temporary disabilities due to accident. From Draktsho, we have 17 people, including teachers. We were a bit scared initially to come here, but it is very nice. བ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། ད་ཕན་མ་ཐོགས་ཏེ་མིན་འདུག་ལགས། ཁོང་མཁས་མཆོག་འདི་ཚུ་གིས་མེན་ཕན་མ་ཐོགས་ཏེ་མིན་འདུག། དེ་ལས་ང་ནི། It is very helpful as they are experts. I can't speak for those with broken bones and paralysis due to stroke, but I've seen people like me who have been in the sporting field for a long time and exercises a lot has also come here. They are here because their muscles and joints are stiff. We have come to know from them that the cause is because we tend not to warm up. ཅིག་མེན་ས་ཅིག་ད་ལྟོ་ཁོང་དང་གཅིག་ཁར་བཤད་པས་ཝརམ་ཨཔ་མ་འབད་ནི་ཅིག། Tertar is an ancient Chinese therapy that focuses on realigning joints and bones while easing tension in muscles and tendons. This non-invasive technique is believed to relieve pain, improve flexibility, and restore the body's natural harmony. Leading the session is Master Chris Leong from Malaysia, a globally recognized Tertar practitioner with millions of followers online. Renowned Tertar practitioners Eric Leong, along with 20 other therapists, also joined him. Tertar, they have a good methods. So I got this method learning from a generation, and it's quite effective. So straightforward, and you can see the effective and helping people. Why not I come here and treat peoples? At the same time, got the opportunity, got all the volunteer, they are willing to learn. At the same time today, teach and learning and touch all the art to Bhutan. Organized by the Desuung office with support from the Gelephu Mindfulness City Authority, the special session coincides with the Global Peace Prayer Festival, bringing together the themes of physical healing and spiritual well-being. ད་ལྟོ་རྫོང་ཁག་21གི་མི་སེར་འདི་ཚུ་ག་ར་ནཱ་གོ་ལོ་བཱལ་པིས། People from all districts are here due to Global Peace Prayer Festival and the birth anniversary of His Majesty the Fourth Druk Gyalpo. We wanted to bring something different that has not been practiced. They are globally known and they had done lots of healing. Healings has been done by these practitioners. The Desuung Skilling Program is also planning for a possible future collaboration, hoping that Tertar therapy will continue to benefit Bhutanese beyond today's event. Singye Dema, BBS News. A reminder of our main stories. Their Majesties grace the prayers along with 85,000 devotees in attendance at the Global Peace Prayer Festival. And sacred Buddha relics arrive from India, deepening spiritual unity and blessing in the country. And now in the weather, partly to mostly cloudy weather is expected over the country during the next 3 days. Wind gusts is likely over the isolated places of northern and western parts of the country during this period. And that's all we have for today. Thanks for watching. Please do not forget to visit and follow our social media pages. Goodbye. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02 322600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Druk Air Corporation Limited announces that the selection interview for the post of Stores Associate and Accountant will be held on 14th of November 2025. Candidates must present your citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Happy birthday, Your Majesty la. Happy birthday and best wishes from Australia for your big birthday on the 11th of November. Congratulations and many happy returns from Australia. May His Majesty be blessed with good life and good health. I am very grateful with His Majesty's enduring guidance with compassion and commitment. Once again, happy birth anniversary to His Majesty Jigme Singye Wangchuck. On the auspicious occasion of His Majesty the Fourth Druk Gyalpo's 70th birth anniversary, we join the nation in offering our heartfelt felicitations and deepest gratitude to His Majesty. We pay tribute to His Majesty's unparalleled wisdom, vision, and selfless leadership that has laid the foundation for Bhutan's peace, prosperity, and happiness. བཀྲ་ཤིས་བདེ་ལེགས། Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties grace inaugural ceremony of Bhutan's first Global Peace Prayer Festival. Joint market inspection begins as prices of beer and cigarettes soar ahead of GST and excise tax rollout. Bhutanese and German surgeons reconstruct thumb using toe in historic surgery. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the opening of the Global Peace Prayer Festival at Thimphu Changlimithang on Tuesday. His Holiness the Je Khenpo presided over the opening prayers as an unprecedented numbers of devotees, many arriving as early as 3 a.m., gathered for Bhutan's first assembly of eminent global Buddhist leaders at this scale and in such numbers. The main prayer ground reached capacity and the crowd overflowed into the adjoining football stadium. People from all parts of the country have gathered in Thimphu for the prayers, and many visitors from abroad have arrived, representing every sect and tradition of Buddhism. As a deeply Buddhist country, this breadth of participation carries special symbolism for Bhutan. Simultaneous prayers are being held at Kuensel Phodrang, where the central monastic body has commenced the Jabzhi Gyap rituals for peace and well-being. The Global Peace Prayer Festival unites Buddhist leaders and devotees in aspiration prayers for global peace and happiness and is hosted by the Royal Government of Bhutan in partnership with the Central Monastic Body. This is Kipchu for BBS News. Gelephu Mindfulness City has been named the winner of the 2025 Holcim Foundation for Sustainable Construction Awards, one of the world's most prestigious honors in sustainable architecture and design. The award celebrates trailblazing projects shaping the future of sustainable living and construction across five regions. According to GMC Authority, the award reflects the power of collaboration and shared vision led by Bjarke Ingels Group in partnership with GMC and inspired by Bhutan's timeless values, culture and harmony with nature. A joint inspection and verification committee is conducting random market checks following a sudden surge in the prices of beer, cigarettes, pan masala, and other alcoholic beverages across the country. The hikes come even before the implementation of the excise and goods and services tax. With the revised taxes set to take effect in January next year, suspicions of hoarding are now growing. In Thimphu, a carton of canned beer that costs around 1,400 ngultrum 3 weeks ago now sells for more than 1,600 ngultrum. Likewise, a box of cigarettes containing 20 packets has jumped from 2,000 to 2,600 ngultrum. The Competition and Consumer Affairs Authority and the Department of Revenue and Customs issued a joint public notification on Friday stating that price escalations could be originating from domestic distributors or retailers. Additionally, local manufacturers said they have not changed their prices. Some shopkeepers say the price hikes began soon after the festive months of Diwali and Dashain and the implementation of the interim quota system on imports and distribution of controlled goods in July this year as an anti-hoarding measure by the DRC. I heard that the manufacturers have not increased their prices, but here the distributors and wholesalers are selling at higher rates. Earlier, we could place as many orders as we wanted, but now we are only allowed five cartons of each brand of alcohol. Before, we used to sell a box of Navy Cut cigarettes for 2,050 ngultrum, but now we have to sell it for 2,600 ngultrum. That's an increase of about 600 ngultrum. Further, price hikes are being felt across other districts. Consumers say this sudden price hike is hitting their wallet hard. A can of beer that used to cost between 70 and 80 ngultrum now sells for 100 to 110 ngultrum in some areas. We don't know whether it's the manufacturers, distributors, or the retailers who have raised the prices, but it's the consumers who end up bearing the burden. However, DRC officials clarified that the quota system was based on last year's supply and demand data and is not the cause of the price hike and shortage. The Competition and Consumer Affairs Authority has confirmed that it has received one formal complaint on inflated prices as of Friday and announced that a joint inspection and verification committee will begin random market checks this week. With camera person Dorji Tshering, this is Kinley Bidha for BBS News. The Ministry of Agriculture and Livestock plans to roll out the long-awaited National Crop and Livestock Insurance Scheme for rural communities this month. The ministry shared this during the Meet the Press session recently. The scheme, originally scheduled for rollout in July, was delayed due to budget constraints and the need for further discussions. The Government of India, through the Economic Stimulus Programme, is providing 800 million ngultrum to support the government's share of the national crop and livestock insurance premiums. Annually, our farmers, they lose about from 19 to 43% of their production to wildlife depredation. So in order to provide a safety net and also give them some hope of actually continuing in the agri food sector businesses, so we are going to initiate and roll out the National Crop and Livestock Insurance Scheme soon. The scheme covers insurance claims for seven commodities, which are maize, potato, rice, orange, poultry, piggery, and cattle. Under the scheme, the government will pay 50% of the insurance premium. We are expecting that we will be able to cover quite a sizable number of farming households under this insurance scheme, which is going to be cost sharing basis, 50-50. 50% of the premium to be covered by government and 50 by the beneficiaries themselves. So if everything goes as per what we have been planning, so the ministry is actually intending to launch the National Crop and Livestock Insurance Scheme on 11th November 2025. He added that the ministry has held extensive consultations with the local government on the insurance scheme. So far, 10 districts have been covered, and the ministry plans to cover the remaining 10 before the scheme's launch. The ministry is also finalizing the operational manual for the scheme, which will clearly outline how the scheme will work, including eligibility criteria, claim procedures, and other operational modalities. Once complete, the manual will serve as a key reference for both implementers and participants, ensuring transparency, accountability, and smooth rollout. This is Devika Pradhan for BBS News. Bhutanese women are increasingly being targeted through Telegram groups sharing non-consensual content and AI-generated deep fake images. During the Meet the Press session, the Department of Law and Order said three cases have been registered with the police so far, while a suspect has been detained. The Home Affairs Ministry is stepping up efforts to prevent such incidents through public awareness. Named Locals Local, one of the Telegram groups hosts over 13,000 members who actively share and comment mostly explicit deepfake and AI-generated photos and videos. One of our reporters, who was able to join the group but later exited, noticed that explicit images and videos are shared in the group. Members said most of the content is taken directly from personal social media accounts or pages, then shared digitally, altered or manipulated into sexualized deepfake images and videos. And it doesn't stop there. Personal details of women, including contact numbers, current addresses, and links to social media accounts, are also circulated within the group. This is where the cycle of sextortion begins. Sextortion is when someone threatens to publish or share a person's sexual or explicit images or intimate details unless the victim pays money, provides sexual favors, or complies with other demands. For 19-year-old Jamyang Choden Dorji, the harassment never seems to stop. Almost every day, she receives threatening and taunting messages, warning that her deepfake images will be spread across social media platforms. It started around the 10th of April this year. I was at my mother's shop when I received a message request on Messenger around 5 p.m. The person had sent me AI-edited explicit videos of myself, claiming it was me, and threatened to post them online. I immediately told my mother, and we went to file a complaint with the Phuentsholing police. They said they would look into the case, but I have not received any update since. I blocked the account as advised by the police officer. However, the threats did not stop there. In September, she received the same explicit images again, this time from a different Facebook account. Same པར་ར་འོང་ནི་མས། ངའི་ལྟ་བ་ཅིན་same person. I think it's the same person, just using a different name. The first account was called Lhaba Lhaba, and now it's Penjo Dorji. He keeps sending me the same images he sent back in April. He blackmails me, saying he will share them in the Telegram group, send them to his friends, and post them on X. He doesn't ask for money. Instead, he demands video calls and phone sex. Sex འབད་གེ་ཨ་ནི་བཟུམ་སླབ་ནུག། Jamyang says such groups mostly target teenagers. When the incident first occurred in April, Jamyang shared her experience on TikTok, where she received messages from several young girls who said they were going through similar situations. She has reported the incident to Thimphu Police. ང་གིས་ལཱསི་ཊའིམ་བི་ཌིའོ་ཅིག་ཨཔ་ལོཌ་འབདཝ་ད་ཕར་ཊེ་ལི་གརམ་ནང་ལུ་གུརུཔ་ཅིག་འདུག། ལོ་ཀཱལསི་ལོ་ཀཱལསི་ཟེར་མི། ཨ་ནི་གུརུཔ་ནང་ལུ་མི་འདི་ཚུ་གིས་བུམོ་འདི་ཚུ་གི་ནོར་མཱལ་པར་དང་བི་ཌིའོ་འདི་ཚུ་བཀལ་སྦེ་རེཌ། Likewise, 19-year-old Rashnika Rai recently took to social media to share her own ordeal, how she discovered that her dance videos had gone viral in the same Telegram group. Following her post, she also received messages from other young women describing how such threats had disrupted their lives. And this is not the only group. Members in this group often share links to other similar Telegram groups, some of which require an entry fee of a few hundred ngultrum to join. But BBS has yet to get information from police about this case. The Bhutan Infocomm and Media Authority, BICMA, said that cracking down on such groups requires an official communication with Telegram's administrators. The authority also stated that they have yet to receive any formal complaint related to the group. Under the 2018 Information, Communications and Media Act, anyone who knowingly publishes, distributes, or shares obscene content through digital platforms commits a misdemeanor offense and must pay compensation to the victim. The Act also holds people accountable if they allow their ICT systems or devices to be used for circulating such material unless they have no control over the platform or network. During the Meet the Press session this morning, the Department of Law and Order urged the public to immediately report such incidents to the police and refrain from engaging with anonymous accounts online. ད་ང་བཅས་ར་འགག་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་གནད་དོན་གཉིས་ལས་གནད་དོན་གསུམ་ལས་བརྒལ་ཐོ་བཀོད་མ་འབད། A suspect involved in two cases of harassment against women by threatening to circulate explicit AI-generated images is currently under police custody, while efforts are underway to trace the remaining anonymous account. ཨ་ནི་བཟུམ་གྱི་ཉེས་འགེལ་འབདཝ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་འགག་སྡེ་གི་ཁ་ཐུག་ལས་ཏེ་ཨ་ནི་བཟུང་ནི་གི་ལས་འགུལ་འདི་ཚུ་བརྩམས་ཏེ་སྦེ་འདུག། He added that nine other women have been threatened by one of the suspects. He said that although the police have received only a few reports so far, the department, along with the police, will continue to investigate and take necessary action. Tanden Phuntsho, BBS News. A team of Bhutanese and German surgeons has successfully performed the country's first ever toe-to-thumb reconstructive surgery. It restored the hand function of a 24-year-old man who had lost three fingers in a workplace accident. 24-year-old Karma Sonam Wangda, working for a private company, had sustained an amputation of his right thumb, index, and middle fingers of his right hand, which is considered the dominant hand. The accident occurred when he was working with a planer machine 2 weeks ago. Yesterday, surgeons removed the patient's left second toe and transplanted it to replace his right thumb. This procedure was done to restore the thumb, the most vital finger for hand movement and daily tasks. Accidentally, the planer machine cut off his three fingers, and all the distal part of the fingers were crushed at multiple levels, and it was beyond replantation. So, in such cases, the best thing that we could offer is the toe transfer. To the other fingers, you will see that the joint architecture in the thumb is completely different to the other fingers. The other fingers just can go in one direction. The thumb can go in this direction, but he can also rotate around himself. And so it is possible to bring the thumb to the little finger, to the ring finger, to the middle finger, and to the index. And that's why the thumb is so important for us. According to doctors, removing the second toe has little effect on the foot and doesn't change a person's ability to walk, run, or jump. To take the second toe for replacement of thumb is because as a second toe, it doesn't have much of a function. The only function is to move, ambulate, walk. But whereas as a thumb, it has a lot of function. Without thumb, even other four fingers are not as functional. The surgery lasted around 7 hours. It involved connecting tiny blood vessels and nerves to restore movement and feeling. The Bhutanese surgical team worked closely with the visiting German specialists to carry out the complex procedure. This guy is 24 years old, and for the rest of his life, it would be very, very bad to have no thumb or have a prosthesis. There are some prostheses, but they are not comparable to what he has now with his own tissue. And hopefully, we did suture the nerves also, that he has sensibility in his new thumb. The patient, who is recovering well, expressed gratitude to the medical team. Doctors say it will take around 3 to 6 months for him to fully heal and adjust to the new thumb. Samten Dolkar, BBS News. The death of a 5-year-old girl at Tashichhoeling Hospital in Samtse has once again highlighted concerns on the country's persistent shortage of doctors. Her family believes she could have survived if medical help had arrived sooner. Officials say a detailed investigation report is still awaited. The girl was brought to Tashichhoeling Hospital in the early hours of October 20. According to her family, she had fallen ill the previous night. When her condition worsened the next morning, showing symptoms such as fever and vomiting, she was rushed to the hospital. But with no doctor on duty, they say the girl remained unattended for about 45 minutes. They waited for a doctor from Phuentsholing who was in Samtse at the time. It took around 45 minutes. I cautioned them why they waited instead of calling the doctor on leave and initiating the referral process. In that period of waiting, we lost our child. According to the health minister, Tashichhoeling Hospital was staffed with the requirements of a 10-bed hospital, including three doctors, to account for the workload and population size. However, in a written response, the health ministry stated that one doctor had left for long-term training in July, while another resigned effective October. This left only one doctor at the hospital, who was on medical leave at the time after sustaining a foot fracture. ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ཏེ་མར་ལུ། The initial report has highlighted that the child already came in a critical condition. Dr. Jigme Y Chophel was there and he put the child under incubation. Because of the condition, they decided to use emergency airlifting and sent the child for referral. However, they could not save the child. But this case is still under investigation. Once the report comes out, we will share it. གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཡང་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར། The family, however, disagree. They believe timely intervention such as airlifting within those 45 minutes could have saved her life. The interim chief medical officer of the Tashichhoeling Hospital said clinical findings indicated pneumonia, but the family suspects food poisoning. They also claimed the hospital delayed issuing the death certificate, but the ICMO said it was withheld pending investigation and that the parents were informed of the situation, with the mother given an hour's counseling. The parents told BBS that while they could not save their child, they hope no one else loses their life to such a mishap. The health minister says Tashichhoeling Hospital has now been prioritized in the upcoming recruitment to meet the human resource standard required for a 20-bed hospital. For Kelezam in Samtse, this is Kinzang Lhaden, BBS News. As Bhutan Fashion Week comes to an end, an exhibition has opened at the Royal Textile Academy in Thimphu, showcasing designers' runway designs. The exhibition, which will run for 3 months, will provide designers a platform to promote and sell their creations. His Royal Highness Prince Ugyen Jigme Wangchuck graced the opening of the exhibition. Each of the 20 designers stood by the stalls, displaying their runway outfits and other pieces from their collections. This time, they shared the story behind every stitch woven into each design. They said that the exhibition is unique, unlike the previous fashion shows, as it gives their runway creations a dedicated space for display and sale. I think that both this exhibition and Bhutan Fashion Week in its all helps our designs a lot. All the Bhutanese designers are able to display their beautiful work, their talent, and I think that's very precious. And it's a very big hand to give, because in other countries, fashion industry is very difficult to get into. So giving the Bhutanese local designers this hand is giving them an opportunity to go more international and showcase their work around the world. BFW, they have really came up with a good idea. They not only, you know, like, focused on the runway or, you know, fashion shows, but then they focused on how to, you know, help all the designers to sell their products. Designers, they are very excited to sell what they have worked for la. And then, before, you know, customers had to, you know, like, seek for the designers to get the product, what they have seen in the runway. But then now they can just see the, you know, like, watch the fashion show, come here and directly, you know, buy the product from the designer. The exhibition is expected to provide a market for the designers and make the fashion industry more sustainable. Most of the designers, they are home-based. Most of them don't own a studio, so they don't have a proper place to sell their products, which is very challenging for them. I feel like when we conduct like this type of exhibition, we are providing them a safe space for their products to be sold. The exhibition will be open every day during office hours, except on Sundays. The prices of the collections range from as low as 1,000 ngultrum to nearly 60,000 ngultrum, offering something for every budget. With additional information from Singha Dema, this is Devika Pradhan for BBS News. That's all we have for this week. Thank you for watching. Happy birthday, Your Majesty la. Happy birthday and best wishes from Australia for your big birthday on the 11th of November. Congratulations and many happy returns from Australia. May His Majesty be blessed with good life and good health. I am very grateful with His Majesty's enduring guidance with compassion and commitment. Once again, happy birth anniversary to His Majesty Jigme Singye Wangchuck. On the auspicious occasion of His Majesty the Fourth Druk Gyalpo's 70th birth anniversary, we join the nation in offering our heartfelt felicitations and deepest gratitude to His Majesty. We pay tribute to His Majesty's unparalleled wisdom, vision, and selfless leadership that has laid the foundation for Bhutan's peace, prosperity, and happiness. བཀྲ་ཤིས་བདེ་ལེགས།